ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་ཨའུ་མཚོ་ལུ་སྦེ་ཏེ་དར་དཀར་ན་དང་རྩི་རང་ཏེ་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོ་གི་ཏེ་ཀི་དེབ་ཚུ་སྒོ་འབྱེད་མཛད་གནང་ཡི། ཏེ་ཀི་དེབ་དེ་ནང་ལུ་སྨོན་ལམ་ཆེན་མོའི་སྲོལ་བཟང་དང་སྨོན་ལམ་ཆེན་མོ་ཚོགས་དགོ་པའི་གི་དགོས་པ་དང་ཕན་ཡོན་ཏེ་དེ་ལས་རྫོང་ཁག་རང་སོའི་གི་དགོན་སྡེ་ཁག་དང་གནས་ཀྱི་ལོ་རྒྱུས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་པས། ཏེ་ཀི་དེབ་ཚུ་ཡང་སྐྱབས་རྗེ་རིན་པོ་ཆེའི་གསུང་སྒྱུར་དང་ཞིབ་འཚོལ་ཡིག་ཚང་གིས་གྲྭ་ཚང་ལྷན་ཚོགས་དང་རྫོང་ཁག་གསུམ་དང་མཉམ་འབྲེལ་འབད་དེ་པར་སྐྲུན་འབད་ཡོདཔ་ཨིན་པས། ཏེ་དེ་དང་གཅིག་ཁར་ད་རིས་ནངས་པ་སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་སློབ་གྲྭ་ལྟེ་བའི་རྩེད་ཐང་ནང་ལུ་སྦེ་གཏེར་ཆེན་སངས་རྒྱས་གླིང་པའི་གཏེར་ཆོས་ཏེ་བླ་མ་དགོངས་པ་འདུས་པའི་ཆོས་འཁོར་གྱི་ལྗགས་ལུང་འདི་གནང་བའི་བསྒང་ར་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2019་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་ལོག་ལྟབ་ཀྱིས་ཡར་སེང་འབད་དེ་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་ཡང་ལྷན་ཁག་གིས་ད་ལས་ཕར་ལོ་ལྔའི་ནང་འཁོད་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་དངུལ་ཀྲམ་ཐེར་འབུམ་50་རྒྱབ་སྐྱོར་འབད་ནི་སྦེ་ཨིན་པས། ཏེ་གནད་དོན་དེ་འཕྲལ་ཁམས་ཅིག་ཁར་བརྡ་བརྒྱུད་ཚུ་དང་གཅིག་ཁར་ལུ་ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་གསུངས་ཡོདཔ་ཨིན། ཏེ་གཞུང་གི་དམིགས་གཏད་དེ་སྒྲུབ་ནི་གི་དོན་ལས་གཞན་མི་འཆར་གཞི་གི་ལས་རིམ་ཚུ་དང་གཅིག་ཁར་ལུ་སོ་ནམ་ཚོང་འབྲེལ་གྱི་ལཱ་ཡར་དྲག་བཏང་ནི་དང་ཏེ་མི་སེར་སོ་ནམ་གྱི་ལཱ་འབད་མི་ཚུ་གི་འོང་འབབ་ཡར་སེང་འབད་ནི་ཏེ་དེ་ལས་སོ་ནམ་གྱི་ལཱ་ཚུ་ད་རེས་ནངས་པའི་དུས་དང་བསྟུན་པའི་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ཚུ་ཚུད་དེ་འདུག། ད་རེས་དངུལ་ཁང་ལྟེ་བ་གི་སྙན་ཞུ་ནང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་230་དེ་ཅིག་གི་རྩིས་ཨིན་མས། ཏེ་ཨེ་ཤ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013་ལས་2022་ཚུན་སོ་ནམ་ལས་སྡེ་ཚུ་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཆ་སྙོམས་ཀྱི་བརྒྱ་ཆ་12་དེ་ཅིག་གིས་ལྷན་ཐབས་འབད་དེ་ཡོདཔ་ཨིནམ་ད་དེ་ཡང་དངུལ་ཀྲམ་གུ་ཕབ་པ་ཅིན་དངུལ་ཀྲམ་ཐེར་འབུམ་20་དེ་ཅིག་གི་རྩིས་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་རྒྱལ་ཁབ་ཀྱི་དཔལ་འབྱོར་ཡར་སེང་འབད་ནི་གི་དོན་ལས་ལྷན་ཁག་གིས་འཆར་གཞི་13་པའི་ནང་ནུས་ཤུགས་ཡོད་མི་སོ་ནམ་གྱི་འཕྲུལ་ཆས་ཡར་དྲག་བཏང་ནི་གི་འཆར་གཞི་ཡོད་ཟེར་གསུངས་ཡི། དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལངམ་ཅིག་གིས་ད་སོ་ནམ་གྱི་ཞིང་ལཱ་འདི་འབད་དོ་ནུག་ལགས། ད་ད་རེས་ཀྱི་ཐོག་ཁར་ལྷོདཔ་ད་ལུ་ང་བཅས་ཀྱིས་གཅིག་འདི་Large Scale Commercial Farming ད་གཞུང་དབང་གི་ལས་འཛིན་དཔེ་འབད་བ་ཅིན་ང་བཅས་སོ་ནམ་ད་ཕར་FMCL ཟེར་སོ་ནམ་འཕྲུལ་ཆས་ཀྱི་ལས་འཛིན་ཡོད་པས་ལགས། ཁོང་དང་དེ་དང་གཅིག་ཁར་ལུ་ཏེ་ང་བཅས་ར་གི་ན་གཞོན་དཔེ་འབད་བ་ཅིན་བདེ་སྲུངཔ་འདི་ཚུ་གཅིག་ཁར་སྤྱི་རུབ་སྦེ་ད་སྤྱི་རུབ་ཀྱི་ཕཱརམ་ཟེར་ང་བཅས་ཀྱི་ད་ཧའི་ཊེཀ་ཕཱར་མིང་འདི་ཚུ་ཀོ་མར་ཤལ་ཕཱར་མིང་འདི་ཚུ་འབད་ནི་གི། ད་རུང་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་འབྲེལ་འཐབ་ཚུགས་མི་སོ་ནམ་གྱི་ལཱ་ཚུ་ཡར་དྲག་གཏང་ནི་དང་དེ་བཟུམ་སྦེ་སོ་ནམ་འཕྲུལ་ཆས་ལས་འཛིན་དང་སྒེར་གྱི་ལས་སྡེ་དེ་ལས་ན་གཞོན་ཚུ་གི་བར་ན་མཉམ་འབྲེལ་གྱི་ལཱ་ཚུ་འགོ་བཙུགས་ནི་ལུ་གཙོ་རིམ་བཟུང་འོང་ཟེར་ཨིན་མས། ཧའི་ཊེཀ་ཕཱརམ་ནང་ལུ་ང་བཅས་ཀྱིས་འཕྲུལ་ཆས་འབད་དེ་འབད་རུང་འདྲ་འཕྲུལ་རིག་འབད་དེ་འབད་རུང་འདྲ་ཧེ་མ་ལས་མཐར་འཁྱོལ་ཅན་གྱི་ད་འཕྲུལ་རིག་འདི་ཚུ་རྐྱངམ་ཅིག་ལག་ལེན་འཐབ་ནི་སྦེ་ང་བཅས་ཀྱི་ཁ་ཐུག་ལས་མོ་བཏབ་སྦེ་འབད་ནི་མེན། མ་གཞི་ནཱ we will be using all the proven technologies, like for instance the greenhouse གི་ཨ་ནི་ཊེཀ་ནོ་ལོ་ཇི་ཅིག་ཨིན་པས་པ་ལགས། འདི་འདི་ཧེ་མ་ལས་མཐར་འཁྱོལ་ཅན་གྱི་རུ་འཕྲུལ་རིག་ཅིག་ཨིན་པས། ད་ཨ་ནི་འདི་ཚུ་ལག་ལེན་འཐབ་ནི་གི། ད་རུང་སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13པའི་ནང་ཕྱིར་ཚོང་དང་ནང་འཁོད་ཀྱི་ཁྲོམ་ཁ་ལས་ཕར་གོང་ཚད་ལེགས་ཤོམ་ཐོབ་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་སྦེ་འདུག། དེ་དང་གཅིག་ཁར་སོ་ནམ་གྱི་འཕྲུལ་ཆས་དང་འབྲེལ་བའི་ལཱ་ཚུ་སློབ་གྲྭ་དང་གཙུག་སྡེ་དེ་ལས་དགོན་སྡེ་དང་གྲྭ་ཚང་དེ་བཟུམ་སྦེ་སྨན་ཁང་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བཟོ་ནི་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་2023གྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་མི་ཚུ་གི་གྲས་ལས་བརྒྱ་ཆ་45དེ་ཅིག་གི་རྩིས་སོ་ནམ་ལས་སྡེ་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2016ལུ་བསམ་རྩེ་དམ་དུམ་བཟོ་གྲྭ་གསར་འགོ་འདི་རྐྱབ་ནི་འགོ་བཙུགས་པའི་གི་སྐབས་རྫོང་ཁག་འདི་ནང་གི་ཚོང་ལཱ་འབད་མི་དང་མི་སེར་ཚུ་ཏེ་ས་གནས་ནང་ལུ་དཔལ་འབྱོར་གོང་འཕེལ་འགྱོ་བའི་རེ་བ་བསྐྱེད་ནུག། ཨིན་རུང་ཏེ་ད་རེས་ལོ་བརྒྱད་དེ་ཅིག་འགྱོ་རུང་ཏེ་གསར་འགོ་འདི་ནང་ལུ་ལཱ་གི་གྲུབ་འབྲས་དེ་ཅིག་ར་སྟོན་མ་ཚུགསཔ་མ་ཚད་ཏེ་བཟོ་སྐྲུན་གྱི་ལཱ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ད་ལྟོ་ཚུན་ཚོད་ཏེ་སླར་བཅོས་ཀྱི་གནད་དོན་70དེ་ཅིག་ཆ་མེད་བཏང་སྟེ་ཡོདཔ་ཨིན་མས། ས་ཆ་ཨེ་ཀར་350དེ་ཅིག་ནང་ཡོད་པའི་བཟོ་གྲྭ་ས་ཁོངས་ནང་ད་རེས་ཐགས་རིགས་དང་ནང་ཆས་བཟོ་གྲྭ་དེ་ལས་ཕི་ནོལ་ཟེར་མི་སྨན་རྫས་བཟོ་གྲྭ་དང་ཀོ་ཕི་བཟོ་གྲྭ་ཁང་ཚུ་རྐྱངམ་ཅིག་གཡོག་བཀོལ་དོ་ཡོདཔ་ཨིན་མས། ཏེ་བཟོ་གྲྭ་ས་ཁོངས་ཀྱི་ས་གོ་མང་ཤོས་ཅིག་ར་སྟོངམ་སྦེ་ལུས་ཏེ་ཡོདཔ་ལས་ཚེར་མ་གིས་སྤུབས་ཏེ་འདུག། ད་རེས་བཟོ་སྐྲུན་གྱི་ལས་འགུལ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ལས་དེ་སྦེ་ར་ལུས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ཚུ་དེ་ཅིག་ར་སྟོན་ནི་མིན་འདུག་ཟེར་བཤད་ཅི། Dhamdum Industrial Park चाहिँ अब खोलेर पनि अहिलेसम्म དམ་དུམ་བཟོ་གྲྭ་ས་ཁོངས་ནང་མི་ཚུ་གིས་སྤྲོ་བ་མ་བསྐྱེད་མི་འདི་ཡང་གཙོ་བོ་ར་དངུལ་འབྲེལ་གྱི་རྒྱབ་སྐྱོར་ཚུ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་གིས་ཨིན་མས། འདི་ཡང་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་དོན་ལུ་ས་ཆ་ཚུ་རྟགས་མ་སྦེ་བཙུགས་དགོ་པས། འདི་གིས་སྦེ་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཅི། त्यसको भ्यालु राम्रो हुनु पर्यो। अहिले रिसेन्टको सिनेरियोमा चाहिँ अहिले ट्याक्सहरू बढेकोले गर्दाखेरि मान्छेहरू མི་ལེ་ཤ་ཅིག་ར་འཕྲལ་ཁམས་ཅིག་ཁར་ས་ཁྲལ་ཡར་སེང་འབད་མི་འདི་གིས་སེམས་ཤུགས་ཉམས་ཏེ་འདུག། ཏེ་ཧེ་མ་ཚོང་ལཱ་འབད་ནི་ལུ་སེམས་ཤུགས་ཡོད་མི་ཚུ་ཡང་ད་རེས་ཚོང་ལཱ་འདི་ག་དེ་སྦེ་འགྱོ་འོང་ག་ཟེར་ཐེ་ཚོམ་ཆགས་ཏེ་འདུག། འདི་མ་ཚད་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱིན་འགྲུལ་ཚུ་མི་ཐོབ་དོ་ཡོདཔ་ལས་ཁོང་ལེ་ཤ་ཅིག་ར་ལས་འགུལ་ཚུ་འཆར་གཞི་དང་འཁྲིལ་འགོ་བཙུགས་མ་ཚུགས་པར་འདུག། गभर्नमेन्टको लोनहरू स्टार्ट, गभर्नमेन्टले लोनहरू दियो भने चाहिँ བཟོ་གྲྭ་ལས་ཁུངས་ཀྱིས་གླ་ཆ་གི་གནད་དོན་70ཆ་མེད་བཏང་ཡོདཔ་ད་དེ་ཡང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཁོང་ཆ་ཁྱབ་ཀྱིས་ལས་འགུལ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ལྷན་ཁག་གི་ཧོངས་ལས་གླ་ཆ་ཆ་མེད་བཏང་མི་དེ་ཡང་ས་གོ་དེ་ནང་གཞན་མི་ཚུ་འོང་བཅུག་ནི་གི་དོན་ལུ་ཨིན་ཟེར་གསུངས་ཡི། ད་རེས་གཞུང་གིས་གཉེར་འགོ་བཙུགསཔ་ཅིག་བསྟན་རྒྱས་ལྷན་ཁག་གི་ཁ་ཐུག་ལས་ང་བཅས་ཀྱི་ལུང་ཕྱོགས་ཀྱི་ཡིག་ཚང་མར་ལས་མར་ཡོད། དེ་ཚུ་དྲི་བ་བཀོད་ཅི། ད་རེས་འཕྲལ་མགྱོགས་སྦེ་ར་ནང་རྒྱ་མི་རྗེ་བློན་ཆེན་གྱིས་མར་ལྷོ་མཚམས་ཁ་ཐུག་ལས་ཕར་བྱོན་ཡི། ཏེ་ང་ར་གིས་ཏེ་ད་ཏེ་དེ་ཚུ་བསྐྱར་ཞིབ་འབད་བར་འགྱོ་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི། དེ་དང་གཅིག་ཁར་གསར་སྤང་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ལས་བཟོ་གྲྭ་ཁྲི་ཁང་བཞི་སྤོ་བཅུག་མི་ཚུ་གི་གྲས་ལས་ད་རེས་བཟོ་གྲྭ་ཁྲི་ཁང་གཅིག་རྐྱངམ་གཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་འདུག། ཏེ་བཟོ་གྲྭ་ས་ཁོངས་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་300གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་BS6འཕྲུལ་ཨམ་ལག་ལེན་འཐབ་མི་སྣུམ་འཁོར་ཨི་སུ་ཛུ་ཚུ་གིས་ཏེ་དཀའ་ངལ་བྱིན་དོ་ཡོདཔ་ཨིན་མས། ཏེ་དེ་ཡང་ད་ལྟོ་ཚུན་ཚོད་སྣུམ་འཁོར་འདི་ཉོ་མི་70དེ་ཅིག་གིས་སྣུམ་འཁོར་འདི་གི་འཕྲུལ་ཨམ་ཚུ་གིས་ཏེ་འཕྲལ་འཕྲལ་ར་དཀའ་ངལ་བྱིན་དོ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཏེ་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གིས་ཏེ་ཉོགས་བཤད་བཀོད་མི་ཚུ་ལུ་སྣུམ་འཁོར་གྱི་འཕྲུལ་ཨམ་ཚུ་སོར་བྱིན་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། BS6གི་འཕྲུལ་ཨམ་ཡོད་མི་སྣུམ་འཁོར་ཉོ་མི་ཚུ་གིས་སྤྱི་ལོ་2022ལས་ར་ཉོགས་བཤད་བཀོད་ནི་འགོ་བཙུགས་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་གིས་ར་སྣུམ་འཁོར་གྱི་འཕྲུལ་ཨམ་དེ་གི་སྐོར་ལས་ཉོགས་བཤད་བཀོད་མི་ཐོན་ནུག། ཏེ་སྣུམ་འཁོར་ཉོ་མི་ཚུ་དང་འཁྲིལ་བ་ཅིན་སྣུམ་འཁོར་གྱི་སྟབས་མ་བདེཝ་དེ་སྣུམ་འཁོར་ཉོ་བའི་ཤུལ་ལོ་གཅིག་གི་ནང་འཁོད་ལུ་ཐོན་ཡི་ཟེར་བཤད་ཅི། རི་སེནཊ་ལི་ང་བཅས་ཀྱིས་ལེན་ལོ་གཅིག་དེ་ཅིག་འགྱོ་མ་སོངམ་ལགས། སོ་ཨ་ནི་ནང་ང་བཅས་ཀྱི་པོརོབ་ལེམ་འདི་ཕརསཊ་ལི་EGRགི་པོརོབ་ལེམ། དེན་སེ་ཀེནཌ་ལི་ང་བཅས་ཀྱི་བེཀ་ཀམ་པི་རེ་ཤཱན་པོརོབ་ལེམ་ཅིག་ཐོན་ཡི་ལགས། ཨ་ནི་EGRགི་པོརོབ་ལེམ་ནང་འདི་ཨིཊསི་ཨོ་ཀེ་ལགས། ག་རི་མུབ་འདི་འབད་བཏུབ་པས། བཊ་བེཀ་ཀམ་པི་རེ་ཤཱན་ཐོནམ་སྒང་ལས་ང་བཅས་ཨིན་ཇིན་ཨོའིལ་ད་ལྟོ་གི་ད་ལྟོ་ད་ལྟོ་གི་ད་ལྟོ་ང་བཅས་ཊོབ་ཨཔ་རྐྱབ་རྐྱབ་ས་འདི་མ་མཁོ་བ་འདི་མངམ་EGR ཨ་ནི་མོ་བིལསི་ནང་ མོར་ཨེ་མའུནཊ་ཨ་ནཱ་འགྱོཝ་མས་ཟེར་ཞུ་ནི་ལགས། ཏེ་ག་རི་འདི་གི་ཨ་ནི་བེཀ་ཀམ་པི་ཊི་ཤཱན་ཐོནམ་སྒང་ལས་ང་བཅས་ག་རི་པུ་ལིང་ཡང་མ་པ་ལས་མེདཔ་སྦེ་ལགས། སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ང་བཅས་ལུ་ཨ་ནི་སྦེ་བྱུང་དོ་ཟེར་ཞུ་ནི་ལགས། ཏེ་ནཱ་འོངམ་ད་ར་ཁོང་གིས་ཏེ་ཨི་ཇི་ཨར་གྱི་ཨི་ཤུ་ཨིན་ཟེར་ཨིན་ཇིན་གྱི་ཨི་ཇི་ཨར་ཨི་ཤུ་ཨིན་སླབ། ཨི་ཇི་ཨར་ཀི་ལིན་འབད་དགོ་སླབ། ཀི་ལིན་འབད་ར་ཏེ་ཕིའུ་ཀི་ལོ་མི་ཊར་འགྱོ་སྟེ་ར་ད་རུང་སེམ་རི་པི་ཊེཌ་ལོག་སྟེ་ར་ཏེ་ཨི་ཤུ་འདི་ལོག་ཧེ་པིན་འབདཝ་མས་ལགས། ཏེ་འོང་ར་ནཱ་འོང་ཨི་ཇི་ཨར་ཀི་ལིན་འབད་ར་བཟོ་འབད་ར་བཟོ་སྦེ་ཏེ་ད་ད་ལྟོ་འབདཝ་ད་ལུ་འདི་ཏེ་ཡོདཔ་ཅིག་ཁ་ལས་པུ་ལིང་ཡང་མེདཔ་འགྱོ། ཏེ་མིན་ཝའིལ་ཏེ་བར་ན་ལས་འདི་ཏེ་ད་ཨིན་ཇིན་ར་ལཱ་འབད་མ་བཏུབ་སྦེ་ཡར་སོ་ཡི་ལགས། ཨིན་ཇིན་དང་ཊར་བོ་གཉིས་ཆ་ར་ཝརཀ་འབད་མ་བཏུབ་སྦེ་ཏེ་ད་མ་པ་ཨི་སུ་ཛུ་ཁོང་ར་གིས་ཝི་དིན་ཝ་རེན་ཊི་པི་རི་ཡོཌ་ནང་ལུ་རི་པི་ལེསི་མེནཊ་འདི་ཚུ་ག་ར་ཕི་རི་ནང་འབད་ནི་ཟེར་སླབ་སྦེ་ནཱ་འབག་འོང་ཡི་ལགས། ད་ལྟོ་ཚུན་ཚོད་རྒྱལ་ཁབ་ནང་BS6་འཕྲུལ་ཡམ་ཡོད་མི་སྣུམ་འཁོར་240མ་ལངམ་ཅིག་ཉོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཨི་སུ་ཛུ་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧུན་དེ་མོ་ཊརསི་དང་འཁྲིལ་བ་ཅིན་ཁོང་གིས་སྤྱི་ཟླ་གཉིས་པའི་ནང་ལུ་སྣུམ་འཁོར་བཅོ་ཁ་རྐྱབ་བྱིན་ནི་གི་འགན་ལེན་བཏོན་ཟེར་བཤད་ཅི། ད་རུང་སྣུམ་འཁོར་ཚོང་འབྲེལ་འཐབ་མི་གི་ཧོངས་ལས་ད་ལྟོ་ཚུན་ཚོད་སྣུམ་འཁོར་བཞི་གི་འཕྲུལ་ཡམ་སོར་ཏེ་བྱིན་ཟེར་ཨིན་མས། As per government norms, BS6 norms, we are fitting. ང་བཅས་ཀྱིས་གཞུང་གི་ལམ་ལུགས་དང་འཁྲིལ་ཏེ་དུ་པ་འཐེན་སའི་འཕྲུལ་ཆས་འདི་ནང་ལུ་DPF ཟེར་མི་ཅ་ཆས་བཙུགས་ཏེ་བྱིན་དོ། དེ་ལས་ཟླཝ་དག་པ་ཅིག་གི་རྒྱབ་ལས་ཅ་ཆས་འདི་བསུབ་དོ་ཡོདཔ་ལས་འདི་གིས་ད་རེས་སྣུམ་འཁོར་ལ་ལུ་ཅིག་ལུ་འཕྲུལ་ཡམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་སྦེ་ཡོད། Back compression in engine also we are facing. ད་རུང་ཞབས་ཏོག་གཟིམ་དཔོན་གྱིས་སླབ་མིའི་ནང་རྒྱལ་ཁབ་གཞན་ཁར་འཕྲུལ་ཡམ་དེ་བཟུམ་བཙོང་མི་ཚུ་ལུ་སྟབས་མ་བདེཝ་ཐོན་ཡོད་པའི་སྙན་ཞུ་མེད་ཟེར་ཨིན་མས། ཨིན་རུང་དཀའ་ངལ་དེ་སེལ་ནིའི་དོན་ལས་ད་རེས་ཀྱི་ཟླཝ་ནང་རྒྱ་གར་ལས་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲུལ་རིག་གི་ཁྱད་ཆོས་སྡེ་ཚན་ཅིག་འོང་ནི་སྦེ་ཡོད་ཟེར་བཤད་ཅི། ཏེ་ཁོང་སྡེ་ཚན་དེ་གིས་ཐིམ་ཕུག་ལུ་ས་སྣུམ་ཌི་ཟེལ་གྱི་སྤུས་ཚད་དང་སྣུམ་འཁོར་གྱི་འཕྲུལ་ཡམ་ཚུ་བརྟག་དཔྱད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་གསང་སྦས་ཁང་གི་ཁྲིམས་སྲུང་འགག་པ་གིས་ཏེ་དང་བླངས་གཏོགས་མེད་གདོང་ཐུག་གི་སྲོག་བཅད་མི་དང་ཏེ་གདོང་མདའ་དང་འཇིགས་སྐུལ་འབད་མི་དེ་ལས་ངན་ལྷད་ཀྱི་སྙན་ཞུ་མ་འབད་བའི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ནུག། ཏེ་དོགས་པ་ཡོད་པའི་མི་ངོམ་གཉིས་ཆ་ར་ཏེ་སྐྱེས་ལོ་48ནང་འབད་མི་ཨིནམ་ད་ཁོང་གཉིས་ཆ་ར་གཟའ་པ་སངས་ཀྱི་ཚེ་བཟུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཁོང་ཆ་ཁྱབ་ཁ་ཤ་རྐྱབ་སྡོད་པའི་བར་ན་ལུ་དོགས་པ་ཡོད་པའི་མི་ངོམ་གཅིག་གིས་ཏེ་སྐྱེས་ལོ་39ལང་མི་ཕོ་སྐྱེས་དེ་གི་རྩིས་འགྲོ་དང་རྐངམ་གུ་ལུ་སྟ་རི་བླུགས་ཏེ་སྦེ་ཏེ་བསད་ད་ཡི་ཟེར་ཨིན་མས། ཏེ་དེ་ལས་གཞན་མི་ཆ་རོགས་དེ་གིས་ཡང་ཏེ་ཚེ་འདས་ཀྱི་འགྲུལ་འཕྲིན་དེ་ལཱ་འབད་མ་བཏུབ་སྦེ་ཏེ་མེདཔ་བཏང་སྟེ་ཡོདཔ་མ་ཚད་ཁོང་ཁ་ཤ་རྐྱབ་སྟེ་སྦེ་ཏེ་བྱོག་སོང་ས་གི་ས་གོ་ནང་ལུ་མི་སེར་ཡོད་པའི་གི་དོགས་པ་མེདཔ་སྦེ་བཟོ་ནི་གི་དོན་ལུ་ཧིང་སངས་ས་སྦེ་བཟོ་སྟེ་ཡོདཔ་ཨིན་མས། ཏེ་ད་རུང་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་དེ་བྱུང་བའི་སྐབས་ཁོང་མི་ངོམ་གསུམ་ཆ་ར་ཆང་གིས་འགྲངས་ཏེ་ཡོདཔ་སྦེ་བཤད་ཅི། ཏེ་བྱ་ངན་དེ་ཧེ་མའི་ཟླཝ་ནང་ལུ་བྱུང་སྟེ་ཡོདཔ་ཨིནམ་ད་ཏེ་མི་བསད་མི་དང་དོགས་པ་ཡོད་མི་མི་ངོམ་གཉིསཔོ་དེ་ཡང་ཏེ་ཕུངམ་གི་ཞིབ་དཔྱད་སྙན་ཞུ་དང་ཏེ་སྒྲུབ་བྱེད་ཚུ་ལུ་གཞི་བཞག་སྟེ་སྦེ་བཟུང་ནུག། ཏེ་དེ་དང་གཅིག་ཁར་ཁོང་དོགས་པ་ཡོད་མི་གཉིསཔོ་དེ་དང་ཚེ་འདས་དེ་བསམ་རྩེ་ལས་ཨིནམ་ད་ཏེ་ཁོང་གསུམ་ཆ་ར་དགའ་སྐྱིད་གླིང་རྒེད་འོག་ནང་ལུ་རོགས་ཀྱིས་ཏེ་ས་གཞི་སོ་སོ་ཁར་ལུ་ཏེ་ས་ཆ་བདག་འཛིན་འཐབ་མི་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཏེ་ཞིབ་དཔྱད་ཚུ་འཕྲོ་མཐུད་དེ་འབད་བའི་སྒང་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་24ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་25གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཏེ་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་འབྲུག་རྒྱལ་ཡོངས་དངུལ་ཁང་དང་ཊི་དངུལ་ཁང་གི་རྩིས་ཁྲ་རྙིངམ་ལག་ལེན་འཐབ་སྟེ་ཨེམ་བབ་ཀྱི་བེ་ནི་ཕི་ཤ་རི་སྦེ་ཡོད་པ་ཅིན་ཁོང་གིས་དུས་མཐུན་འབད་མི་རྩིས་ཁྲ་ཨང་ཚུ་བཙུགས་ཏེ་ལག་ལེན་འཐབ་ཞིནམ་ལས་ཧེ་མའི་བེ་ནི་ཕི་ཤ་རི་རྙིངམ་འདི་བཏོན་བཏང་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་དང་ཊི་དངུལ་ཁང་གིས་རིམ་ལུགས་ཚུ་དུས་མཐུན་བཟོ་སྟེ་རྩིས་ཁྲ་ཨང་ཚུ་ཐུང་ཀུ་སྦེ་བཟོ་སྟེ་ཡོད་ཟེར་མས། འབྲུག་གི་དངུལ་ཁང་གིས་འབྲེལ་ཡོད་ཚོང་མགྲོན་པ་ཚུ་གིས་ཟླ་ཚན་མཉམ་འབྲེལ་སྦེ་ཡོད་མི་ལུ་དགའ་ཚོར་ཡོད་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10་སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.btགི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15 པོ་རོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་པས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགས་པས་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་བྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། དེ་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ནི་འབད་ས་ཅིག་རུང་རིང་ད་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་ལུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རུང་གི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན། ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་དེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་། ཤུལ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཤུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་འདིའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས་ གསོ་བའི་ལས་ཁུངས་ཀྱིས་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔྱེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གི་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་ གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཅིག་ཞུ་དགོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད། ཨརཝ་རྐུ་ས་ལས་རྐུ། མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཟད་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ། དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་300ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས་རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་བྱོག། ལ་ལུ་ཅིག་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅི་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུང་སྐོར་ར་ཚར་གཅིག་རྐྱབ། ཡུང་ཡུང་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང་གང་གང་ག་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིམ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ཅང་ལ་ཅིག་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ཅང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ཅང་ལ་རྐྱབ་མ་ལས་ཐོག་གི་ལོ་ཐོག་ཅིག་པི་ཙ་སྦེ་ཏེ་ལྟོ་ཅིག་པི་ཙ་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མ་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལགཔ་གུ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གི་རྩིས་ཁྲ་རྙིངམ་ལག་ལེན་འཐབ་སྟེ་ཨེམ་བབ་ཀྱི་བེ་ནི་ཕི་ཤ་རི་སྦེ་ཡོད་པ་ཅིན་ཁོང་གིས་དུས་མཐུན་འབད་མི་རྩིས་ཁྲ་ཨང་ཚུ་བཙུགས་ཏེ་ལག་ལེན་འཐབ་ཞིནམ་ལས་ཧེ་མའི་བེ་ནི་ཕི་ཤ་རི་རྙིངམ་འདི་བཏོན་བཏང་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གིས་རིམ་ལུགས་ཚུ་དུས་མཐུན་བཟོ་སྟེ་རྩིས་ཁྲ་ཨང་ཚུ་ཐུང་ཀུ་སྦེ་བཟོ་སྟེ་ཡོད་ཟེར་མས། འབྲུག་གི་དངུལ་ཁང་གིས་མགྲོན་ལས་ཚོང་མགྲོན་པ་ཚུ་གི་བརྡ་མཚོན་མཉམ་འབྲེལ་སྦེ་ཡོད་མི་ལུ་དགའ་ཚོར་ཡོད་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་ཚེས་9ལས་18ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21-23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5ཡི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300 གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ཡི། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་བརྒྱ་ཆ་ལས་100གིས་ཡར་སོང་སོང་ནུག། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོད་མི་ལུ་མི་ཚུ་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཏེ་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ནང་ལུ་སྨོན་ལམ་ཆེན་མོའི་སྲོལ་བཟང་དང་སྨོན་ལམ་ཆེན་མོ་ཚོགས་དགོ་པའི་དགོས་པ་དང་ཕན་ཡོན་ཏེ་དེ་ལས་རྫོང་ཁག་རང་སོའི་དགོན་སྡེ་ཁག་དང་གནས་ཀྱི་ལོ་རྒྱུས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཀི་དེབ་དེ་ཡང་སྐྱབས་རྗེ་རིན་པོ་ཆེའི་གསུང་བསྒྱུར་དང་ཞིབ་འཚོལ་ཡིག་ཚང་གིས་གྲྭ་ཚང་ལྷན་ཚོགས་དང་རྫོང་ཁག་གསུམ་དང་མཉམ་འབྲེལ་འབད་དེ་པར་སྐྲུན་འབད་ཡོདཔ་ཨིན་མས། དེ་དང་གཅིག་ཁར་ཏེ་ད་རིས་ནངས་པ་སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་གཏེར་ཆེན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་པ་འདུས་པའི་ཆོས་འཁོར་གྱི་ལྗགས་ལུང་འདི་གནང་བའི་བསྒང་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2009ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ལོ་ལྟབ་ཀྱིས་ཡར་སེང་འབད་ནི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་ལྷན་ཁག་གིས་ཏེ་ད་ལས་ཕར་ལོ་ལྔའི་ནང་འཁོད་ལུ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་དངུལ་ཀྲམ་ཐེར་འབུམ་50རྒྱབ་སྐྱོར་འབད་ནི་སྦེ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་བརྡ་བརྒྱུདཔ་ཚུ་དང་གཅིག་ཁར་ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་གསུངས་ཡོདཔ་ཨིན། ཏེ་གཞུང་གི་དམིགས་གཏད་འདི་སྒྲུབ་ནི་གི་དོན་ལས་གཞན་མི་འཆར་གཞི་ལས་རིམ་དང་ཚུ་དང་གཅིག་ཁར་སོ་ནམ་ཚོང་འབྲེལ་གྱི་ལཱ་ཡར་དྲག་བཏང་ནི་དང་ཏེ་མི་སེར་སོ་ནམ་གྱི་ལཱ་འབད་མི་ཚུ་གི་འོང་འབབ་ཡར་སེང་འབད་ནི་ཏེ་དེ་ལས་སོ་ནམ་གྱི་ལཱ་ཚུ་ད་རེས་ནངས་པའི་དུས་དང་བསྟུན་ཏེ་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ཚུ་ཚུད་དེ་འདུག། ད་རེས་དངུལ་ཁང་ལྟེ་བ་གི་སྙན་ཞུ་ནང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་230དེ་ཅིག་གི་རྩིས་ཨིན་མས། ཏེ་ཨེ་ཤ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013ལས་2022ཚུན་སོ་ནམ་ལས་སྡེ་ཚུ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཆ་སྙོམས་ཀྱི་བརྒྱ་ཆ་12དེ་ཅིག་གིས་ལྷན་ཐབས་འབད་དེ་ཡོདཔ་ཨིནམ་ད་དེ་ཡང་དངུལ་ཀྲམ་གུ་ཕབ་པ་ཅིན་དངུལ་ཀྲམ་ཐེར་འབུམ་20དེ་ཅིག་གི་རྩིས་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་རྒྱལ་ཁབ་ཀྱི་དཔལ་འབྱོར་ཡར་སེང་འབད་ནི་གི་དོན་ལས་ལྷན་ཁག་གིས་འཆར་གཞི་13པའི་ནང་ནུས་ཤུགས་ཡོད་མི་སོ་ནམ་གྱི་འཕྲུལ་ཆས་ཡར་དྲག་བཏང་ནི་གི་འཆར་གཞི་ཡོད་ཟེར་གསུངས་ཡི། དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལངམ་ཅིག་གིས་ད་སོ་ནམ་གྱི་ཞིང་ལཱ་འདི་འབད་དོ་ནུག་ལགས། ད་ད་རེས་ཀྱི་ཐོག་ཁར་ལྷོདཔ་ད་ལུ་ང་བཅས་ཀྱིས་གཅིག་འདི་Large Scale Commercial Farming། ད་གཞུང་དབང་གི་ལས་འཛིན་དཔེ་འབད་བ་ཅིན་ང་བཅས་སོ་ནམ་ད་ཕར་FMCL ཟེར་སོ་ནམ་འཕྲུལ་ཆས་ཀྱི་ལས་འཛིན་ཡོད་པས་ལགས། ཁོང་དང་དེ་དང་གཅིག་ཁར་ལུ་ཏེ་ང་བཅས་ར་གི་ན་གཞོན་དཔེ་འབད་བ་ཅིན་བདེ་སྲུངཔ་འདི་ཚུ་གཅིག་ཁར་སྤྱི་རུབ་སྦེ་ད་སྤྱི་རུབ་ཀྱི་ཕཱརམ་ཟེར་ང་བཅས་ཀྱི་ད་ཧའི་ཊེཀ་ཕཱར་མིང་འདི་ཚུ་ཀོ་མར་ཤལ་ཕཱར་མིང་འདི་ཚུ་འབད་ནི་གི། ད་རུང་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་འབྲེལ་འཐབ་ཚུགས་མི་སོ་ནམ་གྱི་ལཱ་ཚུ་ཡར་དྲག་བཏང་ནི་དང་དེ་བཟུམ་སྦེ་སོ་ནམ་འཕྲུལ་ཆས་ལས་འཛིན་དང་སྒེར་གྱི་ལས་སྡེ་དེ་ལས་ན་གཞོན་ཚུ་གི་བར་ན་མཉམ་འབྲེལ་གྱི་ལཱ་ཚུ་འགོ་བཙུགས་ནི་ལུ་གཙོ་རིམ་བཟུང་འོང་ཟེར་ཨིན་མས། ཧའི་ཊེཀ་ཕཱརམ་ནང་ལུ་ང་བཅས་ཀྱིས་འཕྲུལ་ཆས་འབད་དེ་འབད་རུང་འདྲ་འཕྲུལ་རིག་འབད་དེ་འབད་རུང་འདྲ་ཧེ་མ་ལས་མཐར་འཁྱོལ་ཅན་གྱི་ད་འཕྲུལ་རིག་འདི་ཚུ་རྐྱངམ་ཅིག་ལག་ལེན་འཐབ་ནི་སྦེ་ང་བཅས་ཀྱི་ཁ་ཐུག་ལས་མོ་བཏབ་སྦེ་འབད་ནི་མེན། མ་གཞི་ན་we will be using all the proven technologies, like for instance the greenhouse གི་ཨ་ནི་ཊེཀ་ནོ་ལོ་ཇི་ཅིག་ཨིན་པས་པ་ལགས། འདི་འདི་སྔོན་མ་ལས་མཐར་འཁྱོལ་ཅན་གྱི་རུང་འཕྲུལ་རིག་ཅིག་ཨིན་པས། ད་ཨ་ནི་འདི་ཚུ་ལག་ལེན་འཐབ་ནི་གི། ད་རུང་སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13པའི་ནང་ཕྱིར་ཚོང་དང་ནང་འཁོད་ཀྱི་ཁྲོམ་ཁ་ལས་ཕར་གོང་ཚད་ལེགས་ཤོམ་ཐོབ་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་སྦེ་འདུག། དེ་དང་གཅིག་ཁར་སོ་ནམ་གྱི་འཕྲུལ་ཆས་དང་འབྲེལ་བའི་ལཱ་ཚུ་སློབ་གྲྭ་དང་གཙུག་སྡེ་དེ་ལས་དགོན་སྡེ་དང་གྲྭ་ཚང་དེ་བཟུམ་སྦེ་སྨན་ཁང་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བཟོ་ནི་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་2023གྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་མི་ཚུ་གི་གྲས་ལས་བརྒྱ་ཆ་45དེ་ཅིག་གི་རྩིས་སོ་ནམ་ལས་སྡེ་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2016ལུ་བསམ་རྩེ་དམ་དུམ་བཟོ་གྲྭ་གསར་འགོ་འདི་ཏེ་རྐྱབ་ནི་འགོ་བཙུགས་པའི་གི་སྐབས་རྫོང་ཁག་འདི་ནང་ཚོང་ལཱ་འབད་མི་དང་མི་སེར་ཚུ་ཏེ་ས་གནས་ནང་ལུ་དཔལ་འབྱོར་གོང་འཕེལ་འགྱོ་བའི་རེ་བ་བསྐྱེད་ནུག། ཨིན་རུང་ཏེ་ད་རེས་ལོ་བརྒྱད་དེ་ཅིག་འགྱོ་རུང་ཏེ་གསར་འགོ་འདི་ནང་ལུ་ལཱ་གི་གྲུབ་འབྲས་དེ་ཅིག་ར་སྟོན་མ་ཚུགསཔ་མ་ཚད་བཟོ་སྐྲུན་གྱི་ལཱ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ད་ལྟོ་ཚུན་ཚོད་སླ་བཅོས་ཀྱི་གནད་དོན་70དེ་ཅིག་ཆ་མེད་བཏང་ཡོདཔ་ཨིན་མས། ས་ཆ་ཨེ་ཀར་350་དེ་ཅིག་ནང་ཡོད་པའི་བཟོ་གྲྭ་ས་ཁོངས་ནང་ད་རེས་ཐགས་རིགས་དང་ནང་ཆས་བཟོ་གྲྭ་དེ་ལས་ཕི་ནོལ་ཟེར་མི་སྨན་རྫས་བཟོ་གྲྭ་དང་ཀོ་ཕི་བཟོ་གྲྭ་ཁང་ཚུ་རྐྱངམ་ཅིག་གཡོག་བཀོལ་དོ་ཡོདཔ་ཨིན་མས། ཏེ་བཟོ་གྲྭ་ས་ཁོངས་ཀྱི་ས་གོ་མང་ཤོས་ཅིག་ར་སྟོངམ་སྦེ་ལུས་ཏེ་ཡོདཔ་ལས་ཚེར་མ་གིས་སྤུར་ཏེ་འདུག། ད་རེས་བཟོ་སྐྲུན་གྱི་ལས་འགུལ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ལས་དེ་སྦེ་ར་ལུས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ཚུ་དེ་ཅིག་ར་སྟོན་ནི་མིན་འདུག་ཟེར་བཤད་ཅི། धामधुम इन्डस्ट्रियल पार्क चाहिँ अब खोलेर पनि अहिलेसम्म དམ་དུམ་བཟོ་གྲྭ་ས་ཁོངས་ནང་མི་ཚུ་གིས་སྤྲོ་བ་མ་བསྐྱེད་མི་འདི་ཡང་གཙོ་བོ་ར་དངུལ་འབྲེལ་གྱི་རྒྱབ་སྐྱོར་ཚུ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་གིས་ཨིན་མས། འདི་ཡང་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་དོན་ལུ་ས་ཆ་ཚུ་རྟགས་མ་སྦེ་བཙུགས་དགོ་པས། འདི་གིས་སྦེ་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཅི། त्यसको भ्यालु राम्रो हुनु पर्यो। अहिले रिसेन्टको सिनेरियोमा चाहिँ अहिले ट्याक्सहरू बढेकोले गर्दाखेरि मान्छेहरू མི་ལེ་ཤ་ཅིག་ར་འཕྲལ་ཁམས་ཅིག་ཁར་ས་ཁྲལ་ཡར་སེང་འབད་མི་འདི་གིས་སེམས་ཤུགས་ཉམས་ཏེ་འདུག། ཏེ་ཧེ་མ་ཚོང་ལཱ་འབད་ནི་ལུ་སེམས་ཤུགས་ཡོད་མི་ཚུ་ཡང་ད་རེས་ཚོང་ལཱ་འདི་ག་དེ་སྦེ་འགྱོ་འོང་ག་ཟེར་ཐེ་ཚོམ་ཆགས་ཏེ་འདུག། འདི་མ་ཚད་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱིན་འགྲུལ་ཚུ་མི་ཐོབ་དོ་ཡོདཔ་ལས་ཁོང་ལེ་ཤ་ཅིག་ར་ལས་འགུལ་ཚུ་འཆར་གཞི་དང་འཁྲིལ་འགོ་བཙུགས་མ་ཚུགས་པར་འདུག། गभर्नमेन्टको लोनहरू स्टार्ट, गभर्नमेन्टले लोनहरू दियो भने चाहिँ བཟོ་གྲྭ་ལས་ཁུངས་ཀྱིས་གླ་ཆ་གི་གནད་དོན་70་ཆ་མེད་བཏང་ཡོདཔ་ད་དེ་ཡང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཁོང་ཆ་ཁྱབ་ཀྱིས་ལས་འགུལ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ལྷན་ཁག་གི་ཧོངས་ལས་གླ་ཆ་ཆ་མེད་བཏང་མི་དེ་ཡང་ས་གོ་འདི་ནང་གཞན་མི་ཚུ་འོང་བཅུག་ནི་གི་དོན་ལུ་ཨིན་ཟེར་གསུངས་ཡི། ད་རེས་གཞུང་གིས་གཉེར་འགོ་བཙུགསཔ་ཅིག་བསྟན་རྒྱས་ལྷན་ཁག་གི་ཁ་ཐུག་ལས་ང་བཅས་ཀྱི་ལུང་ཕྱོགས་ཀྱི་ཡིག་ཚང་མར་ལས་མར་ཡོད། དེ་ཚུ་དྲི་བ་བཀོད་ཅི། ད་རེས་འཕྲལ་མགྱོགས་སྦེ་ར་ནང་ཆེན་མི་རྗེ་བློན་ཆེན་གྱིས་མར་ལྷོ་མཚམས་ཁ་ཐུག་ལས་ཕར་བྱོན་ཡི། ཏེ་ང་ར་གིས་ཏེ་ད་ཏེ་དེ་ཚུ་བསྐྱར་ཞིབ་འབད་བར་འགྱོ་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི། དེ་དང་གཅིག་ཁར་གསར་སྤང་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ལས་བཟོ་གྲྭ་ཁྲི་ཁང་བཞི་སྤོ་བཅུག་མི་ཚུ་གི་གྲས་ལས་ད་རེས་བཟོ་གྲྭ་ཁྲི་ཁང་གཅིག་རྐྱངམ་གཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་འདུག། ཏེ་བཟོ་གྲྭ་ས་ཁོངས་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་300་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་བརྒྱ་ཆ་ལས་100་གིས་ར་ཡར་སེང་སོང་སྟེ་འདུག། ཏེ་ཧེ་མའི་ཟླཝ་གསུམ་ནང་ལུ་འབྲུག་ལུ་ཏེ་ལྟ་བཤལཔ་50000་ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལྟ་བཤལཔ་མང་སུ་སྦེ་འོང་མི་འདི་ཏེ་ན་ཧིང་ལས་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50་ཡངས་ཆག་འབད་མི་འདི་གིས་ཨིན་མས་ཟེར་བཤད་ཅི། སྤྱི་ཟླ་གསུམ་པའི་ནང་ལྟ་བཤལཔ་15000་དེ་ཅིག་ལྷོད་མི་འདི་དུས་ཅི་མཐོ་ཤོས་ཅིག་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ལྟ་བཤལཔ་དེ་སྦེ་འོང་མི་འདི་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ལོག་སྟེ་ར་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་ཅིག་ཨིན་ཟེར་བཤད་ཅི། There's been a substantial increase in awareness. འཛམ་གླིང་ནང་ལྟ་བཤལ་ལས་སྡེ་ཚུ་གི་ནང་འཁོད་གོ་བ་བརྡ་སྤྲོད་འབད་མི་དང་འབྲུག་རྒྱལ་ཁབ་ཀྱི་སྐོར་ལས་བརྡ་བརྒྱུད་ཚུ་ནང་ལས་ཕར་བཀོད་མི་འདི་གིས་ཕན་སྦོམ་སྦེ་ར་ཐོབ་ཅི། དེ་གིས་སྦེ་ད་རེས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་སྦོམ་བྱུང་ཡི། Book their trips many months in advance. ད་རུང་མོ་གིས་འབད་བ་ཅིན་འཛམ་གླིང་ནང་ཡོངས་གྲགས་ཅན་གྱི་པར་སྐྲུན་ཚུ་ནང་ལས་ཕར་འབྲུག་རྒྱལ་ཁབ་འདི་སྤྱི་ལོ་2024ལུ་ལྟ་བཤལཔ་འོང་སའི་ས་གོ་དྲག་ཤོས་ཅིག་སྦེ་ཐོ་བཀོད་འབད་མི་དེ་གིས་ཡང་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་འབད་དེ་ཡོདཔ་ཨིན་མས། ཨིན་རུང་མོ་གིས་སླབ་མི་ནང་ད་རེས་ལྟ་བཤལཔ་ལེ་ཤ་སྦེ་འོང་མི་གི་གནད་དོན་གཙོ་བོ་ར་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50གིས་མར་ཕབ་འབད་མི་དེ་གིས་ཨིན་ཟེར་བཤད་ཅི། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལས་ཡུན་བརྟན་གོང་འཕེལ་གྱི་འཐུས་འདི་མི་ངོམ་རེ་ལུ་ཉིན་ཞག་གཅིག་ནང་ཡུ་ཨེསི་ཌོ་ལར་200ལས་ཌོ་ལར་100ལུ་མར་ཕབ་འབད་དེ་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ཧེ་མའི་ཟླཝ་གསུམ་གྱི་ནང་འཁོད་ལྟ་བཤལཔ་ཚུ་ལས་བརྟེན་འོང་འབབ་དངུལ་ཀྲམ་ས་ཡ་750དེ་ཅིག་བཟོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ཡུན་བརྟན་གོང་འཕེལ་གྱི་འཐུས་འདི་བསྐྱར་ཞིབ་འབད་བའི་ཤུལ་མ་རྒྱལ་ཁབ་ནང་ལྟ་བཤལཔ་899,000དེ་ཅིག་ལྷོད་མི་དང་བསྟུན་འོང་འབབ་ཡུ་ཨེསི་ཌོ་ལར་ས་ཡ་22དེ་ཅིག་བཟོ་ནུག། དེ་བཟུམ་སྦེ་སྤྱི་ལོ་2018ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་ལྷགཔ་ཅིག་ལྷོད་ཡོདཔ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་26ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་BS6འཕྲུལ་ཨམ་ལག་ལེན་འཐབ་མི་དེ་སྣུམ་འཁོར་ཨི་སུ་ཛུ་ཚུ་གིས་དཀའ་ངལ་བྱིན་དོ་ཡོདཔ་ཨིན་མས། ཏེ་དེ་ད་ལྟོ་ཚུན་ཚོད་སྣུམ་འཁོར་འདི་ཉོ་མི་70དེ་ཅིག་གིས་སྣུམ་འཁོར་འདི་གི་འཕྲུལ་ཨམ་ཚུ་གིས་ཏེ་འཕྲལ་འཕྲལ་ར་དཀའ་ངལ་བྱིན་དོ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཏེ་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གིས་ཡང་ཏེ་ཉོགས་བཤད་བཀོད་མི་ཚུ་ལུ་སྣུམ་འཁོར་གྱི་འཕྲུལ་ཨམ་ཚུ་སོར་བྱིན་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། BS6གི་འཕྲུལ་ཨམ་ཡོད་མི་སྣུམ་འཁོར་ཉོ་མི་ཚུ་གིས་སྤྱི་ལོ་2022ལས་ར་ཉོགས་བཤད་བཀོད་ནི་འགོ་བཙུགས་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་གིས་ར་སྣུམ་འཁོར་གྱི་འཕྲུལ་ཨམ་དེ་གི་སྐོར་ལས་ཉོགས་བཤད་བཀོད་མི་ཐོན་ནུག། ཏེ་སྣུམ་འཁོར་ཉོ་མི་ཚུ་དང་འཁྲིལ་བ་ཅིན་སྣུམ་འཁོར་གྱི་སྟབས་མ་བདེཝ་དེ་སྣུམ་འཁོར་ཉོ་བའི་ཤུལ་ལོ་གཅིག་གི་ནང་འཁོད་ལུ་ཐོན་ཡི་ཟེར་བཤད་ཅི། རི་སེནཊ་ལི་ང་བཅས་ཀྱིས་ལན་ལོ་གཅིག་དེ་ཅིག་འགྱོ་མ་ཚུགས་ལགས། སོ་ཨ་ནི་ནང་ང་བཅས་ཀྱི་པོརོབ་ལེམ་འདི་ཕརསཊ་ལི་EGRགི་པོརོབ་ལེམ། Then secondly ང་བཅས་ཀྱི་back completion problem ཅིག་ཐོན་ཡི་ལགས། ཨ་ནི་EGR གི་པོརོབ་ལེམ་ནང་འདི་it's okay ལགས། ག་རི་མུབ་འདི་འབད་བཏུབ་པས། But back completion ཐོནམ་སྒང་ལས་ང་བཅས་ཨིན་ཇིན་ཨོའིལ་ད་ལྟོ་གི་ད་ལྟོ་ད་ལྟོ་གི་ད་ལྟོ་ང་བཅས་ཊོབ་ཨཔ་རྐྱབ་རྐྱབ་ས་འདི་མ་མཁོ་བ་འདི་མར་EGR ཨ་ནི་མོ་བིལསི་ནང་མོར་ཨེ་མའུནཊ་ཨ་ནཱ་འགྱོཝ་མས་ཟེར་ཞུ་ནི་ལགས། ཏེ་ག་རི་འདི་གི་ཨ་ནི་བེཀ་ཀམ་པི་ཊི་ཤཱན་ཐོནམ་སྒང་ལས་ང་བཅས་ག་རི་པུ་ལིང་ཡང་མ་པ་ལས་མེདཔ་སྦེ་ལགས། སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ང་བཅས་ལུ་ཨ་ནེ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ནཱ་འོངམ་ད་ར་ཁོང་གིས་ཏེ་EGR གི་ཨི་ཤུ་ཨིན་ཟེར་ཨིན་ཇིན་གྱི་EGR ཨི་ཤུ་ཨིན་སླབ། EGR ཀི་ལིན་འབད་དགོ་སླབ། ཀི་ལིན་འབད་ར་ཏེ་ཕིའུ་ཀི་ལོ་མི་ཊར་འགྱོ་ད་ར་ད་རུང་སེམ་རི་པི་ཊེཌ་ལོག་སྟེ་ར་ཏེ་ཨི་ཤུ་འདི་ལོག་ཧེ་པེན་འབདཝ་མས་ལགས། ཏེ་འོང་ཡི་ར་ནཱ་འོང་EGR ཀི་ལིན་འབད་ར་བཟོ་འབད་ར་བཟོ་འབད་ཏེ་ད་ད་ལྟོ་འབདཝ་ད་ལུ་འདི་ཏེ་ཡོདཔ་ཅིག་ཁ་ལས་པུ་ལིང་ཡང་མེདཔ་འགྱོ། ཏེ་མིན་ཝའིལ་ཏེ་བར་ན་ལས་འདི་ཏེ་ད་ཨིན་ཇིན་ར་ལཱ་འབད་མ་བཏུབ་སྦེ་ཡར་སོ་ཡི་ལགས། ཨིན་ཇིན་དང་ཊར་བོ་གཉིས་ཆ་ར་ཝརཀ་འབད་མ་བཏུབ་སྦེ་ཏེ་ད་མ་པ་ཨི་སུ་ཛུ་ཁོང་ར་གིས་ཝི་དིན་ཝ་རེན་ཊི་པི་རི་ཡོཌ་ནང་ལུ་རི་པི་ལེསི་མེནཊ་འདི་ཚུ་ག་ར་ཕི་རི་ནང་འབད་ནི་ཟེར་སླབ་སྦེ་ནཱ་འབག་འོང་ཡི་ལགས། ད་ལྟོ་ཚུན་ཚོད་རྒྱལ་ཁབ་ནང་BS6འཕྲུལ་ཡམ་ཡོད་མི་སྣུམ་འཁོར་240མ་ལངམ་ཅིག་ཉོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཨི་སུ་ཛུ་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧུན་དའི་མོ་ཊརསི་དང་འཁྲིལ་བ་ཅིན་ཁོང་གིས་སྤྱི་ཟླ་གཉིས་པའི་ནང་ལུ་སྣུམ་འཁོར་བཅོ་ཁ་རྐྱབ་བྱིན་ནི་གི་འགན་ལེན་བཏོན་ཡི་ཟེར་བཤད་ཅི། ད་རུང་སྣུམ་འཁོར་ཚོང་འབྲེལ་འཐབ་མི་གི་ཧོངས་ལས་ད་ལྟོ་ཚུན་ཚོད་སྣུམ་འཁོར་བཞི་གི་འཕྲུལ་ཡམ་སོར་ཏེ་བྱིན་ཡི་ཟེར་ཨིན་མས། As per government norms, BS6 norms, we are fitting. ང་བཅས་ཀྱིས་གཞུང་གི་ལམ་ལུགས་དང་འཁྲིལ་ཏེ་དུ་པ་འཐེན་སའི་འཕྲུལ་ཆས་འདི་ནང་ལུ་DPF ཟེར་མི་ཅ་ཆས་བཙུགས་ཏེ་བྱིན་དོ། དེ་ལས་ཟླཝ་དག་པ་ཅིག་གི་རྒྱབ་ལས་ཅ་ཆས་འདི་བསུབ་དོ་ཡོདཔ་ལས་འདི་གིས་ད་རེས་སྣུམ་འཁོར་ལ་ལུ་ཅིག་ལུ་འཕྲུལ་ཡམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་སྦེ་ཡོད། Back compression in engine also we are facing. ད་རུང་ཞབས་ཏོག་འཛིན་པ་གིས་སླབ་མིའི་ནང་རྒྱལ་ཁབ་གཞན་ཁར་འཕྲུལ་ཡམ་དེ་བཟུམ་བཙོང་མི་ཚུ་ལུ་སྟབས་མ་བདེཝ་ཐོན་ཡོད་པའི་སྙན་ཞུ་མེད་ཟེར་ཨིན་མས། ཨིན་རུང་དཀའ་ངལ་དེ་སེལ་ནིའི་དོན་ལས་ད་རེས་ཀྱི་ཟླཝ་ནང་རྒྱ་གར་ལས་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲུལ་རིག་གི་ཁྱད་ཆོས་སྡེ་ཚན་ཅིག་འོང་ནི་སྦེ་ཡོད་ཟེར་བཤད་ཅི། ཏེ་ཁོང་སྡེ་ཚན་དེ་གིས་ཐིམ་ཕུག་ལུ་ས་སྣུམ་ཌི་ཟེལ་གྱི་སྤུས་ཚད་དང་སྣུམ་འཁོར་གྱི་འཕྲུལ་ཡམ་ཚུ་བརྟག་དཔྱད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་རྒེད་འོག་ལུ་མེ་རླུང་འཇའ་ཟེར་མ་ལངམ་པའི་གི་དཀའ་ངལ་འདི་ད་ལྟོ་གི་དཀའ་ངལ་མེན་པར་ཧེ་མ་ལས་ར་ཡོདཔ་ཨིན་པས། ཏེ་རྒེད་འོག་དང་སྦོང་སྒོ་ཏེ་དེ་ལས་ཉེ་འདབས་ཀྱི་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་རྒེད་འོག་ས་སྣུམ་བླུགས་ས་ལས་ཏེ་མེ་རླུང་འཇའ་ཟེར་ཐོབ་མི་ཚུགས་དོ་ཡོདཔ་ལས་ལཱ་ཁག་སྦེ་ཕུན་ཚོགས་གླིང་ལུ་འགྱོ་དགོཔ་ཐོནམ་མས་ཟེར་བཤད་ཅི། ཆུ་ཁ་རྫོང་ཁག་ནང་ལུ་རྒེད་འོག་སྦོམ་ཤོས་ཅིག་སྦོང་སྒོ་རྒེད་འོག་འདི་ཨིནམ་ད་རྒེད་འོག་དེ་ནང་གཡུས་ཚན་མང་ཤོས་ཅིག་ར་ཁ་འཐོར་ཏེ་སྦེ་ཡོདཔ་ཨིན་མས། ཏེ་སྦོང་སྒོ་ཕ་སུ་མ་སྤྱི་འོག་ཚོགས་པ་གིས་སླབ་མིའི་ནང་ཁོ་གིས་མེ་རླུང་འཇའ་ཟེར་གསོག་ནི་གི་དོན་ལས་རྒེད་འོག་ཚུན་ཀི་ལོ་མི་ཊར་45འོང་དགོ་ཟེར་ཨིནམ་ད་རྒེད་འོག་ལྷོད་དེ་འབད་རུང་དུས་ཚོད་མང་ཤོས་ཅིག་ར་མེ་རླུང་འཇའ་ཟེར་ཐོབ་མ་ཚུགས་པར་སྡོད་དགོ་པས་ཟེར་ཨིན་མས། དེ་བཟུམ་སྦེ་གཞན་མི་ཚུ་གིས་ཡང་མེ་རླུང་འཇའ་ཟེར་ཐོབ་མ་ཚུགས་པའི་སྐོར་ལས་ལོ་རྒྱུས་ཅོག་འཐདཔ་སྦེ་བཤད་ནི་འདུག། ཀི་ལོ་མི་ཊར་45དེ་ཅིག་འོང་། དེ་ད་རུང་ལམ་བཟོ་གྲྭ་ཡོད་ལགས། ཨ་ནི་འབདཝ་ད་དུས་གཏན་འཇགས་རེ་ནཱ་འོང་མི་ཚུགས་པས་ལགས། ཁྲེ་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 འོངམ་ད་ཏེ་ང་བཅས་གེསི་མི་ཐོབ་པས་ལགས། ཏེ་གེསི་ཐོབ་སྟེ་འབད་རུང་ཏེ་ང་བལྟ་བ་ཅིན་ད་མི་རེ་རེ་གིས་ཏེ་ལེ་ཤ་སྦེ་འབག་སྡོད་པའི་གི་ཏེ་ལོ་རྒྱུས་ཅིག་ཨ་ནི་སྦེ་གོ་ཡི་ལགས། ཏེ་མ་གཞི་ད་ཨིན་ན་མེན་ན་འདི་ཏེ་མི་དེ་འབདཝ་ད་ཏེ་ད་ང་བཅས་ཀྱིས་གེསི་གི་ཐོབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་ང་བཅས་ནཱ་ལས་ལུ་ང་བཅས་ག་རི་མེད་མི་འདི་ཚུ་མར་ལས་གླ་ཁར་ལེན། ཏེ་ད་ང་བཅས་མར་སྐྱིད་ཐོག་ཁ་ལས་བཟུམ་ཅིག་ཨིན་པ་ཅིན་ཏེ་ད་གེསི་འཇའ་ཟེར་སོ་སོ་འབག་པའི་སྒང་ལས་རོགས་ག་རི་ཌའི་ཝར་གླ་ར་སོ་སོ་ལེནམ་མས་ལགས། ང་བཅས་མི་གིས་གླ་འབདཝ་ད་ཡར་དང་མར་འབདཝ་ད་ཡར་ད་ར་250དེ་ཅིག་དང་མར་ད་250དེ་ཅིག་འགྱོ། དེ་ལས་ང་བཅས་མར་ལས་གེསི་འདི་འབག་ཡར་ལྷོད་པའི་སྒང་ལས་དེ་ལས་གེསི་མི་ཐོབ་པས་ལགས། དེ་ལས་ཏེ་གེསི་སི་ཊོག་མེད་ཟེར་ཁོང་གིས་མི་ཐོབ་པས། དེ་ལས་ཏེ་ང་བཅས་ཀྱིས་ཅ་ལ་བཏངམ་ཟེར་མི་ད་རུང་ལོག་སྟེ་མར་འབག་དགོ་པས་ལགས། དེ་ལས་ད་རུང་གཡུས་ཁར་ལྷོད། ད་རུང་ཏེ་གེསི་འདུག་ཟེརཝ་ཅིག་ནིའུ་ཊྲལ་ལས་ར་འགྱོ་སྟེ་འབད་རུང་ཏེ་ཡར་ལྷོདཔ་ཅིག་གེསི་རྫོགས་སོངམ་མས་ལགས། ད་ལས་གློག་མེ་ལས་འཛིན་གྱི་ནང་ལུ་དེ་ལས་རྒེད་འོག་སློབ་གྲྭ་ཆེ་བ་ཏེ་ང་བཅས་ནཱ་སློབ་གྲྭ་ལྟེ་བ་ལེ་ཤ་ཡོད། དེ་བཟུམ་སྦེ་ང་བཅས་ཀྱི་ཕར་ད་ལས་ཀྱི་BPL བཟོ་གྲྭ་འདི་ཚུ་ནཱ་ཡོད་པས། འབདཝ་ད་ལུ་མི་རློབས་ཀྱི་གྱངས་ཁ་དེ་ཚུ་ཅིག་མང་སུ་ཅིག་སྦེ། དེ་འབདཝ་ད་མར་ལས་ཀྱི་ཐོབ་ལས་མི་བགོ་བཀྲམ་འདི་ཉུང་སུ་བཟུམ་སྦེ་ཏེ་སྐབས་འདི་ང་གིས་ཏེ་ཨ་ནེ་སྦེ་མཇལ་དོ། ད་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་ཁོང་ར་གིས་ཏེ་འདི་ནང་ལུ་ཐད་ཀར་ཡོད་པའི་གི་ཏེ་འགོ་དཔོན་འདི་ཚུ་ས་ཅིག་གསུང་གྲོས་གནང་དགོཔ་བཟུམ་སྦེ་མཇལ་ཡི་ལགས། ད་ག་དེ་སྦེ་ཐོབ་ཚད་ཚུ་ཡར་བསྐྱལ་དགོ་པས་ན་མར་ཕབ་དགོ་པས་ན། དེ་འབདཝ་ད་ང་བཅས་རྒེད་འོག་དང་གཅིག་ཁར་ཏེ་འདི་སྐོར་ལས་ཁོང་གིས་ཏེ་བསྟུན་གྲོས་གནམ་མེད་ས་མེད་ཅིག་ཚོགས་ནི་མེད། ཏེ་ང་བཅས་ཀྱིས་ཞུ་བ་ཞུ་སྟེ་འབད་རུང་ཁོང་གི་ཁ་ཐུག་ལས་ང་བཅས་ལུ་འདི་ལན་གསལ་གནམ་མེད་ས་མེད་ཅིག་ཕུལ་ནི་མིན་འདུག་ལགས། གནད་དོན་འདི་གི་སྐོར་ལས་འབྲུག་རྒྱང་བསྒྲགས་ཀྱིས་རྒེད་འོག་ས་སྣུམ་བླུགས་སའི་འགོ་དཔོན་དང་གཅིག་ཁར་འབྲེལ་བ་འཐབ་ནི་རྩིས་རྐྱབ་ཡོད་རུང་འབྲེལ་བ་འཐབ་མ་ཚུགསཔ་ཨིན། ཏེ་མི་སེར་ཚུ་གིས་འབད་བ་ཅིན་རྒྱལ་དུ་ས་སྣུམ་བླུག་ས་ལུ་མེ་རླུང་འཇའ་འཛིན་གྱི་དཀའ་ངལ་རྐྱངམ་ཅིག་གིས་མ་དོ་བར་སྣུམ་འཁོར་གྱི་མར་ཁུ་ཡང་བློ་གཏད་ཚུགསཔ་ཅིག་མེད་ཟེར་བཤད་ཅི། ཨིན་རུང་འཕྲལ་ཁམས་ཅིག་ཁར་གནས་ཚུལ་གཞན་བཟུམ་ཅིག་ཚོར་བའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ལྷ་མོའི་རྫིང་ཁ་དང་བཀྲ་ཤིས་ཆོས་གླིང་དྲུང་ཁག་དེ་ལས་རྒྱལ་དུ་དང་སྟེང་ཏི་བི་ལུ་ས་སྣུམ་དང་མེ་རླུང་འཇའ་འཛིན་གྱི་དཀའ་ངལ་ཡོད་པའི་སྐོར་ལས་ཧ་གོ་ཡི་ཟེར་ཨིན་མས། ང་བཅས་ཀྱི་མར་སྒེར་གྱི་རུང་ཁོ་ར་གིས་དང་འདོད་འདུག། ཁོ་ལུ་ང་བཅས་ཀྱིས་གནང་བ་བྱིན་ཡི་ལགས། POL Dealership Private ཅིག་ལུ་ཁོ་ལུ་གནང་བ་བྱིན་ད་ཡི། ད་ལྟོ་ཁོ་མར་རྒྱ་གར་གྱི་ས་གོ་ནང་ལས་རུང་མར་ལས་མར་ཁུ་བཀྲམ་སྤེལ་འབད་མི་ཚུ་དང་གཅིག་ཁར་ལུ་ཏེ་ད་ཁ་སླབ་པའི་སྒང་ཡོད་ལགས། དེ་འོང་དོ། གཉིས་པའི་གི་དང་ལེན་འདི་STCPL ལུ་ཕིའུལ་ཌི་པོཊ་POL ཌི་པོཊ་ཅིག་ཕྱེ་ཟེར་གནང་བ་ཡང་བྱིན། ས་རྒྱ་ལྷན་ཁག་གི་ཁ་ཐུག་ལས་རུང་ས་རྒྱའི་ལིསཊ་ནང་ལུ་ཏེ་ད་གླ་ཁར་ལུ་བཏང་ནི་གི་ཐག་བཅད་དེ་STCPL གིས་ཏེ་ད་དེ་མར་མགྱོགས་པ་ར་ཕྱེཝ་ལགས། ཨ་ནི་ཕྱེ་སྒང་ལས་དཀའ་ངལ་འདི་སེལ་ཚུགས། དེ་བཟུམ་སྦེ་ཡར་རྒྱལ་དུ་སྟེང་ཏི་བི་བཀྲ་ཤིས་ཆོས་གླིང་ནང་ལུ་ཡང་ད་ལྟོ་གཅིག་ར་ཨིན་ལགས། བཀྲམ་སྤེལ་འབད་མི་འབྲུག་པེ་ཊོ་ལི་ཡམ། ཏེ་ད་དེ་ནང་ལུ་སོ་སོ་ཏེ་ད་རུང་དང་འདོད་ཡོད་མི་ཚུ་གིས་ཁོང་ར་གིས་ཞུ་བ་ཡོད་པ་ཅིན་ང་བཅས་གཞུང་གི་ཁ་ཐུག་ལས་གནང་བ་བྱིན་ཆོགཔ་ཨིན། ད་རུང་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་ས་སྣུམ་ལས་སྡེ་ཚུ་གིས་རྒྱ་གར་ལུ་ས་སྣུམ་གྱི་རིན་སྤྲོད་ནི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་རྒྱ་གར་གཞུང་ལུ་ས་སྣུམ་ལངམ་སྦེ་སྤྲོད་དགོ་པའི་སྐོར་ལས་སྙན་ཞུ་འབད་དོ་ཟེར་གསུངས་ཡི། ཨིན་རུང་ས་སྣུམ་བླུག་སའི་ས་གནས་ལ་ལུ་ཅིག་ནང་ས་སྣུམ་ནང་ཆུ་འཛུལ་བའི་གནད་དོན་འདི་ཞིབ་དཔྱད་འབད་བའི་སྒང་ར་ཡོདཔ་ལས་དཀའ་ངལ་འདི་མགྱོགས་པ་ར་སེལ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཧཱ་གསང་སྦས་ཁ་གི་ཁྲིམས་སྲུང་འགག་པ་གིས་ཏེ་དང་གླ་གཏོགས་མེད་གདོང་ཐུག་གིས་སྲོག་བཅད་མི་དང་གདོང་མདའ་དང་འཇུ་སྐུལ་འབད་མི་ཏེ་དེ་ལས་ངན་ལྷད་ཀྱི་སྙན་ཞུ་མ་འབད་མི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ནུག། ཏེ་དོགས་པ་ཡོད་མི་མི་ངོམ་གཉིས་ཆ་ར་སྐྱེས་ལོ་46ནང་འབད་མི་ཨིནམ་ད་ཏེ་ཁོང་གཉིས་ཆ་ར་གཟའ་པ་སངས་ཀྱི་ཚེ་བཟུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཁོང་ཆ་ཁྱབ་ཁ་ཤ་རྐྱབ་སྡོད་པའི་གི་བར་ན་ལུ་དོགས་པ་ཡོད་མི་མི་ངོམ་གཅིག་གིས་ཏེ་སྐྱེས་ལོ་39ལང་མི་ཕོ་སྐྱེས་འདི་གི་རྩིས་འགྲོ་དང་ཏེ་རྐངམ་གུ་ལུ་སྟ་རི་བླུགས་ཏེ་སྦེ་བསད་དཔ་ཨིན་མས། ཏེ་དེ་ལས་གཞན་མི་ཆ་རོགས་དེ་གིས་ཚེ་འདས་ཀྱི་འགྲུལ་འཕྲིན་འདི་ལཱ་འབད་མ་བཏུབ་སྦེ་ཏེ་མེདཔ་བཏང་སྟེ་ཡོདཔ་མ་ཚད་ཁོང་ཁ་ཤ་རྐྱབ་སྟེ་སྦེ་ཏེ་འཐབ་འཛིང་བྱུང་ས་གི་ས་གོ་ནང་ལུ་མི་བསད་ཡོད་པའི་གི་དོགས་པ་མེདཔ་སྦེ་བཟོ་ནི་གི་དོན་ལས་ཧིང་སངས་ས་སྦེ་བཟོ་ཡོདཔ་ཨིན་མས། ཏེ་ད་རུང་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་བྱུང་བའི་སྐབས་ཁོང་མི་ངོམ་གསུམ་ཆ་ར་ཆང་གིས་འགྲངས་ཏེ་ཡོདཔ་སྦེ་བཤད་ཅི། ཏེ་བྱ་ངན་འདི་ཧེ་མའི་ཟླཝ་ནང་ལུ་བྱུང་སྟེ་ཡོདཔ་ད་ཏེ་མི་བསད་མི་དང་དོགས་པ་ཡོད་པའི་གི་མི་ངོམ་གཉིསཔོ་འདི་ཏེ་ཕུངམ་གི་ཞིབ་དཔྱད་སྙན་ཞུ་དང་སྒྲུབ་བྱེད་ཚུ་ལུ་གཞི་བཞག་སྟེ་བཟོ་ནུག། ཏེ་དེ་དང་གཅིག་ཁར་ཁོང་དོགས་པ་ཡོད་མི་གཉིསཔོ་འདི་དང་ཚེ་འདས་འདི་ཏེ་བསམ་རྩེ་ལས་ཨིནམ་ད་ཁོང་གསུམ་ཆ་ར་དགའ་སྐྱིད་གླིང་རྒེད་འོག་ནང་ལུ་རོགས་ཀྱིས་ཏེ་ས་གཞི་སོ་སོ་ཁར་ལུ་ཏེ་ས་ཆ་བདག་འཛིན་འཐབ་མི་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་ཚུ་གིས་ཏེ་ཞིབ་དཔྱད་ཚུ་འཕྲོ་མཐུད་དེ་འབད་བའི་སྒང་འདུག། འཕྲལ་ཁམས་ཅིག་ཁར་ཏེ་ཐིམ་ཕུག་གི་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོདཔ་སྦེ་ཏེ་སྙན་ཞུ་ཐོན་པའི་གི་ཤུལ་ལུ་མི་ཚུ་ཏེ་གཞུང་གི་ཡིག་ཚང་དང་གནས་སྡུད་ཉེན་སྲུང་གི་ཐད་ཁར་ལུ་དྲི་བ་ཚུ་བཀོད་མི་ཐོན་ཡི། ཏེ་དེ་ཐིམ་ཕུག་ལུ་ཡོད་པའི་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་དང་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཨརཝ་རྐུ་མི་ཚུ་ཏེ་འཛུལ་ཡོད་པའི་གི་ལོ་རྒྱུས་ཚུ་གོ་བའི་གི་ཤུལ་ལུ་ཏེ་མི་ཚུ་ཚ་གྱང་ལང་དགོཔ་ཐོན་ནི་འདི་གིས་ཨིན་མས། ཏེ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་ལས་ཏེ་ཡིག་ཚང་གི་ཅ་ཆས་དང་ཏེ་ཡིག་ཆ་ཚུ་ཡང་ཨརཝ་ཤོར་ཡོདཔ་ཨིན་མས། ཧེ་མའི་གཟའ་པ་སངས་ཀྱི་ཚེ་ངོ་ཤེས་མ་ཚུགས་མི་ཕོ་སྐྱེས་ཅིག་གིས་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་འཛུལ་ཏེ་གློག་རིག་ལེབ་ཊོབ་དང་ཡིག་ཆ་དག་པ་ཅིག་ཨརཝ་རྐུ་ནུག་ཟེར་ཨིན་མས། ཏེ་གནས་ཚུལ་འདི་མི་ཚུ་གིས་གོ་བའི་ཤུལ་མ་ཁག་ཆེ་བའི་རྒྱལ་ཡོངས་གནས་སྡུད་ཉེན་སྲུང་གི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མི་ནང་ག་དེམ་ཅིག་སྦེ་སྲུང་སྐྱོབ་དང་ཉེན་སྲུང་གི་ཐབས་ལམ་ཚུ་དུས་ཚོད་ཁར་མ་བཏོན་པ་ཅིན་མ་འོངས་པའི་ནང་རྒྱལ་ཡོངས་ཀྱི་ཉེན་སྲུང་ག་ར་ཉེན་ཁ་ཅན་ཅིག་ལུ་འགྱུར་བའི་ཚུལ་བྱ་ངན་ཚུ་ཡང་འབྱུང་སྲིད་ནི་མས་ཟེར་ཨིན་མས། ཡིག་ཚང་ནང་ལས་ཕར་ཨརཝ་ཤོར་སོ་ཡི་ཟེརཝ་ད་འདི་གནམ་མེད་ས་མེད་ཚ་གྱང་ལང་སི་སི་ཅིག་གི་གནས་སྟངས་ཅིག་ཨིན་པས་ཟེར་ཞུ་ནི་ཨིན་ལགས། དེ་ནང་དོན་ནི་ལས་ཡང་ཡིག་ཚང་གནམ་མེད་ས་མེད་ཁག་ཆེ་ཏོག་ཏོ་གི་ནང་ལུ་ཨརཝ་ཤོར་སོ་ཡི་ཟེརཝ་ད་འདི་ཧེང་སྐལ་ར་ཚ་གྱང་ལང་སི་སི་ཅིག་གི་གནས་སྟངས་ཨིན་པས་ཟེར་ཞུ་ནི་ཨིན་ལགས། ད་རེས་ནངས་པ་ཨར་ཀན་གྱི་རྐྱེན་འདི་གནམ་མེད་ས་མེད་ཡར་འཕར་འགྱོ་སྟེ་ཡོདཔ་ལས་ཁྲིམས་སྲུང་འགག་པ་དང་འདི་དང་འབྲེལ་བའི་གི་འགོ་དཔོན་ཚུ་གིས་ལེགས་ཤོམ་སྦེ་ཞིབ་དཔྱད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། མདང་ཞག་ཁམས་ཅིག་ཁར་ང་བཅས་གཞུང་གི་ལས་ཁུངས་ཅིག་ནང་ལས་ཨ་ནི་ང་བཅས་ར་གི་མཁོ་ཆེ་བའི་གི་ཅ་ལ་གློག་རིག་ཀམ་པིའུ་ཊར་དང་ཧཱརཌ་ཌའིབ་ཚུ་བྱང་ཡི་ཟེར་ང་བཅས་གནས་ཚུལ་ཅིག་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ལོ་རྒྱུས་གོ་འབདཝ་ད་ལུ་མི་ངོམ་རང་རྐྱང་གི་གསང་བའི་ཁ་གསལ་ཚུ་ལུ་སྲུང་སྐྱོབ་ག་དེ་སྦེ་ཡོད་ག་ཟེར་གནམ་མེད་ས་མེད་སྡུག་བསྔལ་ཕོག་མས་ཟེར་ཞུ་ནི་ཨིན་ལགས། ཏེ་དེ་ཡང་གཞུང་གི་ལས་སྡེ་ཅིག་འབད་ནི་དེ་གིས་དེ་ནང་ལས་ར་ཅ་ལ་ཚུ་བྱང་དེ་ལས་རང་ལུ་མཁོ་ཆེ་བའི་གི་རང་གི་མི་རང་རྐྱང་གི་ཁ་གསལ་ཚུ་གཞན་ལུ་མི་ཤེས་འོང་ག་ཟེར་མནོ་བའི་གི་དོགས་པ་སྦོམ་ཡོད་ཟེར་ཞུ་ནི། ཏེ་ཞི་བའི་ཐོ་བཀོད་དང་མི་ཚུ་ལས་ཁུངས་ཡིག་ཚང་གིས་མི་ཁུངས་ངོ་སྤྲོད་ལག་ཁྱེར་བཟོ་ནི་དང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལས་བ་ཡོ་མེ་ཊིག་ཚུ་བསྡུ་ལེན་འབད་དོ་ཡོདཔ་མ་ཚད་སྤྱི་ལོ་1990གྲངས་ལས་ཚུར་མི་ཚུའི་ཐོ་བཀོད་དང་བཟའ་ཚང་གི་ཁ་གསལ་དེ་ལས་སྐྱེས་གཞི་གི་ཐོ་བཀོད་ཚུ་ཡང་བཞག་དོ་ཡོདཔ་ཨིན་མས། མ་གཞི་ཞི་བའི་ཐོ་བཀོད་དང་མི་ཚུ་ལས་ཁུངས་ཀྱི་ཡིག་ཚང་གི་ས་ཁོངས་ནང་སྲུང་རྒྱབ་དགོ་པའི་གྲོས་འཆར་བཀོད་དེ་ཡོད་རུང་ད་རེས་ཞི་གཡོག་ལྷན་ཚོགས་ཀྱིས་ཆ་འཇོག་མ་འབད་བར་འདུག། དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཞི་བའི་ཐོ་བཀོད་དང་མི་ཚུ་ལས་ཁུངས་ཡིག་ཚང་ནང་འཛུལ་ཏེ་ཨརཝ་བརྐུ་སྟེ་ཡོད་པའི་དོགས་པ་ལས་བརྟེན་ཁ་ཙ་ཕྱི་རུ་ཕོ་རྒྱས་ཅིག་བཟུང་ནུག། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་དེ་ཡང་པར་ཆས་སི་སི་ཊི་བི་དང་སྲུང་བའི་སྙན་ཞུ་ཐོབ་པའི་ཤུལ་མ་བཟུང་ཡོདཔ་ད་ཕོ་རྒྱས་དེ་གིས་ཡང་ཨརཝ་ཚར་བཞི་དེ་ཅིག་བརྐུ་ཡོདཔ་སྦེ་ཁས་བླངས་ནུག། ཁྲིམས་སྲུང་འགག་སྡེ་དང་འཁྲིལཝ་ད་དོགས་པ་ཅན་དེའི་ནང་ལས་གློག་རིག་ལེབ་ཊོབ་དང་ཡིག་ཆ་ཚུ་རྩིས་ཏེ་མི་ཚུའི་ཡིག་ཚང་ནང་ལས་ཨརཝ་བརྐུ་ཡོད་མི་ཡོདཔ་ཅིག་ཅ་ཆས་ག་ར་ལོག་ཐོབ་སྟེ་ཡོདཔ་ཨིན་མས། ཏེ་དོགས་པ་ཅན་དེ་གིས་ཏི་རུ་སྟོང་ཕྲག་དག་པ་ཅིག་དང་འགྲུལ་འཕྲིན་དེ་ལས་མི་ཤི་ཚུ་ཨརཝ་བརྐུ་སྟེ་ཡོདཔ་ཨིན་མས། ད་རེས་གནད་དོན་དེ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ཡི། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་དེ་བརྒྱ་ཆ་ལས་100གིས་ཡར་སེང་སོང་ནུག། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོད་མི་ལུ་མི་ཚུ་ཚ་གྱང་ལང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་24གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་2པའི་25གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་འབྲུག་རྒྱལ་ཡོངས་དངུལ་ཁང་དང་ཊི་དངུལ་ཁང་གི་རྩིས་ཁྲ་རྙིངམ་ལག་ལེན་འཐབ་སྟེ་ཨེམ་བབ་ཀྱི་བེ་ནི་ཕི་ཤ་རི་སྦེ་ཡོད་པ་ཅིན་ཁོང་གིས་དུས་མཐུན་འབད་མི་རྩིས་ཁྲ་ཨང་ཚུ་བཙུགས་ཏེ་ལག་ལེན་འཐབ་ཞིནམ་ལས་ཧེ་མའི་བེ་ནི་ཕི་ཤ་རི་རྙིངམ་འདི་བཏོན་བཏང་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་དང་ཊི་དངུལ་ཁང་གིས་རིམ་ལུགས་ཚུ་དུས་མཐུན་བཟོ་སྟེ་རྩིས་ཁྲ་ཨང་ཚུ་ཐུང་ཀུ་སྦེ་བཟོ་སྟེ་ཡོད་ཟེར་མས། འབྲུག་གི་དངུལ་ཁང་གིས་མགྲོན་ལས་ཚོང་མགྲོན་པ་ཚུ་གིས་ཟླ་ཚན་མཉམ་འབྲེལ་སྦེ་ཡོད་མི་ལུ་དགའ་ཚོར་ཡོད་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50་དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་གསུམ་པའི་ཚེས་1་ལས་10་སྤྱི་ཟླ་བཞི་པའི་ཚེས་9་ལས་18་ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21་ལས་23་ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5་ཕྱི་རུ་ཆུ་ཚོད་5་ཡི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6་དྲོ་པ་ཆུ་ཚོད་9་ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17520045་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35་ཙམ་གྱིས་རང་ཟླ་གཉིས་པའི་ཚེས་21་ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་ཇ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4་ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11་གི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338་དང་ཡང་ཅིན་གློག་འཕྲིན་ཁ་བྱང་ugyenchowkis@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25་ལས་སྤྱི་ཟླ་བཞི་པའི་སྤྱི་ཚེས་5་ཚུན་ཉུང་མཐའ་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7་ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15་པྲོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54་ཡང་ཅིན་ཨེམ་བི་150,000་གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300་གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ཡང་དཔལ་འབྱོར་གོང་འཕེལ་གྱི་ལོ་རྒྱུས་སླབ་ཨིན་པས་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་འདི་མནོ་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འགྱོ་དགོ་ནི་ཨིན་པས་ཟེར་ཨིན་ཞུ་ནི། ཨིན་དེ་གིས་སྦེ་འབད་རུང་ད་རིས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ཅིག་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཕྱག་ལཱ་གནངམ་ད་ལུ་འཆར་གཞི་དང་འཁྲིལ་ཏེ་འགྱོ་མ་ཚུགསཔ་དེ་བཟུམ་སྦེ་དམིགས་པ་བསྐྱེད་མི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིནམ་ང་བཅས་ག་ར་གིས་ཤེས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་ཉིནམ་དང་པའི་ནང་ལུ་ཕྱག་ལཱ་ལེ་ཤ་གནང་བའི་གི་གྲལ་ཁ་ལས་གཅིག་འདི་ང་བཅས་ར་སྒེར་སྡེ་གི་ཚོང་ལཱ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་སྲིད་བྱུས་ལེགས་བཅོས་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་གི་བཀོད་རྒྱ་ཅིག་གནང་འབདཝ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཙོས་ཏེ་གིས་སྦེ་སྒེར་སྡེ་ཚུ་ཐེམ་ཐེ་ཁ་ལས་ཕར་ཏེ་གྲོས་བསྟུན་འདི་ཚུ་འབད་བསྐྱར་ཞིབ་འདི་ཚུ་འབད་བའི་གི་རིམ་པ་གནས་སྟངས་འདི་ཚུ་ང་བཅས་ཀྱིས་མཐོངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གིས་སྒེར་སྡེ་གོང་འཕེལ་ལུ་གཞི་བཟུང་སྟེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ག་ཅི་ར་ཡོད་ག་ད་ལས་ཕར་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་རེ་བ་རེ་ཆེ་ཚུ་ག་དེ་སྦེ་ར་བསྐྱེད་དོ་ག་སྲིད་བྱུས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་རྒྱབ་སྣོན་འདི་ཚུ་ག་ཅི་ར་བཀོད་པའི་ནང་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་འགོ་འདྲེན་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག། ང་ར་གིས་ཞུ་བ་ཕུལ་བཞིན་དུ་ནང་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ཆོས་དོན་རྡོ་རྗེ་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་ར་ང་བཅས་ར་V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ལྟོ་ཟླ་ངོ་གཅིག་མ་ལང་ལས་འགུལ་འདི་གི་འཛིན་སྐྱོང་པ་ང་བཅས་ཁམས་པ་ནང་བྱོན་ཏེ་གིས་སྦེ་ནཱ་གསུམ་ཆ་ར་ལུ་ད་རེས་དུས་ཚོད་བཏོན་ཏེ་གིས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ང་ར་གི་དྲི་བ་དང་པ་འདི་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཞུ་དགོ་ནི་ཨིན་པས་ཟེར། ང་བཅས་ར་གི་སྒེར་སྡེ་འདི་མནོ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་འགྱོ་མ་བཏུབ་མི་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ད་རེས་གཞུང་དབུ་བརྙེསཔ་ཅིག་ར་གཞུང་གིས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་ནི་གི་དོན་ལུ་བཀོད་རྒྱ་ཅིག་གནང་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་འཕྲོ་ལས་གོ་སྐབས་བཟུང་སྟེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། ལགས། ད་ད་རེས་གཞུང་གིས་ཏེ་ད་ང་བཅས་ལུ་བཀའ་རྒྱ་ཕེབས་ལགས། ཏེ་བཀའ་རྒྱ་ཕེབས་མི་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་སྲིད་བྱུས་དང་ཁྲིམས་དང་དེ་ལས་ད་པོ་ལི་སི་འདི་ཚུ་གིས་སྦེ་ཏེ་སྟབས་མ་བདེ་བར་ང་བཅས་ར་ཚོང་རྐྱབ་མི་གི་ཚོང་པ་ཡོངས་འདི་ཏེ་སྟབས་མ་བདེ་བར་ཏེ་ཚོང་རྐྱབ་མ་ཚུགས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རུང་ད་རེས་ཀྱི་གཞུང་མི་རྗེ་བློན་ཆེན་གྱིས་ཏེ་ཁོ་ར་ཧེ་མ་ལོ་ལྔ་གཞུང་ཕྱག་ཞུ་ཞུ་གི་ཉམས་མྱོང་གིས་སྦེ་ཏེ་ག་དེམ་ཅིག་མཁྱེན་ཏེ་སྦེ་ཏེ་དེ་གནམ་མེད་ས་མེད་ཁག་ཆེ་ཟེར་ཏེ་ཁོ་ར་གི་ཐུགས་ཀྱིས་ཏེ་ཨ་ནི་མཁྱེན་ཏེ་སྦེ་ཏེ་ད་རེས་བཀའ་རྒྱ་གནང་མི་འདི་གིས་འདི་ཏེ་ང་བཅས་ལུ་ཕན་ཐབས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་གེ། ད་ལྟོ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་ནི་མས་ལགས། V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ཟླ་ངོ་གཅིག་ཡང་མ་ལང་ལགས། ཨ་ནི་འབདཝ་ད་མི་གི་དང་པ་ར་ལས་འགུལ་འདི་གི་ཁ་གསལ་ཅིག་དུམ་གྲ་ཅིག་མཁྱེན་ནི་གི་དང་འདོད་ཡོདཔ་འོང་ཟེར། ལས་འགུལ་གྱི་ཁ་གསལ་ཅིག་དང་ད་རེས་གཞུང་གིས་གནང་མི་བཀོད་རྒྱ་དང་འཁྲིལ་འབདཝ་ད་ལུ་འདི་ལས་འགུལ་འདི་འབྲེལ་བ་ག་དེ་སྦེ་ཡོད་ག། ལས་འགུལ་འདི་ལས་བརྟེན་ཏེ་གིས་སྦེ་གཞུང་གིས་བཀོད་རྒྱ་གནང་མི་ནང་ལུ་སྲིད་བྱུས་ཀྱི་ལྷན་ཐབས་ག་ཅི་འབད་ཚུགསཔ་ཡོད་ག། བསྐྱར་ཞིབ་འབདཝ་ད་ལུ་འདི་གིས་གྲོས་འདེབས་ཕུལ་ཚུགས་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ་ལགས། དང་པ་ར་ཏེ་ནཱ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ལགས། ང་བཅས་ནི་V4GCP ཟེར་མི་འདི་ད་ཨིང་སྐད་ནང་འབད་བ་ཅིན་Voice for Green Change Partnership ཟེར་སླབ་ཨིན་ལགས། ད་ཨ་ནི་ལས་འགུལ་འདི་དང་པ་ལུ་ཏེ་ད་ཡོད་རོགས་ཏེ་ཨ་ནི་ཡུ་རོ་པི་ཡན་གཅིག་བསྡོམས་ཚོགས་པའི་གི་གཞུང་ཡུ་རོ་པི་ཡན་ཡུ་ནི་ཡན་གྱིས་སྦེ་ཏེ་ད་མ་དངུལ་གནང་སྟེ་གིས་སྦེ་ང་བཅས་ཨ་ནི་ལས་འགུལ་འདི་འགོ་བཙུགས་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་གྱི་དམིགས་ཡུལ་ངོ་མ་འདི་ར་ཏེ་ད་ང་བཅས་ར་ཚོང་ལས་བར་མ་དང་དེ་ལས་ཆུང་ཀུ་ཆ་ཁྱབ་ལུ་ཏེ་ད་ཕན་ཐོགས་ཚུགས་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ཏེ་ད་ཨ་ནི་ཚོང་ལས་ཆུང་ཀུ་ཆ་ཁྱབ་ལུ་ འབྲེལ་བའི་གི་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་ཚོང་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ད་ག་དེ་སྦེ་ར་འདུག་ག་འདི་ཚུ་ག་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཁོང་དང་འབྲེལ་བ་ཡོད་པའི་གི་ཚོང་པ་ཆ་ཁྱབ་འདི་ཚུ་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་བསྟུན་གྲོས་རྐྱབ་སྟེ་གི་སྦེ་ཏེ་ད་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདེ་སྒྲིག་འབད་དེ་གི་སྦེ་ལེགས་བཅོས་འབད་ནི་གི་ཅིག་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ཏེ་ད་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་ཏེ་ད་འགོ་འདྲེན་འཐབ་སྟེ་གི་སྦེ་ཏེ་ང་བཅས་ར་གི་ལས་འགུལ་དང་གཅིག་ཁར་ལུ་ཏེ་ད་ལགཔ་མཐུན་ཏེ་གི་སྦེ་ཏེ་ད་རེས་ང་བཅས་ཀྱི་སྒེར་སྡེ་ཚོང་རྐྱབ་མི་ཆ་ཁྱབ་ག་ར་ཏེ་འབོ་སྟེ་གི་སྦེ་ཏེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་ཚུ་གི་ཏེ་འདི་ཚུ་ང་བཅས་ར་གིས་ཐོ་རྐྱབ་ནི་གི་དོན་ལས་ད་རེས་བསྟུན་གྲོས་ཅིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཏེ་ད་ཨ་ནི་བསྟུན་གྲོས་རྐྱབ་འབདཝ་ད་ལུ་ད་འདི་ནང་ལུ་ཏེ་ད་བསྟུན་གྲོས་ག་དེ་སྦེ་བྱོན་དགོ་ཟེར་བ་ཅིན་ཏེ་འདི་ནང་ལུ་ད་སྟབས་བདེཝ་མ་བདེཝ་ཆ་ཁྱབ་ཏེ་ད་དང་པ་ཅིག་ལུ་དང་པ་ཟེརཝ་ད་ལུ་ཏེ་ད་ང་བཅས་ར་གི་གཞུང་གི་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ཅི་ར་ཡོད་ག། ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་ཨིན་པས། གཉིས་པ་ཟེརཝ་ད་ལུ་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་དང་དེ་བཟུམ་སྦེ་ཏེ་ད་ཕྱི་ཁ་ལས་ཏེ་ད་མ་རྩ་བཙུགས་ནི་གི་སྲིད་བྱུས་འདི་ཚུ་དེ་ལས་ཏེ་ད་ང་བཅས་ར་གཞུང་དང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་སྲིད་བྱུས་ཨ་ནི་ཏེ་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ར་ང་བཅས་ར་གིས་བལྟ་འབདཝ་ད་ལུ་དེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་ཆ་ཁྱབ་ཏེ་ད་ང་བཅས་ར་གི་གཞུང་ལུ་ཏེ་འདི་ཚུ་ག་དེ་སྦེ་ང་བཅས་ཀྱིས་དེ་འགྲོ་འབད་ཚུགས་ནི་ན་འདི་གི་གྲོས་འཆར་ཅིག་ཡང་ཕུལ་ཚུགས་ནི་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚོང་ལས་ཆུང་ཀུ་དང་བར་མ་ཆ་ཁྱབ་ལུ་ཏེ་ད་དེ་བཟུམ་སྦེ་ཏེ་ང་བཅས་ར་གི་སྤྱིར་བཏང་ཚོང་ལས་ཚོང་རྐྱབ་མི་ཆ་ཁྱབ་ལུ་ཏེ་ད་སྲིད་བྱུས་སྟབས་མ་བདེཝ་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག། དཔེ་འབད་བ་ཅིན་ད་ཆོག་ཐམ་དང་འབྲེལ་བའི་གི་ཏེ་ད་སྲིད་བྱུས་ནང་ལུ་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་ཡོད་ག། འདི་ཚུ་བལྟ་ནི་དང་དེ་ལས་ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་མི་སྟོབས་དང་དེ་ལས་ཏེ་ཕྱི་ཁ་ལས་ཕར་ཕྱི་ཁ་ལས་ང་བཅས་ར་གི་མི་སྟོབས་འཚོལ་ཏེ་གི་སྦེ་ནང་ན་འབག་འོང་འབདཝ་ད་ལུ་དེ་ནང་ལུ་ཏེ་ད་སྲིད་བྱུས་དང་གདོང་ལེན་ག་དེ་སྦེ་ར་འདུག་ག། ད་དེ་བཟུམ་སྦེ་ང་བཅས་ར་གི་ཏེ་ད་ཚོང་རྐྱབ་ད་ལུ་ཏེ་མ་དངུལ་མ་ཐོབ་པའི་གི་དཀའ་ངལ་ག་དེ་སྦེ་འདུག་ག། ད་དེ་བཟུམ་སྦེ་ཏེ་ང་བཅས་ར་གི་ཚོང་འདི་ཏེ་ད་བཏོན་འབདཝ་ད་ལུ་དེ་ནང་ལུ་ཏེ་བཙོང་ས་གི་ས་གོ་འདི་ཚུ་ཏེ་མ་ཐོབ་པའི་གི་གདོང་ལེན་འདི་ཚུ་ག་དེ་སྦེ་ར་ག་འདི་ཚུ་ག་ར་ཏེ་ང་བཅས་ར་གི་ད་རེས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གི་སྦེ་དོ་རུང་ཡང་ང་བཅས་ར་གིས་འཕྲོ་མཐུད་སྦེ་ར་ཏེ་ད་གསུང་གྲོས་གནང་ནི་སྦེ་ཡོད་པས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ད་གཅིག་ཁར་བསྡུ་སྟེ་གི་སྦེ་ཏེ་ད་ང་བཅས་ར་གི་བཟོ་གྲྭ་ཚོང་ལས་དང་དེ་ལས་ཏེ་ལཱ་གཡོག་ལྷན་ཁག་ལུ་ཏེ་ད་ང་བཅས་ར་གིས་ཏེ་ད་གྲོས་འཆར་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ད་ལཱ་ཨ་ནི་བཟུམ་ཅིག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ད་འབྲུག་ལག་བཟོ་ཚོགས་པ་འདི་གཞུང་མིན་ལས་ཚོགས་ཅིག་ཨིན་ལགས། ད་རེས་ལས་འགུལ་འདི་འགོ་འཛིན་དང་འདི་གི་འགོ་འདྲེན་ཅིག་ཏེ་འབྲུག་ལག་བཟོ་ཚོགས་པ་གིས་འཐབ་འབདཝ་ད་ལུ་ང་བཅས་སྒེར་སྡེ་གི་ཚོང་ལམ་ལེགས་བཅོས་འབད་ནི་དང་སྒེར་སྡེ་གི་ཚོང་ལམ་ལེགས་ཤོམ་འགྱོ་ནི་གི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་སྤྱིར་བཏང་གི་དྲི་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ཐད་ཀར་དུ་ད་དང་པ་ར་ཏེ་ད་གཞུང་གི་ད་ལྟོ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིག་མཐུན་བཟོ་ནི་གི་དོན་ལུ་གནམ་མེད་ས་མེད་གལ་ཆེཝ་སྦེ་བརྩི་མི་འདི་ལུ་ཏེ་ང་བཅས་ལག་བཟོ་ཚོགས་པ་དང་དེ་ལས་ང་བཅས་བཟུམ་སྦེ་གི་ཏེ་ལས་སྡེ་ཚུ་ག་ར་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་བསམ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་ཚོང་ལཱ་ཆུང་བ་གི་ངོ་ཚབ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཕྱག་ལཱ་གནང་མི་ཚུ་ག་ར་ཏེ་ཚོང་ལཱ་ཆུང་ར་དང་འབྲེལ་བའི་གི་མི་སྡེ་ལས་ཚོགས་ཙང་ཙང་ཡོད་ཟེར་ཞུ་ནི་ཨིན། བསྡོམས་ལུ་ང་བཅས་དྲུག་དེ་ལས་འདི་དང་གཅིག་ཁར་མཉམ་རུབ་སྦེ་འབད་མི་གཉིས་འབདཝ་ད་ང་བཅས་བརྒྱད་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་དམིགས་གཏད་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གིས་གནམ་མེད་ས་མེད་གལ་ཆེཝ་བརྩི་སྟེ་གི་སྦེ་ཏེ་ཉིནམ་དང་པ་ལས་འགོ་བཙུགས་ཏེ་བཀའ་ཤོག་གནང་མི་དང་ཏེ་ང་བཅས་ལས་འགུལ་སྔོན་མ་ལས་བརྩམས་བཞག་སྟེ་གི་སྦེ་ཏེ་ཡུ་རོ་པི་ཡན་ཡུ་ནི་ཡོན་གྱིས་རྒྱབ་སྐྱོར་གནང་སྟེ་ཡོད་མི་འདི་ཨིན་ད་མཐུན་ཅི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་ཨིནམ་ཟེར་བ་ཅིན་ལས་འགུལ་འདི་གི་དམིགས་གཏད་ངོ་མ་འདི་ཏེ་སྲིད་བྱུས་དང་ལམ་ལུགས་གྲོས་བསྟུན་འབད་ས་འདི་ཚུ་སྒྲིག་མཐུན་བཟོ་སྟེ་གི་སྦེ་ཏེ་གཞུང་དང་གཅིག་ཁར་ལགཔ་མཐུད་དེ་གི་སྦེ་སྒེར་སྡེ་ཡར་རྒྱས་བཏང་ནི་འདི་ཏེ་དམིགས་གཏད་ངོ་མ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ལས་འགུལ་ཡོད་དེ་གི་འབདཝ་ད་ལུ་ད་རུང་ད་རེས་གཞུང་གི་ནང་སྲིད་འཛིན་གྱིས་གསུངས་དོ་བཟུམ་སྦེ་ཏེ་གཞུང་གིས་ཁོ་ར་གི་སྔོན་མ་གི་ཉམས་མྱོང་དང་འཁྲིལ་ཏེ་གི་སྦེ་དེ་ལས་རྒྱལ་ཁབ་ལུ་ཚ་གྱང་འདི་ཚུ་དང་འཁྲིལ་ཏེ་གི་སྦེ་ཏེ་སྒེར་སྡེ་ཡར་རྒྱས་བཏང་ནི་གནམ་མེད་ས་མེད་གལ་ཆེཝ་སྦེ་བརྩི་སྟེ་གི་འོངམ་ད་ལུ་ཏེ་ང་བཅས་འདི་ནང་ལུ་འདི་ཏེ་གནམ་མེད་ས་མེད་ཏེ་ཞབས་ཏོག་ལེ་ཤ་ཞུ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་མཇལ་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི་ ལགས་སོ། ད་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལུ་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་ད་རེས་སྒོ་ཕྱེ་གནང་འབདཝ་ད་ལུ་སྒེར་སྡེ་འདི་ཚུ་ཐེམ་ཐེ་ཁ་ལས་ཕར་ས་ལང་སྟེ་ཡོད་པའི་གི་ལོ་རྒྱུས་ནཱ་གསུམ་ཆ་ར་གི་ཁ་ཐུག་ལས་གསུང་གནངམ་ཨིན་པས་ལགས། ཨ་ནི་འབདཝ་ད་ ནམ་ར་འབད་རུང་ཁྲིམས་དང་སྲིད་བྱུས་ལམ་ལུགས་སྲིད་བྱུས་ཀྱི་ལམ་སྟོན་ཅིག་གནང་དགོ་རུང་གཞུང་གིས་གནང་དགོ་པས། འཆར་གཞི་ལས་བརྟེན་པའི་གི་ལེགས་བཅོས་ཅིག་འོང་སྟེ་གི་སྦེ་ང་བཅས་སྒེར་སྡེ་ལེགས་བཅོས་ཅིག་འབད་དགོ་རུང་གཞུང་གི་འཆར་གཞི་དང་སྲིད་བྱུས་ལས་རིམ་ཚུ་ལས་བརྟེན་ཏེ་གི་སྦེ་གནང་དགོཔ་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་སྒོ་ཕྱེ་འབདཝ་ད་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་ང་བཅས་ཨ་ནི་སྦེ་སྡོད་པ་མི་བཏུབ་པས་ཟེར། ཧེ་མ་ང་བཅས་སྒེར་སྡེ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ད་རེས་གོ་སྐབས་ཅིག་བཟུང་སྟེ་གི་སྦེ་དུས་འཕྲོ་ལས་སེལ་དགོ་པས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ད་རེས་སྒེར་སྡེ་གི་ཁ་ཐུག་ལས་གཙོ་རིམ་ཅིག་ག་ཅི་ལུ་སྒྲིག་སྟེ་གི་སྦེ་གསུང་གྲོས་གནང་དོ་ག་ཟེར། ལགས། ང་བཅས་དབྱིན་ཟླ་2པའི་གི་དབྱིན་ཚེས་1ལུ་ཏེ་ཡར་ང་བཅས་ཀྱི་མོའིསི་ནང་ལས་བཀའ་རྒྱ་ཕེབས་ཅི་ལགས། དེ་བཀའ་རྒྱ་ནང་ལུ་སྤྱིར་བཏང་སྲིད་བྱུས་ནང་ལུ་ཏེ་ང་བཅས་ར་ཚོང་རྐྱབ་ད་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཏེ་གཞུང་ལུ་ཕུལ་ཟེར་བའི་གི་ཏེ་ལྷོད་ཅི་ཟེར་ལགས། ཏེ་དེ་སྟབས་མ་བདེཝ་འདི་ང་བཅས་ཀྱི་ཚོང་དང་བཟོ་གྲྭ་གི་ཧེ་མ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ཞིབ་འཚོལ་འབད་བའི་གི་ཏེ་ད་ཡིག་ཆ་འདི་ཚུ་ག་ར་གྲ་སྒྲིག་ཡོད་ཟེར་ལགས། ཨ་ནི་འབདཝ་ད་དུས་ཐུང་ཀུ་ཅིག་ནང་ར་ཏེ་ད་ང་བཅས་ར་གིས་གཞུང་ལུ་ཕུལ་ཚུགསཔ་ཁ་ཁ་ལུ་ད་རིས་ང་བཅས་ཀྱི་ཏེ་V4GCP་གི་པྲོ་ཇེཀཊ་གི་སྦེ་ཏེ་ད་ད་རིས་འབདཝ་ད་ཉིནམ་བཞི་ང་བཅས་ར་ཚོང་པ་གི་ནང་ན་བསྟུན་གྲོས་རྐྱབ་སྟེ་སྦེ་ཏེ་ད་ཧ་ལམ་ཅིག་ཏེ་ནངས་པ་ལས་མཇུག་བསྡུ་སྦེ་ཏེ་གཞུང་ལུ་ཕུལ་ནི་ཨིན་ཟེར་ལགས། ཨིན་རུང་ར་ནཱ་ཕར་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཀ་མི་ཊི་རྒྱག་ས་ཡོད་ལགས། SDF་གི་ཀ་མི་ཊི་སོ་སོ་སྦེ་ར་ཡོད། ཏེ་ད་ང་བཅས་ར་མར་ས་མཚམས་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ཨ་ནཱ་གནང་བཏུབ། དེ་ལས་ཌོ་ལར་100་ཕྱི་རྒྱལ་ཁབ་ཀྱི་ཕྱི་གླིངཔ་འདི་ཚུ་འོངམ་ད་གི་ཌོ་ལར་100་འདི་གི་གསུང་གྲོས་ཨ་ནི་ནང་ལུ་ང་བཅས་ཀྱི་ཁྱད་ཆོས་འདི་ཚུ་གི་སྦེ་ཏེ་ཨ་ནི་ཀ་མི་ཊི་ནང་ལུ་ང་བཅས་ཚོང་པ་ཡོད་ལགས། ཏེ་ཨ་ནི་འབདཝ་ད་ཏེ་ཁོང་གིས་ཧུར་ཐུག་ལས་ཕུལ་འོང་ཟེར། གཉིས་པ་ལུ་ང་བཅས་ཀྱི་FDI་ནང་ལུ་འདི་ད་ཀ་མི་ཊི་ནང་གཅིག་འདི་ང་ར་ཨིན་པས། ཏེ་ཨ་ནི་འབདཝ་ད་FDI་གི་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་འདི་ཏེ་ང་བཅས་ཀྱི་ཤེས་རིག་གི་གཅིག། དེ་ལས་གློག་མེ་གི་གཉིས། དེ་ལས་ང་བཅས་ར་ཧེལཐ་གི་ལགས། ཧེལཐ་གི་ཧུར་ཐུག་ལས་ཨེག་རི་ཀལ་ཅར་དེ་ལས་ཨིན་ཌསི་ཊི་དེ་ལས་ང་བཅས་ར་ས་གཏེར་གྱི་ཨ་ནི་སྲིད་བྱུས་འདི་ཚུ་ང་བཅས་ག་ར་ཏེ་ད་ད་རིས་ཀྱི་ཨིན་ཚེ་ད་ད་རིས་འབདཝ་ད་ཏེ་ཡོདཔ་ཅིག་ད་ཉིནམ་10་དེ་ཅིག་གི་ནང་ན་ལུ་ཕརསཊ་མི་ཊིང་འདི་ཏེ་ཚར་གཅིག་ཚོགས་གེ་ཟེར་བའི་གི་ཏེ་ཡར་མར་བཀའ་རྒྱ་དེ་སྦེ་ཕེབས་ཅི་ཟེར་ལགས། ཨ་ནི་འབདཝ་ད་དེ་གི་ནང་ན་ལུ་ཏེ་ང་བཅས་རང་རང་སོ་གི་འཐུས་མི་ཀ་མི་ཊི་ནང་ཡོད་མི་འདི་ཚུ་གིས་ཏེ་ག་ར་ཏེ་ནང་ན་ལུ་གྲ་སྒྲིག་འབད་དེ་རུང་གཞུང་དང་གཅིག་ཁར་ལུ་གཞུང་ལུ་ཕནམ་རང་སྒེར་ལུ་ཕན་མི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ང་བཅས་ཧུར་ཐུག་ལས་ལེགས་ཤོམ་སྦེ་ར་ཞབས་ཏོག་ཞུ་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། སྒེར་སྡེ་ནང་ལུ་སྟབས་མ་བདེཝ་ཅིག་ཕྱིའི་མ་རྩ་ཤེས་ཚུ་གི་སྲིད་བྱུས་འདི་སྟབས་མི་བདེ་ཁག་ཁ་ཡོད་པའི་གི་ལོ་རྒྱུས་ཧེ་མ་ལས་ཐོན་ཡི། ད་རིས་བཟུམ་ཅིག་འབད་བ་ཅིན་ཕྱིའི་མ་རྩ་ཤེས་ཚུ་གི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་གྲོས་འདེབས་ཅིག་ག་ཅི་བཀོད་དོ་ག་ཟེར་ད་རིས་གཞུང་གིས་གོ་སྐབས་སྒོ་ཕྱེ་སྟེ་གི་སྦེ་འདུག་པ་ལགས། ལགས། ཨ་ནི་ཕྱི་ཁ་གི་མ་དངུལ་གཞི་བཙུགས་འབད་ནི་འདི་ཏེ་མི་རྗེ་བློན་ཆེན་ལས་བཀའ་རྒྱ་ཕེབས་མི་ནང་ལུ་ཀ་མི་ཊི་འདི་Economic Development Board་ཟེར་མི་འདི་ལགས། ཨ་ནཱ་ལུ་བཀའ་རྒྱ་ནང་ལུ་ཏེ་ད་ག་དེ་སྦེ་བཀོད་འདུག་ཟེར་བ་ཅིན་ཨ་ནི་བོརཌ་འདི་གིས་ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་འབད་ནི་གི་ཏེ་རང་རང་སོ་གི་ཁྱད་ཆོས་ཐབས་ལམ་གནས་སྐབས་མཐུན་ལམ་ག་ར་ཏེ་འབྲུག་ལུ་ག་དེ་སྦེ་བཙུགས་ནི་ན་ཟེར་བའི་གསུང་གྲོས་འདི་ད་རིས་ཀྱི་ཟླཝ་བཤད་རིམ་ད་ལུ་ཏེ་གནང་གེ་ཟེར་དེ་སྦེ་ཨིན་བེསཊ་མེནཊ་ཕྱི་ཁ་གི་མ་དངུལ་གཞི་བཙུགས་འདི་ཏེ་ཨ་ནི་གི་བདག་འཛིན་འབད་འོང་ལགས། ཏེ་དེ་ནང་གི་ཅེར་མེན་འདི་འབད་བ་ཅིན་མི་རྗེ་བློན་ཆེན་ལགས། ཏེ་ཨ་ནི་འབདཝ་ད་ཏེ་ད་རིས་ང་བཅས་ཀྱིས་ད་ལྟོ་འདི་ག་དེ་སྦེ་འབད་ན་འདི་ང་བཅས་ཀྱིས་མི་ཊིང་མ་ཚོགས་པར་མི་ཤེས་པས། ཨིན་རུང་ཡི་གུ་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱིས་ཧུར་ཐུག་ལས་གཞུང་ལུ་ཨ་ནི་ཚོགས་པ་ནང་ལུ་ག་དེ་སྦེ་ཞུ་ནི་ན་ཏེ་ང་བཅས་གྲ་སྒྲིག་ཡོད་ལགས། ཕྱི་ཁ་གི་མ་དངུལ་ནང་ལུ་བཙུགས་ནི་གི་ལགས། ཏེ་ཧེ་མ་གི་འདི་འབད་བ་ཅིན་ཏེ་ང་བཅས་ཀྱིས་ཕྱི་ཁ་གི་མ་དངུལ་ནང་གཞི་བཙུགས་འབད་ནི་གི་འདི་FDI་ཟེར་སླབ་ཨིན་པས། ཏེ་ཨ་ནཱ་ལུ་མ་དངུལ་མ་བཙུགས་མི་ཕྱི་ཁ་གི་མི་གིས་སྤྲོ་བ་མ་བསྐྱེད་མི་འདི་ཨ་ནི་དང་ལྟ་སྟངས་འདི་སྦེ་སྲིད་བྱུས་གཉིས་འབད་མི་ཅིག་དགོ་པས་ལགས། ཨིན་སོལ་ཝེན་སི་དང་ཏེ་ད་ལས་ད་ང་བཅས་ར་གི་ཀམ་པི་ཊི་ཤཱན་བིལ་ཟེར་ཨ་ནི་བཅའ་ཁྲིམས་སྦེ་ར་དགོཔ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ཟླཝ་དྲུག་དེ་ཅིག་གི་ཧེ་མ་གཞུང་གིས་གོ་སྐབས་གནང་སྦེ་ཏེ་ང་བཅས་དང་གཅིག་ཁར་གསུང་གྲོས་གནང་། ཏེ་ང་བཅས་ར་གི་ཁྱད་ཆོས་འདི་ཚུ་ཁྱེད་ཁོང་དང་གཅིག་ཁར་ལུ་གསུང་གྲོས་གནང་སྦེ་ཏེ་ང་བཅས་ཧུར་ཐུག་ལས་ཞུ་བ་འདི་ཚུ་ཏེ་ག་ར་ཕུལ་ཚར་ཡི། ཏེ་དེ་ཨིན་རུང་ར་ཏེ་ནངས་པ་གནངས་ཚེ་ང་བཅས་ཀྱི་EDB Economic Development Board གཞི་བཙུགས་འབདཝ་ད་ཏེ་ང་ར་ཧུར་ཐུག་ལས་མགྲོན་བསུ་སྦེ་ཏེ་མི་རྗེ་བློན་ཆེན་ལགས་ཏེ་དེ་ནང་གི་འཐུས་མི་ཏེ་ང་བཅས་ར་གི་མོའིསི་གི་མི་རྗེ་བློན་པོ་ཡོད་ལགས། དེ་ལས་དྲུང་ཆེན་གཉིས་ཡོད། ཏེ་ཁྱད་ཆོས་བཞི་ཡོད་ལགས། ཕྱི་ཁ་ལས་གཉིས་དང་དེ་ལས་ང་བཅས་ར་འབྲུག་པའི་གི་ཁྱད་ཆོས་གཉིས། ཏེ་ཨ་ནི་འདི་ཚུ་གི་ནང་ན་ལུ་གསུང་གྲོས་གནང་སྦེ་ཏེ་ད་ག་དེ་སྦེ་ཐོན་འོང་ག་ཏེ་ད་ང་བཅས་ར་གི་ཝེབ་སའིཊ་ནང་ལུ་ཏེ་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་འབད་དགོ་རུང་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབད་དགོ་རུང་ནང་བཟོ་དང་བཟོ་གྲྭ་ཆུང་བའི་གི་ཁ་ཐུག་ལས་གཅིག། དེ་ལས་ཚོང་ལམ་བར་ན་སྐོམ་ཚོང་ལམ་བར་ན་སྐོམ་འཐབ་མི་ཚུ་གི་ཁ་ཐུག་ལས་གཉིས། ཨ་ནི་ཚུ་ར་ལེགས་ཤོམ་འགྱོ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་སྦོམ་འབྱུང་ཚུགས་པས། དེ་སྦེ་ར་རྩིཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་ནང་བཟོ་དང་བཟོ་གྲྭ་ཆུང་བའི་ནང་ལུ་སྟབས་མ་བདེཝ་ག་ཅི་ཡོད་ག། དེ་བཟུམ་སྦེ་ཚོང་ལམ་ཚོང་ལམ་བར་ན་སྐོམ་རྐྱབ་མི་ཚུ་གི་སྟབས་མ་བདེཝ་ཅིག་ག་ཅི་ཡོད་ག། ད་རེས་ཀྱི་གོ་སྐབས་ལས་བརྟེན་ཏེ་གིས་སྦེ་འདི་ཚུ་ལེགས་བཅོས་འབད་ཚུགས་པའི་གི་ལམ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས་སོ། ད་ང་བཅས་ཀྱིས་སྔོན་མ་ལས་འགུལ་འདི་བཟོ་བའི་སྐབས་ལུ་ཏེ་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ང་བཅས་དཀའ་ངལ་གཉིས་གསུམ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། གདོང་ལེན་དང་པ་འདི་ཏེ་ད་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་ཚུ་གི་བར་ན་གསུང་གྲོས་གནང་ས་གི་གཞི་ཅིག་ཏན་ཏན་ཅིག་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། གཉིས་པ་ལྷོདཔ་ད་ལུ་སྒེར་སྡེ་དང་ཏེ་ཚོང་ལཱ་ཆུང་བ་འདི་ཚུ་གིས་གཞུང་ལུ་ཏེ་ཞུ་བ་ཕུལ་ཏེ་གིས་འབད་རུང་ཞུ་བ་ཚུ་ངེས་བདེན་ཞིབ་འཚོལ་འབད་དེ་གིས་སྦེ་ཕུལ་མ་ཤེས་པའི་གི་གདོང་ལེན་ཅིག་ཨ་ནི་མཇལ་ཅི་ཟེར་ཞུ་ནི་ལགས། གསུམ་པ་ལྷོདཔ་ད་ལུ་ཏེ་གཞུང་ལས་ང་བཅས་ཀྱིས་ང་བཅས་ལུ་གྲོགས་རམ་རེ་གནང་སྟེ་ར་འབད་རུང་ར་འདི་ནང་ལུ་འདི་དང་བསྟུན་པའི་གི་ཏེ་དབྱེ་བ་དཔྱད་ནི་གི་དོན་ལས་གཞི་རིམ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་མེད་པའི་གི་ཏེ་གདོང་ལེན་འདི་ཚུ་ཁག་ཆེཝ་སྦེ་མཇལ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཐོག་ལས་ཞབས་ཏོག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ཏེ་གཞུང་དང་སྒེར་སྡེ་སྤྱི་ཚོགས་འདི་ཚུ་གི་སྦུག་ན་ལུ་ཏེ་གསུང་གྲོས་གནང་ནི་གི་ལམ་སྲོལ་ཅིག་ཏེ་གཞུང་དང་གཅིག་ཁར་གཞུང་ལས་རྒྱབ་སྐྱོར་ལེན་ཞིནམ་ཅིག་ལས་ཏེ་ཞིབ་འཚོལ་ཅིག་ལས་རིམ་ཅིག་ལེགས་ཤོམ་སྦེ་སྒྲིག་ཚུགས་པ་ཅིན་ཟེར་རེ་བ་འདི་ལུ་བསྐྱེད་དེ་ཡོད་ཟེར་ཞུ་ནི་ལགས། གཉིས་པ་སྒེར་སྡེ་ང་བཅས་ར་ནང་དོ་ར་འབད་རུང་ར་ཏེ་མི་སྡེ་ལས་ཚོགས་ང་བཅས་ནང་དོ་ར་འབད་རུང་ར་ཏེ་གཞུང་ལུ་ཞུ་བ་རེ་ཕུལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཞིབ་འཚོལ་དང་འབྲེལ་ཏེ་གིས་སྦེ་ཕུལ་ཚུགས་པའི་གི་ལྕོགས་གྲུབ་ཅིག་ཡར་སེང་བཏང་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། གསུམ་པ་ལུ་ལྷོདཔ་ད་ལུ་ད་ཚོང་འབྲེལ་འཐབ་མི་ཆ་ཁྱབ་ནང་དོ་གཅིག་གིས་གཅིག་ལུ་རིག་པ་བརྗེ་སོར་དེ་ལས་ཐབས་ལམ་བརྗེ་སོར་དང་ཏེ་ད་གནས་སྐབས་འདི་ཚུ་བརྗེ་སོར་འབད་ནི་གི་དོན་ལས་ཏེ་ལམ་སྲོལ་ཅིག་ཏེ་ང་བཅས་ར་ནང་དོ་ཡང་གཞི་བཙུགས་འབད་དགོཔ་ངེས་བདེན་འདུག། འདི་ཚུ་འབད་ནི་གི་དོན་ལས་ཏེ་ཐབས་ལམ་སྟོན་ནི་གི་དམིགས་གཏད་བསྐྱེདཔ་བཞིན་དུ་ཏེ་ང་གིས་འབད་བ་ཅིན་ཏེ་ད་ལྟོ་གཞུང་འདི་རུང་ཚོང་འབྲེལ་ལུ་གནམ་མེད་ས་མེད་ཁག་ཆེཝ་སྦེ་དཔལ་འབྱོར་ལུ་ཁག་ཆེཝ་སྦེ་བརྩི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཕྱག་མཐུད་ནི་གི་གོ་སྐབས་ཅིག་ཏེ་ལེན་ནི་གི་དུས་ཚོད་ཐོབ་ཅི་ཟེར་ང་ར་གིས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ཨིན། ལགས། ལས་འགུལ་འཛིན་སྐྱོང་པ་ལུ་ཨ་ནི་ཞུ་དགོ་ནི་མས་ལགས། ལོགས་གཅིག་ཁ་ལས་སྒེར་སྡེ་གོང་འཕེལ་མ་འགྱོ་འབདཝ་ད་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་དཀའ་ངལ་ཅིག་ཨིན་པས་ཟེར། ལོགས་གཅིག་ཁ་ལས་ང་བཅས་ར་ཚོང་ལཱ་འཐབ་མི་ཚུ་ཚུ་ལུ་ཚོང་ལཱ་འབད་ནི་གི་རིག་པ་གནས་སྐབས་ཐབས་ཤེས་འདི་ཚུ་ར་ཞན་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རང་གིས་མནོ་དོ་བཟུམ་རང་གིས་བསམ་དོ་བཟུམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་ལས་ཕར་ཨ་ནི་བཟུམ་མའི་གི་གོ་སྐབས་འདི་ཚུ་གདོང་ཁར་ཐོན་འབདཝ་ད་ལུ་ཚོང་ལཱ་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་གཏང་དགོཔ། ཐབས་ཤེས་དང་གནས་སྐབས་དུས་ཚོད་དང་བསྟུན་པའི་གི་ཐབས་ཤེས་དང་གནས་སྐབས་སྟོན་དགོ་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་ད་རིས་ང་བཅས་ཨ་ནི་B4GCPགི་ལས་འགུལ་འདི་གིས་ལགས། ད་ང་བཅས་ར་གི་ཚོང་པ་ཆུང་ཀུ་ཆ་ཁྱབ་དང་དེ་ལས་ཚོང་པ་བར་མ་ཚུ་ལུ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་པ་ཆུང་ཀུ་དང་བར་མ་ཆ་ཁྱབ་ཚུ་སླབ་ད་ལུ་ཏེ་ང་བཅས་ར་གི་ད་རིས་རྒྱལ་ཁབ་ནང་བལྟ་བ་ཅིན་ད་ཚོང་ལས་མང་ཤོས་ར་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ད་གདོང་ལེན་སྦོམ་ཤོས་འདི་ར་དང་པ་ལུ་ཏེ་ད་ཚོང་གི་ཁྲིམས་ལུགས་དང་ལམ་ལུགས་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགས་འབདཝ་ད་ལུ་ཏེ་ད་ཁོང་གིས་ཡང་ཏེ་ཚོང་ལེགས་ཤོམ་ཅིག་སྦེ་རྐྱབ་མ་ཚུགས། ཏེ་ད་ཨ་ནི་སྦེ་ཏེ་འདི་ནང་དོ་ཉིད་ལས་དོ་རུང་ཡང་ཏེ་ད་ཁོང་ར་ཏེ་ད་ཚོང་འདི་ད་ཡུན་བརྟན་གྱི་དོན་ལུ་ལགས། ད་Sustainable and Green Practices ཟེར་སླབ་མས་ལགས། ད་ཨ་ནི་འདི་འབད་དགོ་པ་ཅིན་ཏེ་ད་འདི་ནང་ལུ་ཏེ་ད་ཊེཀ་ནི་ཀཱལ་ནོ་ཧའུ་ཟེར་སླབ་མས་པ་ལགས། ང་བཅས་ར་ཨིན་སྨོ་ལགས། རིག་རྩལ་དང་ལག་རྩལ། ཏེ་ད་ཚོང་རྐྱབ་ནི་གི་གནས་སྐབས་འདི་ཚུ། འདི་ཚུ་ཡང་ཏེ་ད་མེད་པའི་གི་གདོང་ལེན་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ཀྱི་B4GCPགི་ལས་འགུལ་གྱི་ཁ་ཐུག་ལས་ཏེ་ད་ཨ་ནི་གནས་སྐབས་དང་ཐབས་ལམ་འདི་ཚུ་ག་ར་ཏེ་ད་ཁོང་ལུ་ཏེ་ད་འབག་འོང་ཚུགས་ནི་གི་དོན་ལས་ཏེ་ད་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་ནཱ་ཏེ་ད་ད་ལྟོ་ནཱ་ང་བཅས་ར་གི་ཏེ་ད་འབྲུག་ལག་བཟོ་ཚོགས་པ་གི་ཏེ་ད་བཀོད་ཁྱབ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་འདི་ནང་ལུ་ཏེ་ད་ཁོང་ལུ་ཏེ་ད་དང་པ་ར་ཏེ་ད་མི་སྟོབས་གོང་འཕེལ་བཏང་ནི་དང་དེ་ལས་ཏེ་ལག་རྩལ་དང་རིག་རྩལ་གོང་འཕེལ་བཏང་སྟེ་གིས་སྦེ་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་གཞུང་དང་དེ་བཟུམ་སྦེ་ཏེ་ད་ལྟོ་ནཱ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ཏེ་བར་ན་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བརྩམ་ཐངས་ལས་འགོ་བཙུགས་ཏེ་གིས་སྦེ་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་ད་ཚོང་ལས་ཆུང་ཀུ་ཆ་ཁྱབ་དང་བར་མ་ཆ་ཁྱབ་ག་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་ཕུན་སུམ་ཚོགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་འབད་ཚུགས་པ་ཅིན་ལགས། ཏེ་ད་ཁོང་ལུ་ཏེ་ད་ཚོང་འབྲེལ་འཐབ་ནི་གི་ཏེ་ཐབས་ལམ་འདི་ཚུ་ང་བཅས་ར་གིས་ཏེ་མ་བཏུབ་བཏུབ་སྦེ་ཏེ་སྟོན་ཚུགས་ནི་མས་ཟེར་ཞུ་ནི་མས་ལགས། ཏེ་ང་བཅས་ར་གི་ད་རིས་B4GCPགི་ལས་འགུལ་འདི་གིས་ཡང་ཏེ་ད་ཁོང་ལུ་ཕན་ཐོགས་ཚུགས་པའི་གི་གོ་སྐབས་དང་འོས་འབབ་འདི་ཚུ་ ཏེ་ད་ཨ་ནི་བཟུམ་འབག་འོང་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་ནི་མས་ལགས། ད་རེས་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སྒེར་སྡེ་ནང་ལས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁག་ཚུ་ཡང་འཛོམས། དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་བར་ན་བཙུགས་ཏེ་གི་སྦེ་བསྟུན་གྲོས་ཚུ་རྐྱབ་འབདཝ་ད་ལུ་སྟབས་བདེཝ་དང་མ་བདེཝ་ཡང་ལེ་ཤ་ཐོན་ནུག། དེ་བཟུམ་སྦེ་གཞུང་ལུ་ཕུལ་ནི་གི་ཚུ་ཡང་གྲ་སྒྲིག་འགྱོ་སྟེ་གི་སྦེ་འདུག་ལགས། ད་རེས་གཞུང་ལུ་རྒྱབ་སྣོན་བཀོད་དགོཔ་ཚུ་བཀོད་ཡོད་པའི་ཞིནམ་ད་ལས་ང་བཅས་སྒེར་སྡེ་གོང་འཕེལ་ནང་ལུ་དེ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ནི་བཟུམ་སྦེ་གཟིགས་ཅི་ག། གཅིག་འདི་ད་ལས་ཕར་སྒེར་སྡེ་གི་ཕྱག་ལཱ་ག་ཅི་ར་གནང་རུང་འཇོན་ཐབས་ཅན་སྦེ་འགྱོ་ཚུགས་པའི་གི་འོས་འབབ་ཅིག་ག་ཅི་མཐོང་ཡི་ག་ཟེར། ལགས་ལགས། མ་པ་ཏེ་ད་ང་བཅས་ར་གི་ད་རེས་ཏེ་ད་དཔལ་འབྱོར་གྱི་གནས་སྟངས་འདི་བལྟ་བ་ཅིན་ལགས། ཏེ་འདི་ནང་ལུ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ང་བཅས་ར་གི་སྒེར་སྡེ་གོང་འཕེལ་འདི་ད་ཨ་ཙི་ཙི་ཏེ་ལེགས་ཤོམ་ཅིག་འགྱོ་མ་ཚུགས་པའི་གི་གནས་སྟངས་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཏེ་ད་ག་ར་གིས་ཤེས་ས་དང་མཐོང་ས་ཨིན་ལགས། ད་སྒེར་སྡེ་འདི་དཔལ་འབྱོར་གྱི་དོན་ལས་ག་དེམ་ཅིག་ཁག་ཆེཝ་ཨིན་ན་ལགས། སྒེར་སྡེ་གོང་འཕེལ་བཏང་ནི་གི་འདི་ལགས། ད་འདི་ནང་དུ་ཉིད་ལས་ཏེ་ད་ང་བཅས་ར་གི་གཙོ་བོ་ར་ཏེ་ད་ཚོང་པ་ཏེ་ཆེ་འབྲིང་ཆུང་གསུམ་ག་ར་ལུ་ད་ཚོང་ལས་ཆེ་འབྲིང་ཆུང་གསུམ་ག་ར་ཏེ་ད་ལེགས་ཤོམ་སྦེ་ཏེ་གོང་འཕེལ་བཏང་ཚུགས་པ་ཅིན་ང་བཅས་ར་གི་སྒེར་སྡེ་འདི་ཡང་ཏེ་ད་ཡར་རྒྱས་འགྱོ་འབདཝ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་འདི་ཡང་རང་བཞིན་གྱིས་སྦེ་ཕུན་སུམ་ཚོགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ང་བཅས་ཀྱིས་ཏེ་ད་ལས་ཀའི་ལམ་བཟུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ད་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བཟོ་ཐངས་ལས་འགོ་བཙུགས་ཏེ་གི་སྦེ་ཏེ་འདི་ནང་ལུ་ཏེ་ད་ཐབས་ལམ་དང་གནས་སྐབས་འདི་ཚུ་ག་ར་ལེགས་ཤོམ་བཟོ་སྟེ་གི་སྦེ་འབདཝ་ད་ལུ་ཏེ་ད་སྒེར་སྡེ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་འབདཝ་ད་ལུ་ཏེ་ད་མ་འོངས་པ་ལུ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལགས་ལེགས་ཤོམ་སྦེ་གོང་འཕེལ་འགྱོ་ཚུགས་པའི་གི་ཏེ་ད་རེ་བ་དང་དམིགས་ཡུལ་འདི་དེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་འབད་མི་གི་ལཱ་འདི་ནང་ལུ་ད་ད་རེས་ང་བཅས་ཀྱི་ཚོང་ལས་དང་འདྲ་བའི་གི་ཏེ་ད་གཞུང་གི་ཏེ་ད་ཁྲིམས་ལུགས་དང་དེ་ལས་ཏེ་སྲིད་བྱུས་འདི་ཚུ་ང་བཅས་ར་གིས་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་ཏེ་ད་གཙོ་བོ་ར་ཨ་ནི་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་འདུག་ག་འདི་ཚུ་ང་བཅས་ར་གིས་སེལ་ནི་གི་དོན་ལས་ཏེ་ད་ད་ལྟོ་ལཱ་འདི་ཚུ་འབད་དོ་ལགས། ད་ཨ་ནི་གི་གྲུབ་འབྲས་འདི་ཏེ་ད་རུང་ད་རེས་གཞུང་གསརཔ་ཏེ་ད་གཞུང་གསརཔ་གིས་ཏེ་ད་བཀོད་རྒྱ་གནང་བཞིན་དུ་ཏེ་ད་མ་འོངས་པ་ལུ་ཏེ་ད་ལོ་ལྔ་དང་བཅུ་ཐམ་གྱི་བར་ན་ལུ་ཏེ་ང་བཅས་ཀྱི་སྒེར་སྡེ་འདི་ལེགས་ཤོམ་སྦེ་གོང་འཕེལ་འགྱོ་སྟེ་གི་སྦེ་ཕུན་སུམ་ཚོགས་འོང་མནོ་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་ལགས། ལགས་ལགས། འབྲུག་ལག་བཟོ་ཚོགས་པ་ལུ་ཞུ་དགོ་དོ་མས་ལགས། ལས་འགུལ་ཨ་ནི་བཟུམ་ཅིག་གོ་སྐབས་འགོ་འདྲེན་འཐབ་ནི་གི་གོ་སྐབས་ཐོབ་འབདཝ་ད་ལུ་སྒེར་སྡེ་གིས་ང་བཅས་ར་དཔལ་འབྱོར་ལུ་ལྷན་ཐབས་འདི་ཡུན་བརྟན་ཅན་སྦེ་འབད་དགོཔ་ཕན་ཐོགས་ཅན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་འཁོད་ནང་ལུ་མཉམ་འབྲེལ་འབད་དགོ་པའི་གི་གཞི་ཅིག་གནད་དོན་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་སྒེར་སྡེ་ནང་དུ་ཡང་ཏེ་འགྲིག་མཐུན་སྦེ་གཅིག་གིས་གཅིག་ལུ་བསྟུན་གྲོས་འབད་ནི་གི་ལམ་སྲོལ་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ཟེར། ཏེ་ད་ཅི་ཨ་ཟེར་བའི་ཚིག་མེདཔ་བཟུམ་སྦེ་མས། རང་ནང་དུ་ར་ཏེ་བསྟུན་གྲོས་འབད་སའི་གི་ལམ་སྲོལ་ཅིག་བརྟན་ཏོག་ཏོ་གཏན་འཁེལ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་ཡང་ཏེ་ང་བཅས་ཀྱིས་ཁ་གཏོགས་ཏེ་སྦེ་དབྱེ་བ་དཔྱདཔ་ད་ལུ་ཏེ་གཞུང་ཡང་མགུ་འཐོམ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཡུན་བརྟན་སྦེ་འགྱོ་ཐབས་ཀྱི་ཐབས་ཤེས་ངོ་མ་ཅིག་འདི་ག་ཅི་ཟེར་ཡི་ཟེར་བ་ཅིན་ཏེ་ང་བཅས་ཀྱི་སྒེར་སྡེ་གི་གྲས་ལས་ཏེ་ད་འགོ་འདྲེན་འཐབ་མི་འབད་རུང་ཡིག་ཚང་འབད་རུང་ཅིག་བཙུགས་ཏེ་འབད་རུང་ཏེ་ཚོང་དང་བཟོ་གྲྭ་ཡིག་ཚང་འདི་ཨིན་པས། ཏེ་ཚོང་དང་བཟོ་གྲྭ་དང་ཡིག་ཚང་གི་ད་ཏེ་ལས་སྡེ་ཚུ་གི་གཞུང་གི་ལས་སྡེ་སྤྱི་ཚོགས་ཏེ་འབད་རུང་འདྲ་དེ་ཚུ་ཅིག་གི་སྦུག་ན་ལུ་ཏེ་བརྟན་ཏོག་ཏོ་སྦེ་ལོ་རྒྱུས་སླབ་ས་གི་ས་གོ་ཅིག་ཌའི་ལོག་གི་པེ་ལེཊ་ཕོམ་ཅིག་མིན་ནུག་ཟེར། ཏེ་འདི་གཏན་འཁེལ་ཅིག་ང་བཅས་ཁ་ཐུག་ལས་ཞུ་བ་ཕུལ་ཏེ་གཞུང་ལུ་ཞུ་དགོཔ་ཅིག་ངེས་གཏན་འདུག་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ཀྱི་ང་བཅས་ར་ནང་དུ་ར་འབད་རུང་ར་ཏེ་བསྟུན་གྲོས་རྐྱབ་ས་གི་ཏེ་ཚོགས་པ་འབད་རུང་འདྲ་ག་ཅི་འབད་རུང་འདྲ་དེ་ཡང་གཏན་འཁེལ་ཅིག་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནང་དུ་གྲོས་བསྟུན་འབད་ས་གི་ལམ་སྲོལ་འདི་ཚུ་གཏན་འཁེལ་སྦེ་འགྱོ་ནི་ཨིན་པས་ཟེར། ཏེ་འདི་ཚུ་ར་གཏན་འཁེལ་འགྱོ་སྟེ་མར་ལས་རོགས་སྟབས་བདེཝ་མ་བདེཝ་གི་ཏེ་དཀའ་ངལ་འདི་ཚུ་བསྡུ་སྒྲུབ་འབད་ནི་གི་ལམ་ལུགས་ཅིག་ར་ཧིང་སངས་ས་ཡོད་དེ་འབད་བ་ཅིན་ཏེ་སྒེར་སྡེ་གི་ཞབས་ཏོག་ཞུ་ཟེར་རུང་ཕུན་སུམ་ཚོགས་ཏོག་ཏོ་འགྱོ་ཟེར་རུང་ལམ་སྲོལ་འདི་ཚུ་ཁག་མི་ཆེ་ག་ཟེར། ཏེ་ང་གིས་འབད་བ་ཅིན་ཨ་ནི་འདི་ཚུ་ར་ང་བཅས་ཀྱི་ལས་འགུལ་ཐོག་ལས་ཨུ་ཚུགས་བསྐྱེད་དེ་གིས་སྦེ་ཏེ་གཞུང་ལུ་ཞུ་བ་ཕུལ་ཏེ་གིས་སྦེ་གཞུང་གི་རྒྱབ་སྐྱོར་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་བཟུམ་ལགས་སོ་ལགས་སོ། ཨ་ནི་འབདཝ་ད་གཞུང་ལས་རྒྱབ་སྐྱོར་ལེན་ཞིནམ་ལས་ཏེ་འདི་ཚུ་གི་ལམ་ལུགས་ཅིག་ར་སྒྲིང་སྒྲིང་སྦེ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་འབད་བ་ཅིན་ཏེ་དཔལ་འབྱོར་ལུ་ཕན་མ་ཐོགས་འདི་དཔེ་མི་སྲིད་ཟེར་མནོཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་ལུ་ཕན་མ་ཐོགས་པའི་གི་དཔེ་འདི་ཟེརཝ་འདྲཝ་ཅིག་འབད་བ་ཅིན་མཇུག་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལས་སྦེ་བསྡུ་དགོ་ནི་མས་ལགས། ད་རེས་སྒེར་སྡེ་གི་ནང་དུ་བསྟུན་གྲོས་རྐྱབ་དགོཔ་ཚུ་ཡང་རྐྱབ། གཞུང་ལུ་ཞུ་དགོ་པའི་གི་རྒྱབ་སྣོན་འདི་ཚུ་ཡང་བཀོད་ཡོད་པའི་ཞིནམ་ད་གཞུང་གི་ཁ་ཐུག་ལས་སྲིད་བྱུས་ཚུ་ལེགས་བཅོས་གནང་ཚརཝ་ད་ལུ་སྒེར་སྡེ་གི་ཁ་ཐུག་ལས་ཧེ་མ་བ་ཕྱད་པ་ཅིན་དཔལ་འབྱོར་ལྷན་ཐབས་ལུ་ཕྱག་ལཱ་ཐེབས་ཅིག་ག་ཅི་གནང་ཚུགས་པའི་གི་འོས་འབབ་གཟིགས་ཅི་ག། ད་རེས་དུས་ཚོད་ཐུང་ཀུ་ཅིག་ར་མེད། སྒེར་སྡེ་ནང་ལུ་སྟབས་མ་བདེཝ་འདི་ལེ་ཤ་ཅིག་ར་འདུག། དབྱིན་ཟླ་གསུམ་པའི་གི་དབྱིན་ཚེས་1གི་ནང་འཁོད་ནང་འདི་ཚུ་ཡོངས་སུ་རྫོགས་སྦེ་ར་གཞུང་ལུ་ཕུལ་དགོ་པས་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། མ་པ་སྲིད་བྱུས་དང་ཏེ་ཁྲིམས་ལུགས་འདི་ཚུ་གི་གཞུང་གི་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ད་ང་བཅས་འདི་གྲ་སྒྲིག་ཡར་སོང་ཡི་ཟེར་ལགས། དེ་ནང་ག་ར་མ་ཚུད་ཚུདཔ་སྦེ་ཡོད། གཙོ་བོ་ར་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ད་རིས་ཚུན་ཚོད་སྲིད་བྱུས་དང་ཁྲིམས་ལུགས་འདི་ཏེ་ང་བཅས་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་འདི་ཚུ་126དེ་ཅིག་འདུག་ལགས། ཏེ་གཅིག་གཅིག་ལུ་ཏེ་མགུ་འཐོམ་མི་ཚུགསཔ་སྦེ་གཅིག་གཅིག་ལུ་སྟབས་མ་བདེཝ་བཟོ་སྟེ་ཚོང་ལེགས་ཤོམ་སྦེ་ཏེ་ད་བཅའ་མ་ཚུགས་མི་འདི་ཏེ་གཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ར་ད་རིས་ཀྱི་གཞུང་གིས་ཏེ་ཨ་ནི་ག་ར་མཁྱེན་སྦེ་ཏེ་ང་བཅས་ལུ་གོ་སྐབས་གནང་། ཏེ་ང་བཅས་ར་ཧུར་ཐུག་ལས་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་གཞུང་ལུ་ཕུལ་འབདཝ་ད་ཏེ་ང་བཅས་ཧུར་ཐུག་ལས་ཞུ་ནི་ཟེར་རུང་ར་ཏེ་ཨ་ནི་འདི་ད་ལེགས་ཤོམ་སྦེ་ར་ཏེ་གཞུང་ལུ་པི་རེ་ཛེན་ཊེ་ཤཱན་འབད་དགོ་རུང་ར་ཏེ་ང་བཅས་ཧུར་ཐུག་ལས་གྲ་སྒྲིག་ཡོད། ང་བཅས་ར་ད་རིས་ཀྱི་ཞལ་འཛོམས་ནང་ལུ་ཡང་དེ་སྦེ་ར་ཏེ་ཐག་དེ་སྦེ་བཏོག་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ཕུལ་མི་འདི་ཏེ་ད་སྟབས་མ་བདེཝ་ཡོད་པ་ཅིན་ལོག་སྟེ་ར་ང་བཅས་ལུ་བཀའ་རྒྱ་གནང་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་ད་ལེགས་ཤོམ་སྦེ་ར་ཕུལ་ཚུགས། ད་རིས་འབད་མི་འདི་ཏེ་ད་གཞུང་གིས་གོ་སྐབས་གནངམ་ད་ང་བཅས་ཀྱིས་ཧུར་ཐུག་ལས་གནམ་མེད་ས་མེད་ཏེ་ད་གཞུང་གི་སྲིད་བྱུས་ཧེ་མ་ཡོད་མི་འདི་གུ་སྦེ་ཏེ་ང་བཅས་ལུ་སྟབས་མ་བདེ་མི་འདི་རྐྱངམ་ཅིག་ཕུལ་ཕུལཝ་མ་གཏོགས་ཏེ་གཞན་མི་གནམ་མེད་ས་མེད་མ་འབད། ཨིན་རུང་ར་སྲིད་བྱུས་འདི་126ལས་ལྷན་ཁག་དགུ་ལུ་འདི་དགུ་འབད་བ་ཅིན་ཏེ་ང་བཅས་ར་ནང་ན་ལུ་ཏེ་དཔལ་འབྱོར་འདི་མི་གིས་སླབ་ཨིན་པས། ཏེ་ལོ་10 15 གོང་ལུ་ཡར་ལོང་ཚུགས་ཚུགས་ཟེར། ཏེ་ད་རིས་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་འདི་ཏེ་ལོ་གཅིག་དང་གཉིས་ཀྱི་ནང་ན་ར་ང་བཅས་ཀྱིས་ཏེ་ཨ་ནི་སྲིད་བྱུས་འདི་ཚུ་བསྒྱུར་བཅོས་འབད། དེ་ལས་རུང་ཕྱི་ཁ་ལས་མ་དངུལ་ཏེ་15 བི་ལི་ཡོན་འོང་ནི་ཨིན་པས། ཏེ་ཨ་ནི་འདི་ཚུ་འོང་འབད་བ་ཅིན་ཏེ་འདི་ལོ་གཅིག་དང་གཉིས་ཀྱི་ནང་ན་ར་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་སྒྲིང་སྒྲིང་ར་འགྱོ་འོང་ཟེར་བའི་གི་ཏེ་ང་བཅས་ཧུར་ཐུག་ལས་དེ་དང་བསྟུན་སྦེ་ཏེ་ད་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་གྲོས་བསྡུར་འབད་དགོ་པའི་གི་གནད་དོན་འདི་རྒྱ་ཆེ་ཏོག་ཏོ་ཅིག་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ནང་གསུམ་ཆ་ར་བསམ་པ་མ་རྫོགས་པས་ཟེར་ཞུ་ནི། ང་ར་གིས་ཨ་ནི་སྦེ་མཇལཝ་ད་ལུ་ཨིན་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་ལེན་དུས་ཚོད་བཏོན་ཏེ་གིས་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་རེས་ནཱ་བྱོན་པ་གིས་མ་ཚད་སྤྱིར་བཏང་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་གནང་པ་ཅིན་སྒེར་སྡེ་གི་ཁ་ཐུག་ལས་དཔལ་འབྱོར་གོང་འཕེལ་ནང་ལུ་ལྷན་ཐབས་འབད་ཚུགས་པའི་གི་ས་གོ་འདི་ཚུ་ནང་གསུམ་ཆ་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ཟེར་རུང་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་གཞི་བརྟན་ཏོག་ཏོ་རྩ་བརྟན་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ད་རེས་ང་བཅས་སྒེར་སྡེ་གི་མི་ནང་འཁོད་ཐོན་སྐྱེད་ཡོང་འབབ་ལུ་ལྷན་ཐབས་འདི་ཨིན་པ་ཅིན་40%མན་ཆད་ཨིན་པས་ཟེར་ཞུ་ནི། 60%དང་70གི་ནང་འཁོད་ནང་ཡོདཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་ཨ་ནེམ་ཅིག་ནང་འཁོད་ནང་ཡོད་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་རྩ་བརྟན་ཏོག་ཏོ་སྒྲིང་སྒྲིང་གནས་སྟངས་ཚུ་སྒྲིང་སྒྲིང་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ད་རེས་ཨ་ནི་བཟུམ་མའི་གི་ཕྱག་ལཱ་ཅིག་གནང་ནི་འགོ་བཙུགས་འབདཝ་ད་ག་ར་གིས་ད་མཉམ་འབྲེལ་ཅིག་ལ་སེམས་དང་མནོ་བསམ་གཅིག་སྦེ་བཏང་སྦེ་ཞིནམ་ཕྱག་ལཱ་ག་ར་གཅིག་ཁར་གནང་ནི་ལུ་ལྷན་ཐབས་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ཡི། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་བརྒྱ་ཆ་ལས་100གིས་ཡར་སོང་སོང་ནུག། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོད་མི་ལུ་མི་ཚུ་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཏེ་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ནང་ལུ་སྨོན་ལམ་ཆེན་མོའི་སྲོལ་བཟང་དང་སྨོན་ལམ་ཆེན་མོ་ཚོགས་དགོ་པའི་དགོས་པ་དང་ཕན་ཡོན་ཏེ་དེ་ལས་རྫོང་ཁག་རང་སོའི་དགོན་སྡེ་ཁག་དང་གནས་ཀྱི་ལོ་རྒྱུས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཀི་དེབ་དེ་ཡང་སྐྱབས་རྗེ་རིན་པོ་ཆེའི་གསུང་སྒྱུར་དང་ཞིབ་འཚོལ་ཡིག་ཚང་གིས་གྲྭ་ཚང་ལྷན་ཚོགས་དང་རྫོང་ཁག་གསུམ་དང་མཉམ་འབྲེལ་འབད་དེ་པར་སྐྲུན་འབད་ཡོདཔ་ཨིན་མས། དེ་དང་གཅིག་ཁར་ཏེ་ད་རིས་ནངས་པ་སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་གཏེར་ཆེན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་པ་འདུས་པའི་ཆོས་འཁོར་གྱི་ལྗགས་ལུང་འདི་གནང་བའི་བསྒང་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ལོག་ལྟབ་ཀྱིས་ཡར་སེང་འབད་ནི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་ལྷན་ཁག་གིས་ཏེ་ད་ལས་ཕར་ལོ་ལྔའི་ནང་འཁོད་ལུ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་དངུལ་ཀྲམ་ཐེར་འབུམ་50རྒྱབ་སྐྱོར་འབད་ནི་སྦེ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་བརྡ་བརྒྱུདཔ་ཚུ་དང་གཅིག་ཁར་ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་གསུངས་ཡོདཔ་ཨིན། ཏེ་གཞུང་གི་དམིགས་གཏད་འདི་འགྲུབ་ནི་གི་དོན་ལས་གཞན་མི་འཆར་གཞི་ལས་རིམ་དང་ཚུ་དང་གཅིག་ཁར་སོ་ནམ་ཚོང་འབྲེལ་གྱི་ལཱ་ཡར་དྲག་བཏང་ནི་དང་ཏེ་མི་སེར་སོ་ནམ་གྱི་ལཱ་འབད་མི་ཚུ་གི་འོང་འབབ་ཡར་སེང་འབད་ནི་ཏེ་དེ་ལས་སོ་ནམ་གྱི་ལཱ་ཚུ་ད་རེས་ནངས་པའི་དུས་དང་བསྟུན་ཏེ་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ཚུ་ཚུད་དེ་འདུག། ད་རེས་དངུལ་ཁང་ལྟེ་བ་གི་སྙན་ཞུ་ནང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་230དེ་ཅིག་གི་རྩིས་ཨིན་མས། ཏེ་ཨེ་ཤ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013ལས་2022ཚུན་སོ་ནམ་ལས་སྡེ་ཚུ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཆ་སྙོམས་ཀྱི་བརྒྱ་ཆ་12དེ་ཅིག་གིས་ལྷན་ཐབས་འབད་དེ་ཡོདཔ་ཨིནམ་ད་དེ་ཡང་དངུལ་ཀྲམ་གུ་ཕབ་པ་ཅིན་དངུལ་ཀྲམ་ཐེར་འབུམ་20དེ་ཅིག་གི་རྩིས་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་རྒྱལ་ཁབ་ཀྱི་དཔལ་འབྱོར་ཡར་སེང་འབད་ནི་གི་དོན་ལས་ལྷན་ཁག་གིས་འཆར་གཞི་13པའི་ནང་ནུས་ཤུགས་ཡོད་མི་སོ་ནམ་གྱི་འཕྲུལ་ཆས་ཡར་དྲག་བཏང་ནི་གི་འཆར་གཞི་ཡོད་ཟེར་གསུངས་ཡི། དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལངམ་ཅིག་གིས་ད་སོ་ནམ་གྱི་ཞིང་ལཱ་འདི་འབད་དོ་ནུག་ལགས། ད་ད་རེས་ཀྱི་ཐོག་ཁར་ལྷོདཔ་ད་ལུ་ང་བཅས་ཀྱིས་གཅིག་འདི་Large Scale Commercial Farming ད་གཞུང་དབང་གི་ལས་འཛིན་དཔེ་འབད་བ་ཅིན་ང་བཅས་སོ་ནམ་ད་ཕར་FMCL ཟེར་སོ་ནམ་འཕྲུལ་ཆས་ཀྱི་ལས་འཛིན་ཡོད་པས་ལགས། ཁོང་དང་དེ་དང་གཅིག་ཁར་ལུ་ཏེ་ང་བཅས་ར་གི་ན་གཞོན་དཔེ་འབད་བ་ཅིན་བདེ་སྲུངཔ་འདི་ཚུ་གཅིག་ཁར་གཅིག་རུབ་སྦེ་ད་གཅིག་རུབ་ཀྱི་ཕཱརམ་ཟེར་ང་བཅས་ཀྱི་ད་ཧའི་ཊེཀ་ཕཱར་མིང་འདི་ཚུ་ཀོ་མར་ཤལ་ཕཱར་མིང་འདི་ཚུ་འབད་ནི་གི། ད་རུང་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཚོང་འབྲེལ་འཐབ་ཚུགས་མི་སོ་ནམ་གྱི་ལཱ་ཚུ་ཡར་དྲག་བཏང་ནི་དང་དེ་བཟུམ་སྦེ་སོ་ནམ་འཕྲུལ་ཆས་ལས་འཛིན་དང་སྒེར་གྱི་ལས་སྡེ་དེ་ལས་ན་གཞོན་ཚུ་གི་བར་ན་མཉམ་འབྲེལ་གྱི་ལཱ་ཚུ་འགོ་བཙུགས་ནི་ལུ་གཙོ་རིམ་བཟུང་འོང་ཟེར་ཨིན་མས། ཧའི་ཊེཀ་ཕཱརམ་ནང་ལུ་ང་བཅས་ཀྱིས་འཕྲུལ་ཆས་འབད་དེ་འབད་རུང་འདྲ་འཕྲུལ་རིག་འབད་དེ་འབད་རུང་འདྲ་ཧེ་མ་ལས་མཐར་འཁྱོལ་ཅན་གྱི་ད་འཕྲུལ་རིག་འདི་ཚུ་རྐྱངམ་ཅིག་ལག་ལེན་འཐབ་ནི་སྦེ་ང་བཅས་ཀྱི་ཁ་ཐུག་ལས་མོ་བཏབ་སྦེ་འབད་ནི་མེན། མ་གཞི་ནཱ་we will be using all the proven technologies, like for instance the greenhouse གི་ཨ་ནི་ཊེཀ་ནོ་ལོ་ཇི་ཅིག་ཨིན་པས་པ་ལགས། འདི་འདི་སྔོན་མ་ལས་མཐར་འཁྱོལ་ཅན་གྱི་རུང་འཕྲུལ་རིག་ཅིག་ཨིན་པས། ད་ཨ་ནི་འདི་ཚུ་ལག་ལེན་འཐབ་ནི་གི། ད་རུང་སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13པའི་ནང་ཕྱིར་ཚོང་དང་ནང་འཁོད་ཀྱི་ཁྲོམ་ཁ་ལས་ཕར་གོང་ཚད་ལེགས་ཤོམ་ཐོབ་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་སྦེ་འདུག། དེ་དང་གཅིག་ཁར་སོ་ནམ་གྱི་འཕྲུལ་ཆས་དང་འབྲེལ་བའི་ལཱ་ཚུ་སློབ་གྲྭ་དང་གཙུག་སྡེ་དེ་ལས་དགོན་སྡེ་དང་གྲྭ་ཚང་དེ་བཟུམ་སྦེ་སྨན་ཁང་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བཟོ་ནི་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་2023གྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལས་མི་ཚུ་གི་གྲས་ལས་བརྒྱ་ཆ་45དེ་ཅིག་གི་རྩིས་སོ་ནམ་ལས་སྡེ་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2016ལུ་བསམ་རྩེ་མདའ་མདུང་བཟོ་གྲྭ་གསར་འགོ་འདི་ཏེ་རྐྱབ་ནི་འགོ་བཙུགས་པའི་གི་སྐབས་རྫོང་ཁག་འདི་ནང་ཚོང་ལཱ་འབད་མི་དང་མི་སེར་ཚུ་ཏེ་ས་གནས་ནང་ལུ་དཔལ་འབྱོར་གོང་འཕེལ་འགྱོ་བའི་རེ་བ་བསྐྱེད་ནུག། ཨིན་རུང་ཏེ་ད་རེས་ལོ་བརྒྱད་དེ་ཅིག་འགྱོ་རུང་ཏེ་གསར་འགོ་འདི་ནང་ལུ་ལཱ་གི་གྲུབ་འབྲས་དེ་ཅིག་ར་སྟོན་མ་ཚུགསཔ་མ་ཚད་བཟོ་སྐྲུན་གྱི་ལཱ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཡང་ད་ལྟོ་ཚུན་ཚོད་གླ་སྤྱོད་ཀྱི་གནད་དོན་70དེ་ཅིག་ཆ་མེད་བཏང་ཡོདཔ་ཨིན་མས། ས་ཆ་ཨེ་ཀར་350་དེ་ཅིག་ནང་ཡོད་པའི་བཟོ་གྲྭ་ས་ཁོངས་ནང་ད་རེས་ཐགས་རིགས་དང་ནང་ཆས་བཟོ་གྲྭ་དེ་ལས་ཕི་ནོལ་ཟེར་མི་སྨན་རྫས་བཟོ་གྲྭ་དང་ཀོ་ཕི་བཟོ་གྲྭ་ཁང་ཚུ་རྐྱངམ་ཅིག་གཡོག་བཀོལ་དོ་ཡོདཔ་ཨིན་མས། ཏེ་བཟོ་གྲྭ་ས་ཁོངས་ཀྱི་ས་གོ་མང་ཤོས་ཅིག་ར་སྟོངམ་སྦེ་ལུས་ཏེ་ཡོདཔ་ལས་ཚེར་མ་གིས་སྤུར་ཏེ་འདུག། ད་རེས་བཟོ་སྐྲུན་གྱི་ལས་འགུལ་ལེ་ཤ་ཅིག་ར་མཚམས་འཇོག་འབད་དེ་ཡོདཔ་ལས་དེ་སྦེ་ར་ལུས་ཏེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ཚུ་དེ་ཅིག་ར་སྟོན་ནི་མིན་འདུག་ཟེར་བཤད་ཅི། Dhamdum Industrial Park चाहिँ अब खोलेर पनि अहिलेसम्म དམ་དུམ་བཟོ་གྲྭ་ས་ཁོངས་ནང་མི་ཚུ་གིས་སྤྲོ་བ་མ་བསྐྱེད་མི་འདི་ཡང་གཙོ་བོ་ར་དངུལ་འབྲེལ་གྱི་རྒྱབ་སྐྱོར་ཚུ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་གིས་ཨིན་མས། འདི་ཡང་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་གི་དོན་ལུ་ས་ཆ་ཚུ་རྟགས་མ་སྦེ་བཙུགས་དགོ་པས། འདི་གིས་སྦེ་བཟོ་གྲྭ་ས་ཁོངས་ནང་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཅི། त्यसको भ्यालु राम्रो हुनु पर्यो। अहिले रिसेन्टको सिनेरियोमा चाहिँ अहिले ट्याक्सहरू बढेकोले गर्दाखेरि मान्छेहरू མི་ལེ་ཤ་ཅིག་ར་འཕྲལ་ཁམས་ཅིག་ཁར་ས་ཁྲལ་ཡར་སེང་འབད་མི་འདི་གིས་སེམས་ཤུགས་ཉམས་ཏེ་འདུག། ཏེ་ཧེ་མ་ཚོང་ལཱ་འབད་ནི་ལུ་སེམས་ཤུགས་ཡོད་མི་ཚུ་ཡང་ད་རེས་ཚོང་ལཱ་འདི་ག་དེ་སྦེ་འགྱོ་འོང་ག་ཟེར་ཐེ་ཚོམ་ཆགས་ཏེ་འདུག། འདི་མ་ཚད་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱིན་འགྲུལ་ཚུ་མི་ཐོབ་དོ་ཡོདཔ་ལས་ཁོང་ལེ་ཤ་ཅིག་ར་ལས་འགུལ་ཚུ་འཆར་གཞི་དང་འཁྲིལ་འགོ་བཙུགས་མ་ཚུགས་པར་འདུག། गभर्नमेन्टको लोनहरू स्टार्ट, गभर्नमेन्टले लोनहरू दियो भने चाहिँ བཟོ་གྲྭ་ལས་ཁུངས་ཀྱིས་གླ་ཆ་གི་གནད་དོན་70་ཆ་མེད་བཏང་ཡོདཔ་ད་དེ་ཡང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཁོང་ཆ་ཁྱབ་ཀྱིས་ལས་འགུལ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ལྷན་ཁག་གི་ཧོངས་ལས་གླ་ཆ་ཆ་མེད་བཏང་མི་དེ་ཡང་ས་གོ་དེ་ནང་གཞན་མི་ཚུ་འོང་བཅུག་ནི་གི་དོན་ལུ་ཨིན་ཟེར་གསུངས་ཡི། ད་རེས་གཞུང་གི་སྙན་འགོ་བཙུགསཔ་ཅིག་བསྟན་རྒྱས་ལྷན་ཁག་གི་ཁ་ཐུག་ལས་ང་བཅས་ཀྱི་ལུང་ཕྱོགས་ཀྱི་ཡིག་ཚང་མར་ལས་མར་ཡོད། དེ་ཚུ་དྲི་བ་བཀོད་ཅི། ད་རེས་འཕྲལ་མགྱོགས་སྦེ་ར་ནང་ཆེན་མི་རྗེ་བློན་ཆེན་གྱིས་མར་ལྷོ་མཚམས་ཁ་ཐུག་ལས་ཕར་བྱོན་ཡི། ཏེ་ང་ར་གིས་ཏེ་ད་ཏེ་དེ་ཚུ་བསྐྱར་ཞིབ་འབད་བར་འགྱོ་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི། དེ་དང་གཅིག་ཁར་གསར་སྤང་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ལས་བཟོ་གྲྭ་ཁྲི་ཁང་བཞི་སྤོ་བཅུག་མི་ཚུ་གི་གྲས་ལས་ད་རེས་བཟོ་གྲྭ་ཁྲི་ཁང་གཅིག་རྐྱངམ་གཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་འདུག། ཏེ་བཟོ་གྲྭ་ས་ཁོངས་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་300་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་བརྒྱ་ཆ་ལས་100་གིས་ར་ཡར་སེང་སོང་སྟེ་འདུག། ཏེ་ཧེ་མའི་ཟླཝ་གསུམ་ནང་ལུ་འབྲུག་ལུ་ཏེ་ལྟ་བཤལཔ་སྟོང་ཕྲག་25་ལྷགཔ་ཅིག་ལྷོད་དེ་ཡོདཔ་ཨིན་པས། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལྟ་བཤལཔ་མང་སུ་སྦེ་འོང་མི་འདི་ཏེ་ན་ཧིང་ལས་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50་ཡངས་ཆག་འབད་མི་འདི་གིས་ཨིན་མས་ཟེར་བཤད་ཅི། སྤྱི་ཟླ་གསུམ་པའི་ནང་ལྟ་བཤལཔ་སྟོང་ཕྲག་15་དེ་ཅིག་ལྷོད་མི་འདི་དུས་ཅི་མཐོ་ཤོས་ཅིག་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ལྟ་བཤལཔ་དེ་སྦེ་འོང་མི་འདི་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ལོག་སྟེ་ར་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་ཅིག་ཨིན་ཟེར་བཤད་ཅི། There's been a substantial increase in awareness. འཛམ་གླིང་ནང་ལྟ་བཤལ་ལས་སྡེ་ཚུ་གི་ནང་འཁོད་གོ་བ་བརྡ་སྤྲོད་འབད་མི་དང་འབྲུག་རྒྱལ་ཁབ་ཀྱི་སྐོར་ལས་བརྡ་བརྒྱུད་ཚུ་ནང་ལས་ཕར་བཀོད་མི་འདི་གིས་ཕན་སྦོམ་སྦེ་ར་ཐོབ་ཅི། དེ་གིས་སྦེ་ད་རེས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་སྦོམ་བྱུང་ཡི། Book their trips many months in advance. ད་རུང་མོ་གིས་འབད་བ་ཅིན་འཛམ་གླིང་ནང་ཡོངས་གྲགས་ཅན་གྱི་པར་སྐྲུན་ཚུ་ནང་ལས་ཕར་འབྲུག་རྒྱལ་ཁབ་འདི་སྤྱི་ལོ་2024་ལུ་ལྟ་བཤལཔ་འོང་སའི་ས་གོ་དྲག་ཤོས་ཅིག་སྦེ་ཐོ་བཀོད་འབད་མི་དེ་གིས་ཡང་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་འབད་དེ་ཡོདཔ་ཨིན་མས། ཨིན་རུང་མོ་གིས་སླབ་མི་ནང་ད་རེས་ལྟ་བཤལཔ་ལེ་ཤ་སྦེ་འོང་མི་གི་གནད་དོན་གཙོ་བོ་ར་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50་གིས་མར་ཕབ་འབད་མི་དེ་གིས་ཨིན་ཟེར་བཤད་ཅི། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལས་ཡུན་བརྟན་གོང་འཕེལ་གྱི་འཐུས་འདི་མི་ངོམ་རེ་ལུ་ཉིན་ཞག་གཅིག་ནང་ཡུ་ཨེསི་ཌོ་ལར་200་ལས་ཌོ་ལར་100་ལུ་མར་ཕབ་འབད་དེ་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ཧེ་མའི་ཟླཝ་གསུམ་གྱི་ནང་འཁོད་ལྟ་བཤལཔ་ཚུ་ལས་བརྟེན་འོང་འབབ་དངུལ་ཀྲམ་ས་ཡ་750་དེ་ཅིག་བཟོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ཡུན་བརྟན་གོང་འཕེལ་གྱི་འཐུས་འདི་བསྐྱར་ཞིབ་འབད་བའི་ཤུལ་མ་རྒྱལ་ཁབ་ནང་ལྟ་བཤལཔ་སྟོང་ཕྲག་89་དེ་ཅིག་ལྷོད་མི་དང་བསྟུན་འོང་འབབ་ཡུ་ཨེསི་ཌོ་ལར་ས་ཡ་22་དེ་ཅིག་བཟོ་ནུག། དེ་བཟུམ་སྦེ་སྤྱི་ལོ་2018་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་ལྷགཔ་ཅིག་ལྷོད་ཡོདཔ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་26་ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་BS6་འཕྲུལ་ཨམ་ལག་ལེན་འཐབ་མི་དེ་སྣུམ་འཁོར་ཨི་སུ་ཛུ་ཚུ་གིས་དཀའ་ངལ་བྱིན་དོ་ཡོདཔ་ཨིན་མས། ཏེ་དེ་ད་ལྟོ་ཚུན་ཚོད་སྣུམ་འཁོར་འདི་ཉོ་མི་70་དེ་ཅིག་གིས་སྣུམ་འཁོར་འདི་གི་འཕྲུལ་ཨམ་ཚུ་གིས་ཏེ་འཕྲལ་འཕྲལ་ར་དཀའ་ངལ་བྱིན་དོ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཏེ་སྣུམ་འཁོར་ཚོང་འབྲེལ་འཐབ་མི་ལས་སྡེ་གིས་ཡང་ཏེ་ཉོགས་བཤད་བཀོད་མི་ཚུ་ལུ་སྣུམ་འཁོར་གྱི་འཕྲུལ་ཨམ་ཚུ་སོར་བྱིན་ནི་འགོ་བཙུགས་ཏེ་ཡོདཔ་སྦེ་བཤད་ཅི། BS6་གི་འཕྲུལ་ཨམ་ཡོད་མི་སྣུམ་འཁོར་ཉོ་མི་ཚུ་གིས་སྤྱི་ལོ་2022་ལས་ར་ཉོགས་བཤད་བཀོད་ནི་འགོ་བཙུགས་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་གིས་ར་སྣུམ་འཁོར་གྱི་འཕྲུལ་ཨམ་དེ་གི་སྐོར་ལས་ཉོགས་བཤད་བཀོད་མི་ཐོན་ནུག། ཏེ་སྣུམ་འཁོར་ཉོ་མི་ཚུ་དང་འཁྲིལ་བ་ཅིན་སྣུམ་འཁོར་གྱི་སྟབས་མ་བདེཝ་དེ་སྣུམ་འཁོར་ཉོ་བའི་ཤུལ་ལོ་གཅིག་གི་ནང་འཁོད་ལུ་ཐོན་ཡི་ཟེར་བཤད་ཅི། རི་སེནཊ་ལི་ང་བཅས་ཀྱིས་ལེན་ལོ་གཅིག་དེ་ཅིག་འགྱོ་མ་སོངམ་ལགས། སོ་ཨ་ནི་ནང་ང་བཅས་ཀྱི་པོརོབ་ལེམ་འདི་ཕརསཊ་ལི་EGR་གི་པོརོབ་ལེམ། Then secondly ང་བཅས་ཀྱི་back completion problem ཅིག་ཐོན་ཡི་ལགས། ཨ་ནི་ཨི་ཇི་ཨར་གྱི་པོརོབ་ལེམ་ནང་འདི་it's okay ལགས། ག་རི་མུབ་འདི་འབད་བཏུབ་པས། But back completion ཐོནམ་སྒང་ལས་ང་བཅས་ཨིན་ཇིན་ཨོའིལ་ད་ལྟོ་གི་ད་ལྟོ་ད་ལྟོ་གི་ད་ལྟོ་ང་བཅས་ཊོབ་ཨཔ་རྐྱབ་རྐྱབ་ས་འདི་མ་མཁོ་བ་འདི་མངམ་ཨི་ཇི་ཨར་ཨ་ནི་མོ་བིལསི་ནང་མོར་ཨེ་མའུནཊ་ཨ་ནཱ་འགྱོཝ་མས་ཟེར་ཞུ་ནི་ལགས། ཏེ་ག་རི་འདི་གི་ཨ་ནི་བེཀ་ཀམ་པི་རེ་ཤཱན་ཐོནམ་སྒང་ལས་ང་བཅས་ག་རི་པུ་ལིང་ཡང་མ་པ་ལས་མེདཔ་སྦེ་ལགས། སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ང་བཅས་ལུ་ཨ་ནེ་སྦེ་བྱུང་དོ་ཟེར་ཞུ་ནི་ལགས། ཏེ་ནཱ་འོངམ་ད་ར་ཁོང་གིས་ཏེ་ཨི་ཇི་ཨར་གྱི་ཨི་ཤུ་ཨིན་ཟེར། ཨིན་ཇིན་གྱི་ཨི་ཇི་ཨར་ཨི་ཤུ་ཨིན་སླབ། ཨི་ཇི་ཨར་ཀི་ལིན་འབད་དགོ་སླབ། ཀི་ལིན་འབད་ར་ཏེ་ཕིའུ་ཀི་ལོ་མི་ཊར་འགྱོ་སྟེ་ར་ད་རུང་སེམ་རི་པི་ཊེཌ་ལོག་སྟེ་ར་ཏེ་ཨི་ཤུ་འདི་ལོག་ཧེ་པིན་འབདཝ་མས་ལགས། ཏེ་འོང་ཡི་ར་ནཱ་འོང་ཨི་ཇི་ཨར་ཀི་ལིན་འབད་ར་བཟོ་འབད་ར་བཟོ་སྦེ་ཏེ་ད་ད་ལྟོ་འབདཝ་ད་ལུ་འདི་ཏེ་ཡོདཔ་ཅིག་ཁ་ལས་པུ་ལིང་ཡང་མེདཔ་འགྱོ། ཏེ་མིན་ཝའིལ་ཏེ་བར་ན་ལས་འདི་ཏེ་ད་ཨིན་ཇིན་ར་ལཱ་འབད་མ་བཏུབ་སྦེ་ཡར་སོ་ཡི་ལགས། ཨིན་ཇིན་དང་ཊར་བོ་གཉིས་ཆ་ར་ཝརཀ་འབད་མ་བཏུབ་སྦེ་ཏེ་ད་མ་པ་ཨི་སུ་ཛུ་ཁོང་ར་གིས་ཝི་དིན་ཝ་རེན་ཊི་པི་རི་ཡོཌ་ནང་ལུ་རི་པི་ལེསི་མེནཊ་འདི་ཚུ་ག་ར་ཕི་རི་ནང་འབད་ནི་ཟེར་སླབ་སྦེ་ནཱ་འབག་འོང་ཡི་ལགས། ད་ལྟོ་ཚུན་ཚོད་རྒྱལ་ཁབ་ནང་BS6་འཕྲུལ་ཡམ་ཡོད་མི་སྣུམ་འཁོར་240་མ་ལངམ་ཅིག་ཉོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཨི་སུ་ཛུ་སྣུམ་འཁོར་ཚོང་འབྲེལ་འཐབ་མི་བྷུ་ཊཱན་ཧུན་དའི་མོ་ཊརསི་དང་འཁྲིལ་བ་ཅིན་ཁོང་གིས་སྤྱི་ཟླ་གཉིས་པའི་ནང་ལུ་སྣུམ་འཁོར་བཅོ་ཁ་རྐྱབ་བྱིན་ནི་གི་འགན་ལེན་བཏོན་ཡི་ཟེར་བཤད་ཅི། ད་རུང་སྣུམ་འཁོར་ཚོང་འབྲེལ་འཐབ་མི་གི་ཧོངས་ལས་ད་ལྟོ་ཚུན་ཚོད་སྣུམ་འཁོར་བཞི་གི་འཕྲུལ་ཡམ་སོར་ཏེ་བྱིན་ཡི་ཟེར་ཨིན་མས། As per government norms, BS6 norms, we are fitting. ང་བཅས་ཀྱིས་གཞུང་གི་ལམ་ལུགས་དང་འཁྲིལ་ཏེ་དུ་པ་འཐེན་སའི་འཕྲུལ་ཆས་འདི་ནང་ལུ་DPF་ཟེར་མི་ཅ་ཆས་བཙུགས་ཏེ་བྱིན་དོ། དེ་ལས་ཟླཝ་དག་པ་ཅིག་གི་རྒྱབ་ལས་ཅ་ཆས་འདི་བསུབ་དོ་ཡོདཔ་ལས་འདི་གིས་ད་རེས་སྣུམ་འཁོར་ལ་ལུ་ཅིག་ལུ་འཕྲུལ་ཡམ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་སྦེ་ཡོད། Back compression in engine also we are facing. ད་རུང་ཞབས་ཏོག་གཟིམ་དཔའ་གིས་སླབ་མིའི་ནང་རྒྱལ་ཁབ་གཞན་ཁར་འཕྲུལ་ཡམ་དེ་བཟུམ་བཙོང་མི་ཚུ་ལུ་སྟབས་མ་བདེཝ་ཐོན་ཡོད་པའི་སྙན་ཞུ་མེད་ཟེར་ཨིན་མས། ཨིན་རུང་དཀའ་ངལ་དེ་སེལ་ནིའི་དོན་ལས་ད་རེས་ཀྱི་ཟླཝ་ནང་རྒྱ་གར་ལས་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲུལ་རིག་གི་ཁྱད་ཆོས་སྡེ་ཚན་ཅིག་འོང་ནི་སྦེ་ཡོད་ཟེར་བཤད་ཅི། ཏེ་ཁོང་སྡེ་ཚན་དེ་གིས་ཐིམ་ཕུག་ལུ་ས་སྣུམ་ཌི་ཟེལ་གྱི་སྤུས་ཚད་དང་སྣུམ་འཁོར་གྱི་འཕྲུལ་ཡམ་ཚུ་བརྟག་དཔྱད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་རྒེད་འོག་ལུ་མེ་རླུང་འཇའ་ཟེར་མ་ལངམ་པའི་གི་དཀའ་ངལ་འདི་ད་ལྟོ་གི་དཀའ་ངལ་མེན་པར་ཧེ་མ་ལས་ར་ཡོདཔ་ཨིན་པས། ཏེ་རྒེད་འོག་དང་སྦོང་སྒོ་ཏེ་དེ་ལས་ཉེ་འདབས་ཀྱི་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་རྒེད་འོག་ས་སྣུམ་བླུགས་ས་ལས་ཏེ་མེ་རླུང་འཇའ་ཟེར་ཐོབ་མི་ཚུགས་དོ་ཡོདཔ་ལས་ལཱ་ཁག་སྦེ་ཕུན་ཚོགས་གླིང་ལུ་འགྱོ་དགོཔ་ཐོནམ་མས་ཟེར་བཤད་ཅི། ཆུ་ཁ་རྫོང་ཁག་ནང་ལུ་རྒེད་འོག་སྦོམ་ཤོས་ཅིག་སྦོང་སྒོ་རྒེད་འོག་འདི་ཨིནམ་ད་རྒེད་འོག་དེ་ནང་གཡུས་ཚན་མང་ཤོས་ཅིག་ར་ཁ་འཐོར་ཏེ་སྦེ་ཡོདཔ་ཨིན་མས། ཏེ་སྦོང་སྒོ་ཕ་སུ་མ་སྤྱི་འོག་ཚོགས་པ་གིས་སླབ་མིའི་ནང་ཁོ་གིས་མེ་རླུང་འཇའ་ཟེར་གསོག་ནི་གི་དོན་ལས་རྒེད་འོག་ཚུན་ཀི་ལོ་མི་ཊར་45འོང་དགོ་ཟེར་ཨིནམ་ད་རྒེད་འོག་ལྷོད་དེ་འབད་རུང་དུས་ཚོད་མང་ཤོས་ཅིག་ར་མེ་རླུང་འཇའ་ཟེར་ཐོབ་མ་ཚུགས་པར་སྡོད་དགོ་པས་ཟེར་ཨིན་མས། དེ་བཟུམ་སྦེ་གཞན་མི་ཚུ་གིས་ཡང་མེ་རླུང་འཇའ་ཟེར་ཐོབ་མ་ཚུགས་པའི་སྐོར་ལས་ལོ་རྒྱུས་ཅོག་འཐདཔ་སྦེ་བཤད་ནི་འདུག། ཀི་ལོ་མི་ཊར་45དེ་ཅིག་འོང་དེ་ད་རུང་ལམ་བཟོ་གྲྭ་ཡོད་ལགས། ཨ་ནི་འབདཝ་ད་དུས་གཏན་འཇགས་རེ་ནཱ་འོང་མི་ཚུགས་པས་ལགས། ཁྲེ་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 འོངམ་ད་ཏེ་ང་བཅས་གེསི་མི་ཐོབ་པས་ལགས། ཏེ་གེསི་ཐོབ་སྟེ་འབད་རུང་ཏེ་ང་བལྟ་བ་ཅིན་ད་མི་རེ་རེ་གིས་ཏེ་ལེ་ཤ་སྦེ་འབག་སྡོད་པའི་གི་ཏེ་ལོ་རྒྱུས་ཅིག་ཨ་ནི་གོ་ཡི་ལགས། ཏེ་མ་གཞི་ད་ཨིན་ན་མེན་ན་འདི་ཏེ་མི་དེ་འབདཝ་ད་ཏེ་ད་ང་བཅས་ཀྱིས་གེསི་གི་ཐོབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་ང་བཅས་ནཱ་ལས་ལུ་ང་བཅས་ག་རི་མེད་མི་འདི་ཚུ་མར་ལས་གླ་ཁར་ལེན། ཏེ་ད་ང་བཅས་མར་སྐྱིད་ཐོག་ཁ་ལས་བཟུམ་ཅིག་ཨིན་པ་ཅིན་ཏེ་ད་གེསི་འཇའ་ཟེར་སོ་སོ་འབག་པའི་སྒང་ལས་རོགས་ག་རི་ཌེ་བ་རི་གླ་ར་སོ་སོ་ལེནམ་མས་ལགས། ང་བཅས་མི་གིས་གླ་འབདཝ་ད་ཡར་དང་མར་འབདཝ་ད་ཡར་ད་ར་250དེ་ཅིག་དང་མར་ད་250དེ་ཅིག་འགྱོ། དེ་ལས་ང་བཅས་མར་ལས་གེསི་འདི་འབག་ཡར་ལྷོད་པའི་སྒང་ལས་དེ་ལས་གེསི་མི་ཐོབ་པས་ལགས། དེ་ལས་ཏེ་གེསི་སི་ཊོག་མེད་ཟེར་ཁོང་གིས་མི་ཐོབ་པས། དེ་ལས་ཏེ་ང་བཅས་ཀྱིས་ཅ་ལ་བཏངམ་ཟེར་མི་ད་རུང་ལོག་སྟེ་མར་འབག་དགོ་པས་ལགས། དེ་ལས་ད་རུང་གཡུས་ཁར་ལྷོད་ད་རུང་ཏེ་གེསི་འདུག་ཟེར་བ་ཅིན་ནེ་ཊོ་ལས་ར་འགྱོ་སྟེ་འབད་རུང་ཏེ་ཡར་ལྷོདཔ་ཅིག་གེསི་རྫོགས་སོངམ་མས་ལགས། ད་ལས་གློག་མེ་ལས་ཟུར་གྱི་ནང་ལུ་དེ་ལས་རྒེད་འོག་སློབ་གྲྭ་ཆེ་བ་ཏེ་ང་བཅས་ནཱ་སློབ་གྲྭ་ལྟེ་བ་ལེ་ཤ་ཡོད། དེ་བཟུམ་སྦེ་ང་བཅས་ཀྱི་ཕར་ད་ལས་ཀྱི་BPL་བཟོ་གྲྭ་འདི་ཚུ་ནཱ་ཡོད་པས། འབདཝ་ད་ལུ་མི་རློབས་ཀྱི་གྱངས་ཁ་དེ་ཚུ་ཅིག་མང་སུ་ཅིག་སྦེ། དེ་འབདཝ་ད་མར་ལས་ཀྱི་ཐོབ་ལས་མི་བགོ་བཀྲམ་དེ་ཉུང་སུ་བཟུམ་སྦེ་ཏེ་སྐབས་དེ་ང་གིས་ཏེ་ཨ་ནེ་སྦེ་མཇལ་དོ། ད་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་ཁོང་ར་གིས་ཏེ་འདི་ནང་ལུ་ཐད་ཀར་ཡོད་པའི་གི་ཏེ་འགོ་དཔོན་འདི་ཚུ་ས་ཅིག་གསུང་གྲོས་གནང་དགོཔ་བཟུམ་སྦེ་མཇལ་ཡི་ལགས། ད་ག་དེ་སྦེ་ཐོབ་ཚད་ཚུ་ཡར་བསྐྱལ་དགོ་པས་ན་མར་ཕབ་དགོ་པས་ན། དེ་འབདཝ་ད་ང་བཅས་རྒེད་འོག་དང་གཅིག་ཁར་ཏེ་འདི་སྐོར་ལས་ཁོང་གིས་ཏེ་བསྟུན་གྲོས་གནམ་མེད་ས་མེད་ཅིག་ཚོགས་ནི་མེད། ཏེ་ང་བཅས་ཀྱིས་ཞུ་བ་ཞུ་སྟེ་འབད་རུང་ཁོང་ཁ་ཐུག་ལས་ང་བཅས་ལུ་འདི་ལན་གསལ་གནམ་མེད་ས་མེད་ཅིག་ཕུལ་ནི་མིན་འདུག་ལགས། གནད་དོན་འདི་གི་སྐོར་ལས་འབྲུག་རྒྱང་བསྒྲགས་ཀྱིས་རྒེད་འོག་ས་སྣུམ་བླུགས་སའི་འགོ་དཔོན་དང་གཅིག་ཁར་འབྲེལ་བ་འཐབ་ནི་རྩིས་རྐྱབ་ཡོད་རུང་འབྲེལ་བ་འཐབ་མ་ཚུགསཔ་ཨིན། ཏེ་མི་སེར་ཚུ་གིས་འབད་བ་ཅིན་རྒྱལ་དུ་ས་སྣུམ་བླུགས་ས་ལུ་མེ་རླུང་འཇའ་འཛིན་གྱི་དཀའ་ངལ་རྐྱངམ་ཅིག་གིས་མ་དོ་བར་སྣུམ་འཁོར་གྱི་མར་ཁུ་ཡང་བློ་གཏད་ཚུགསཔ་ཅིག་མེད་ཟེར་བཤད་ཅི། ཨིན་རུང་འཕྲལ་ཁམས་ཅིག་ཁར་གནས་ཚུལ་གཞན་བཟུམ་ཅིག་ཚོར་བའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ལྷ་མོའི་རྫིང་ཁ་དང་བཀྲ་ཤིས་ཆོས་གླིང་དྲུང་ཁག་དེ་ལས་རྒྱལ་དུ་དང་སྟེང་ཏི་བི་ལུ་ས་སྣུམ་དང་མེ་རླུང་འཇའ་འཛིན་གྱི་དཀའ་ངལ་ཡོད་པའི་སྐོར་ལས་ཧ་གོ་ཡི་ཟེར་ཨིན་མས། ང་བཅས་ཀྱི་མར་སྒེར་གྱི་རོགས་ཁོ་ར་གིས་དང་འདོད་འདུག། ཁོ་ལུ་ང་བཅས་ཀྱིས་གནང་བ་བྱིན་ཡི་ལགས། POL ཌི་ལར་ཤིབ་པ་རའི་ཝེཊ་ཅིག་ལུ་ཁོ་ལུ་གནང་བ་བྱིན་ད་ཡི། ད་ལྟོ་ཁོ་མར་རྒྱ་གར་གྱི་ས་གོ་ནང་ལས་རོགས་མར་ལས་མར་ཁུ་བཀྲམ་སྤེལ་འབད་མི་ཚུ་དང་གཅིག་ཁར་ལུ་ཏེ་ད་ཁ་སླབ་པའི་སྒང་ཡོད་ལགས། དེ་འོང་དོ། གཉིས་པའི་གི་དང་ལེན་འདི་STCPL ལུ་ཕིའུ་ཨེལ་ཌི་པོཊ་POL ཌི་པོཊ་ཅིག་ཕྱེ་ཟེར་གནང་བ་ཡང་བྱིན། ས་འཇལ་ལྷན་ཁག་གི་ཁ་ཐུག་ལས་རོགས་ས་གི་ལིསཊ་ནང་ལུ་ཏེ་ད་གླ་ཁར་ལུ་བཏང་ནི་གི་ཐག་བཅད་དེ་STCPL གིས་ཏེ་ད་དེ་མར་མགྱོགས་པ་ར་ཕྱེཝ་ལགས། ཨ་ནི་ཕྱེ་སྒང་ལས་དཀའ་ངལ་འདི་སེལ་ཚུགས། དེ་བཟུམ་སྦེ་ཡང་རྒྱལ་དུ་སྟེང་ཏི་བི་བཀྲ་ཤིས་ཆོས་གླིང་ནང་ལུ་ཡང་ད་ལྟོ་ཅིག་ར་ཨིན་ལགས། བཀྲམ་སྤེལ་འབད་མི་འབྲུག་པེ་ཊོ་ལི་ཡམ། ཏེ་ད་དེ་ནང་ལུ་སོ་སོ་ཏེ་ད་རོགས་དང་འདོད་ཡོད་མི་ཚུ་གིས་ཁོང་ར་གིས་ཞུ་བ་ཡོད་པ་ཅིན་ང་བཅས་གཞུང་གི་ཁ་ཐུག་ལས་གནང་བ་བྱིན་ཆོགཔ་ཨིན། ད་རུང་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་ས་སྣུམ་ལས་སྡེ་ཚུ་གིས་རྒྱ་གར་ལུ་ས་སྣུམ་གྱི་རིན་སྤྲོད་ནི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་རྒྱ་གར་གཞུང་ལུ་ས་སྣུམ་ལངམ་སྦེ་སྤྲོད་དགོ་པའི་སྐོར་ལས་སྙན་ཞུ་འབད་དོ་ཟེར་གསུངས་ཡི། ཨིན་རུང་ས་སྣུམ་བླུགས་སའི་ས་གནས་ལ་ལུ་ཅིག་ནང་ས་སྣུམ་ནང་ཆུ་འཛུལ་བའི་གནད་དོན་འདི་ཞིབ་དཔྱད་འབད་བའི་སྒང་ར་ཡོདཔ་ལས་དཀའ་ངལ་འདི་མགྱོགས་པ་ར་སེལ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཧཱ་གསང་སྦས་ཁ་གི་ཁྲིམས་སྲུང་འགག་པ་གིས་ཏེ་དང་གླ་གཏོགས་མེད་གདོང་ཐུག་གི་སྲོག་བཅད་མི་དང་གདོང་མདའ་དང་བརྒྱུད་སྐུལ་འབད་མི་ཏེ་དེ་ལས་ངན་ལྷད་ཀྱི་སྙན་ཞུ་མ་འབད་མི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ནུག། ཏེ་དོགས་པ་ཡོད་མི་མི་ངོམ་གཉིས་ཆ་ར་སྐྱེས་ལོ་48ནང་འབད་མི་ཨིནམ་ད་ཏེ་ཁོང་གཉིས་ཆ་ར་གཟའ་པ་སངས་ཀྱི་ཚེ་བཟུང་ཡོདཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཁོང་ཆ་ཁྱབ་ཁ་ཤ་རྐྱབ་སྡོད་པའི་གི་བར་ན་ལུ་དོགས་པ་ཡོད་མི་མི་ངོམ་གཅིག་གིས་ཏེ་སྐྱེས་ལོ་39ལང་མི་ཕོ་སྐྱེས་དེ་གི་རྩིས་འགྲོ་དང་ཏེ་རྐངམ་གུ་ལུ་སྟ་རི་བླུགས་ཏེ་སྦེ་བསད་དཔ་ཨིན་མས། ཏེ་དེ་ལས་གཞན་མི་ཆ་རོགས་དེ་གིས་ཚེ་འདས་ཀྱི་འགྲུལ་འཕྲིན་དེ་ལཱ་འབད་མ་བཏུབ་སྦེ་ཏེ་མེདཔ་བཏང་སྟེ་ཡོདཔ་མ་ཚད་ཁོང་ཁ་ཤ་རྐྱབ་སྟེ་སྦེ་ཏེ་འཐབ་འཛིང་བྱུང་ས་གི་ས་གོ་ནང་ལུ་མི་བསད་ཡོད་པའི་གི་དོགས་པ་མེདཔ་སྦེ་བཟོ་ནི་གི་དོན་ལས་ཧིང་སངས་ས་སྦེ་བཟོ་ཡོདཔ་ཨིན་མས། ཏེ་ད་རུང་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་དེ་བྱུང་བའི་སྐབས་ཁོང་མི་ངོམ་གསུམ་ཆ་ར་ཆང་གིས་འགྲངས་ཏེ་ཡོདཔ་སྦེ་བཤད་ཅི། ཏེ་བྱ་ངན་དེ་ཧེ་མའི་ཟླཝ་ནང་ལུ་བྱུང་སྟེ་ཡོདཔ་ད་ཏེ་མི་བསད་མི་དང་དོགས་པ་ཡོད་པའི་གི་མི་ངོམ་གཉིསཔོ་དེ་ཏེ་ཕུངམ་གི་ཞིབ་དཔྱད་སྙན་ཞུ་དང་སྒྲུབ་བྱེད་ཚུ་ལུ་གཞི་བཞག་སྟེ་བཟོ་ནུག། ཏེ་དེ་དང་གཅིག་ཁར་ཁོང་དོགས་པ་ཡོད་མི་གཉིསཔོ་དེ་དང་ཚེ་འདས་དེ་ཏེ་བསམ་རྩེ་ལས་ཨིནམ་ད་ཁོང་གསུམ་ཆ་ར་དགའ་སྐྱིད་གླིང་རྒེད་འོག་ནང་ལུ་རོགས་ཀྱི་ཏེ་ས་གཞི་སོ་སོ་ཁར་ལུ་ཏེ་ས་ཆ་བདག་འཛིན་འཐབ་མི་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་ཚུ་གིས་ཏེ་ཞིབ་དཔྱད་ཚུ་འཕྲོ་མཐུད་དེ་འབད་བའི་སྒང་འདུག། འཕྲལ་ཁམས་ཅིག་ཁར་ཏེ་ཐིམ་ཕུག་གི་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོདཔ་སྦེ་ཏེ་སྙན་ཞུ་ཐོན་པའི་གི་ཤུལ་ལུ་མི་ཚུ་ཏེ་གཞུང་གི་ཡིག་ཚང་དང་གནས་སྡུད་ཉེན་སྲུང་གི་ཐད་ཁར་ལུ་དྲི་བ་ཚུ་བཀོད་མི་ཐོན་ཡི། ཏེ་དེ་ཐིམ་ཕུག་ལུ་ཡོད་པའི་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་དང་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཨརཝ་རྐུ་མི་ཚུ་ཏེ་འཛུལ་ཡོད་པའི་གི་ལོ་རྒྱུས་ཚུ་གོ་བའི་གི་ཤུལ་ལུ་ཏེ་མི་ཚུ་ཚ་གྱང་ལང་དགོཔ་ཐོན་ནི་དེ་གིས་ཨིན་མས། ཏེ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་ལས་ཏེ་ཡིག་ཚང་གི་ཅ་ཆས་དང་ཏེ་ཡིག་ཆ་ཚུ་ཡང་ཨརཝ་ཤོར་ཡོདཔ་ཨིན་མས། ཧེ་མའི་གཟའ་པ་སངས་ཀྱི་ཚེ་ངོ་ཤེས་མ་ཚུགས་མི་ཕོ་སྐྱེས་ཅིག་གིས་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་འཛུལ་ཏེ་གློག་རིག་ལེབ་ཊོབ་དང་ཡིག་ཆ་དག་པ་ཅིག་ཨརཝ་རྐུ་ནུག་ཟེར་ཨིན་མས། ཏེ་གནས་ཚུལ་དེ་མི་ཚུ་གིས་གོ་བའི་ཤུལ་མ་ཁག་ཆེ་བའི་རྒྱལ་ཡོངས་གནས་སྡུད་ཉེན་སྲུང་གི་ཐད་ཁར་དྲི་བ་ཚུ་བཀོད་དོ་ཡོདཔ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མི་ནང་ག་དེམ་ཅིག་སྦེ་སྲུང་སྐྱོབ་དང་ཉེན་སྲུང་གི་ཐབས་ལམ་ཚུ་དུས་ཚོད་ཁར་མ་བཏོན་པ་ཅིན་མ་འོངས་པའི་ནང་རྒྱལ་ཡོངས་ཀྱི་ཉེན་སྲུང་ག་ར་ཉེན་ཁ་ཅན་ཅིག་ལུ་འགྱུར་བའི་ཚུལ་བྱ་ངན་ཚུ་ཡང་འབྱུང་སྲིད་ནི་མས་ཟེར་ཨིན་མས། ཡིག་ཚང་ནང་ལས་ཕར་ཨརཝ་ཤོར་སོ་ཡི་ཟེརཝ་ད་འདི་གནམ་མེད་ས་མེད་ཚ་གྱང་ལང་སི་སི་ཅིག་གི་གནས་སྟངས་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ནང་དོ་ནི་ལས་ཡང་ཡིག་ཚང་གནམ་མེད་ས་མེད་ཁག་ཆེ་ཏོག་ཏོ་གི་ནང་ལུ་ཨརཝ་ཤོར་སོ་ཡི་ཟེརཝ་ད་འདི་ཧེང་སྐལ་ར་ཚ་གྱང་ལང་སི་སི་ཅིག་གི་གནས་སྟངས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ཨར་ཀན་གྱི་རྐྱེན་འདི་གནམ་མེད་ས་མེད་ཡར་འཕར་འགྱོ་སྟེ་ཡོདཔ་ལས་ཁྲིམས་སྲུང་འགག་པ་དང་འདི་དང་འབྲེལ་བའི་གི་འགོ་དཔོན་ཚུ་གིས་ལེགས་ཤོམ་སྦེ་ཞིབ་དཔྱད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། མདང་ཞག་ཁམས་ཅིག་ཁར་ང་བཅས་གཞུང་གི་ལས་ཁུངས་ཅིག་ནང་ལས་ཨ་ནི་ང་བཅས་ར་གི་མཁོ་ཆེ་བའི་གི་ཅ་ལ་གློག་རིག་ཀམ་པིའུ་ཊར་དང་ཧཱརཌ་ཌའིབ་ཚུ་བྱང་ཡི་ཟེར་ང་བཅས་གནས་ཚུལ་ཅིག་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ལོ་རྒྱུས་གོ་འབདཝ་ད་ལུ་མི་ངོམ་རང་རྐྱང་གི་གསང་བའི་ཁ་གསལ་ཚུ་ལུ་སྲུང་སྐྱོབ་ག་དེ་སྦེ་ཡོད་ག་ཟེར་གནམ་མེད་ས་མེད་སྡུག་བསྔལ་ཕོགཔ་མས་ཟེར་ཞུ་ནི་ཨིན་ལགས། ཏེ་དེ་ཡང་གཞུང་གི་ལས་སྡེ་ཅིག་འབད་ནི་དེ་གིས་དེ་ནང་ལས་ར་ཅ་ལ་ཚུ་བྱང་དེ་ལས་རང་ལུ་མཁོ་ཆེ་བའི་གི་རང་གི་མི་རང་རྐྱང་གི་ཁ་གསལ་ཚུ་གཞན་ལུ་མི་ཤོར་ག་ཟེར་མནོ་བའི་གི་དོགས་པ་སྦོམ་ཡོད་ཟེར་ཞུ་ནི། ཏེ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཡིག་ཚང་གིས་ མི་ཁུངས་ངོ་སྤྲོད་ལག་ཁྱེར་བཟོ་ནི་དང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལས་བཱ་ཡོ་མེ་ཊིག་ཚུ་བསྡུ་ལེན་འབད་དོ་ཡོདཔ་མ་ཚད་སྤྱི་ལོ་1990གྲངས་ལས་ཚུར་མི་ཚེ་ཐོ་བཀོད་དང་བཟའ་ཚང་གི་ཁ་གསལ་དེ་ལས་སྐྱེས་ཤི་གི་ཐོ་བཀོད་ཚུ་ཡང་བཞག་དོ་ཡོདཔ་ཨིན་མས། མ་གཞི་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་གི་ས་ཁོངས་ནང་སྲུང་རྒྱབ་དགོ་པའི་གྲོས་འཆར་བཀོད་དེ་ཡོད་རུང་ད་རེས་ཞི་གཡོག་ལྷན་ཚོགས་ཀྱིས་ཆ་འཇོག་མ་འབད་བར་འདུག། དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་པ་གིས་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཡིག་ཚང་ནང་འཛུལ་ཏེ་ཨརཝ་བརྐུ་སྟེ་ཡོད་པའི་དོགས་པ་ལས་བརྟེན་ཁ་ཙ་ཕྱི་རུ་ཕོ་རྒྱས་ཅིག་བཟུང་ནུག། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་དེ་ཡང་པར་ཆས་སི་སི་ཊི་བི་དང་སྲུང་བའི་སྙན་ཞུ་ཐོབ་པའི་ཤུལ་མ་བཟུང་ཡོདཔ་ད་ཕོ་རྒྱས་དེ་གིས་ཡང་ཨརཝ་ཚར་བཞི་དེ་ཅིག་བརྐུ་ཡོདཔ་སྦེ་ཁ་བཟེད་ནུག། ཁྲིམས་སྲུང་འགག་སྡེ་དང་འཁྲིལཝ་ད་དོགས་པ་ཅན་དེའི་ནང་ལས་གློག་རིག་ལེབ་ཊོབ་དང་ཡིག་ཆ་ཚུ་རྩིས་ཏེ་མི་རྩིས་ཡིག་ཚང་ནང་ལས་ཨརཝ་བརྐུ་ཡོད་མི་ཡོདཔ་ཅིག་ཅ་ཆས་ག་ར་ལོག་ཐོབ་སྟེ་ཡོདཔ་ཨིན་མས། ཏེ་དོགས་པ་ཅན་དེ་གིས་ཏི་རུ་སྟོང་ཕྲག་དག་པ་ཅིག་དང་འགྲུལ་འཕྲིན་དེ་ལས་མི་ཤི་ཚུ་ཨརཝ་བརྐུ་སྟེ་ཡོདཔ་ཨིན་མས། ད་རེས་གནད་དོན་དེ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ཡི། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་དེ་བརྒྱ་ཆ་ལས་100གིས་ཡར་སེང་སོང་ནུག། འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཁག་ཆེ་བའི་གཞུང་གི་ཡིག་ཚང་ལ་ལུ་ཅིག་ཨརཝ་ཤོར་ཡོད་མི་ལུ་མི་ཚུ་ཚ་གྱང་ལང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་24གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་2པའི་25གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གི་རྩིས་ཁྲ་རྙིངམ་ལག་ལེན་འཐབ་སྟེ་ཨེམ་བབ་ཀྱི་བེ་ནི་ཕི་ཤ་རི་སྦེ་ཡོད་པ་ཅིན་ཁོང་གིས་དུས་མཐུན་འབད་མི་རྩིས་ཁྲ་ཨང་ཚུ་བཙུགས་ཏེ་ལག་ལེན་འཐབ་ཞིནམ་ལས་ཧེ་མའི་བེ་ནི་ཕི་ཤ་རི་རྙིངམ་དེ་བཏོན་བཏང་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གིས་རིམ་ལུགས་ཚུ་དུས་མཐུན་བཟོ་སྟེ་རྩིས་ཁྲ་ཨང་ཚུ་ཐོན་ཁུངས་སྦེ་བཟོ་སྟེ་ཡོད་ཟེར་མས། འབྲུག་གི་དངུལ་ཁང་གིས་འབྲེལ་ཡོད་ཚོང་མགྲོན་པ་ཚུ་གིས་བརྡ་མཚོན་མཉམ་འབྲེལ་སྦེ་ཡོད་མི་ལུ་དགའ་ཚོར་ཡོད་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.btགི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17520045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་གཏེར་སྲུང་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.btནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.btནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.comནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་ཟེར་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁུངས་ལུ་གནམ་མེད་ས་མེད་གནོད་སྐྱེལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལུ་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་ཨ་ལུ་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ར་གི་ནད་གཞི་མ་འདྲཝ་མ་འདྲཝ་སྤེལ་མི་སྤེལ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་གུ་ལུ་བརྟེན་ནི་འདི་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན། ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན། འདི་ཚུ་ག་དེ་སྦེ་ཡོད། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ཟླ་ཐོ་དང་བལྟ་སྦེ་སྦེ་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018 19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྐབས་ལུ་ང་བཅས་ཀྱི་2021གི་བར་ན་ལུ་ད་ར་ད་རུང་ཡར་སེང་700དེ་ཅིག་ར་ཡར་སོང་ནུག་ཟེར་སླབ་པས། ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ཏེ་ཐོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྐབས་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱི་མིས་ཊའིམ་པེརེག་ནེན་སི་ལུ་ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པེརེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཏེ་ལས་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱི་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱི་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེབ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེད་ར་སྨོ་ལགས། ངན་རྐྱབ་བཅུག་ནི་གི་བང་བཙོང་བཙོང་གི་ཐོག་ལས་སྦེ་ངན་རྐྱབ་ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱེ་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ད་ཨ་ནི་སྦེ་ཆང་འཐུང་བའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོཝ་མས་ལགས། ད་ཨ་ནི་སྦེ་ད་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱེ་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གིས་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་དེ་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པ་ར་ལྷོད་མ་ཚུགས་མི་གིས་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་མི་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ར་གི་ད་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ད་ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་ནི་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་སྦེ་བཏོན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱང་བརྡར་སླབ་རུང་ར་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མས། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་ཆེ་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གྱོད་ཨ་ནི་གནམ་མེད་ས་མེད་ཁག་ཆེ་བས་ད་ལགས། ང་བཅས་རང་བཞིན་ཨིན་པས་ད་ལགས། ང་བཅས་སྐྱེ་ཆེན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཐིག་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ཆེན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་མ་ང་བཅས་ཀྱིས་མ་ལས་མ་མེ་ལ་ཨ་ནི་ང་བཅས་ཀྱི་ཡན་ཧོ་ལོ་ཆང་གི་སྒྲོམ་ནང་ལུ་ཕར་བཀོ་ལ་ཤི་ཀ་སྦེ་ཡར་ང་བཅས་ཀྱི་ཡར་གི་ཁ་ཚ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་གུ་ཨ་ག་ལ་ང་བཅས་ཀྱི་ཡར་ཨི་གུ་ནང་ལས་ཕར་མ་ལས་མར་རོ་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་ རྒྱ་གར་མ་གི་མ་རྒྱལ་ཁོངས་ཀྱི་ཕར་ལས་ཕར་འགྱོ་འབད་རུང་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོ་པས་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་སི་ཨེསི་ཨོ་སྨོ་ལགས། ཨོར་ག་ནའི་ཟེ་ཤཱན་ལའིཀ་རི་ནིའུ་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མར་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་ཨེསི་ཨར་ཨེཆ་ཨར་སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལོ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལོ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་ཨེ་ཨེཕ་ཨེཆ་ཨེསི་སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཆེ་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་རྐྱེན་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཁར་ལྷོད་པའི་སྒང་ལུ་ད་ལྟོ་ནཱ་དྲི་བ་འདི་ཏེ་ཨ་ནི་ད་ཐད་ཁར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་ཟེར་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་ 8 10 ཐམ་ནང་ལས་ད་ད་ཐེམ་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ཁ་ལུ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁ་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་ད་ར་འཐེན་ནི་གི་འགོ་བཙུགས་སྨོ་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ་ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་འབད་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོ་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ་དེ་ལས་འདི་གསོ་བ་གི་ནང་ལུ་ད་ANC་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མ་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་ལེན་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་གི་ཨིན་ལོ། ཤེས་རིག་རྐྱངམ་ཅིག་གི་ཨིན་ལོ། རིག་ནུས་རྐྱངམ་ཅིག་གི་ཨིན་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཞུ་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་ལས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་མས་ཟེར་སླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་སྟོནམ་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི་ དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་མཐོ་འབྲིང་འདི་ག་དེ་སྦེ་སྒྲིང་སྒྲི་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ནང་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་ཅི་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཙམ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རེས་སྤྱི་ལོ་2021ནང་ལུ་སྦེ་ཁོང་གིས་བཏོན་ཏེ་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་སྤྱི་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕར་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེ་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་དེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་དེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དརསི་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེ་རེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རེས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གི་རྩིས་ཁྲ་རྙིངམ་ལག་ལེན་འཐབ་སྟེ་ཨེམ་བབ་ཀྱི་བེ་ནི་ཕི་ཤ་རི་སྦེ་ཡོད་པ་ཅིན་ཁོང་གིས་དུས་མཐུན་འབད་མི་རྩིས་ཁྲ་ཨང་ཚུ་བཙུགས་ཏེ་ལག་ལེན་འཐབ་ཞིནམ་ལས་ཧེ་མའི་བེ་ནི་ཕི་ཤ་རི་རྙིངམ་འདི་བཏོན་བཏང་དགོ་ཟེར་མས། འབྲུག་རྒྱལ་ཡོངས་དངུལ་ཁང་དང་ཀྲི་དངུལ་ཁང་གིས་རིམ་ལུགས་ཚུ་དུས་མཐུན་བཟོ་སྟེ་རྩིས་ཁྲ་ཨང་ཚུ་ཐུང་ཀུ་སྦེ་བཟོ་སྟེ་ཡོད་ཟེར་མས། འབྲུག་གི་དངུལ་ཁང་གིས་མགྲོན་ལས་ཚོང་མགྲོན་པ་ཚུ་གིས་ཟླ་ཚན་མཉམ་འབྲེལ་སྦེ་ཡོད་མི་ལུ་དགའ་ཚོར་ཡོད་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ugyenchokis@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR་ཀོཌ་སི་ཀེན་འབད་ནི་དང་ཡང་ཅིན་17133000གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། Kuzuzangpo, you're watching the news with me, Pupkam. In the headlines. His Holiness the Je Khenpo launches three Moenlam Chenmo books. Tourist arrival up by almost 100% in first quarter of 2024. And burglary and theft cases in public offices raise security concerns among public. His Holiness the Je Khenpo launched three Moenlam Chenmo books of Samtse, Dagana and Tsirang districts in Lhuentse today. The books were launched at the ongoing oral transmission on the treasure teachings of Terton Sangye Lingpa at Autsho. The books have been published by the Translation Office of His Holiness the Je Khenpo in collaboration with the administrations of the three districts. As the country aims to double its gross domestic product by 2029, the Ministry of Agriculture and Livestock is looking to contribute 50 billion ngultrum to the economy in the next 5 years. Minister Yonden Phuntsho shared this during a recent Meet the Press session. The government's plans include promoting commercial farming, increasing farmers' income, and utilizing high-tech farming methods, among other initiatives, to achieve the target. Latest figures from the central bank show the country's GDP at almost 230 billion ngultrum. Between 2013 and 2022, the agriculture sector's contribution to GDP, according to figures from the Asian Development Bank, has averaged around 12%, equating to about 20 billion ngultrum of the current GDP. To increase the agriculture sector's contribution to the economy, the Ministry of Agriculture and Livestock plans to promote high-tech farming ventures in the 13th five-year plan. དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལངམ་ཅིག་གིས། In the past, we have primarily practiced subsistence farming. Now our focus will shift to large-scale commercial farming, with interventions in joint farming. State-owned organizations such as the Farm Machinery Corporation, in collaboration with youths, especially Desuups, will undertake high-tech commercial farming. ཕཱར་མིང་འདི་ཚུ་ཀོ་མར་ཤལ་ཕཱར་མིང་འདི་ཚུ་འབད་ནི་གི། The minister added that the focus is also on promoting market-driven farming practices and initiating collaboration between the Farm Machinery Corporation, the private sector, and youths. ཧའི་ཊེཀ་ཕཱརམ་ནང་ལུ་ང་བཅས། The FMCL possesses experience and machinery for farming, so the government will be initiating a joint venture. Rather than conducting trial projects with machinery, we will utilize technologies that have proven successful. For instance, greenhouses have yielded positive results. Past experiences have shown that government-initiated projects involving private parties or others midway have hindered the success of projects. Therefore, for high-tech farming, we will involve all parties from the onset. ལེགས་ཤོམ་སྦེ་ར་འགོ་བཙུགས། The ministry will focus on high-value agricultural and livestock commodities meant for export and the domestic market in the 13th Five-Year Plan. Efforts will also be made to link schools, institutions, monasteries, and hospitals with high-tech farming ventures. According to the Royal Monetary Authority's 2023 annual report, the agriculture sector accounts for almost 45% of the country's total labor force. Kinzang Lhadon for BBS News. When the construction of Damdum Industrial Park in Samtse started in 2016, businessmen and people in the district anticipated profits and economic development. 8 years on, the industrial park has not seen much progress. Several constructions have been stalled. The Ministry of Industry, Commerce and Employment has also cancelled the leases of 70 promoters so far. The industrial park, which spans across some 350 acres of land, just has a textile unit, a furniture house, disinfectant phenol manufacturer, a pan masala manufacturer, and a coffee production house. Only these industries are fully operational. A significant portion of the industrial area remains vacant and is slowly overgrown with vegetation. Several construction projects in the area have stalled, leaving them idle and incomplete. People say the progress in the industrial area has been slow. Dhamdum Industrial Park चाहिँ अब खोलेर पनि The absence of easy access to credit facilities in the country is a major reason why many promoters are not showing interest in the Dhamdum Industrial Park. ब्याङ्कमा गयो भने मोर्गेज चाहिन्छ। अहिले रिसेन्टको सिनेरियोमा चाहिँ Many promoters are discouraged due to the recent increase in land taxes. Those who were initially enthusiastic about their projects are now uncertain about their businesses. Additionally, the unavailability of loans from financial institutions has hindered many promoters from starting their projects as planned. लोनहरू, वान्स गभर्मेन्टको लोनहरू। The Department of Industry cancelled leases for 70 promoters. The Minister for Industry, Commerce and Employment said the promoters failed to start their projects. He said the ministry cancelled the lease to invite new promoters to invest and start new industries. ད་རེས་གཞུང་གིས་གཉེར་འགོ་བཙུགསཔ་ཅིག Upon taking charge, the new government has asked the relevant departments regarding the park's slow progress. The Prime Minister is aware of the situation. I have plans to visit Samtse and conduct a review and assess the situation firsthand. འགྱོ་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི། Meanwhile, out of the four industries relocated from the Jigmeling Industrial Park in Sarpang to Dhamdum Industrial Park, only one has begun construction. Construction of the industrial park is worth 300 million ngultrum. With additional information from Pasang Dorji, this is Samten Dolkar, BBS News. Going by the figures from the Department of Tourism, the tourism sector is finally witnessing the much-awaited surge in arrivals. Tourist arrival for the first quarter of this year increased by almost 100% compared to the same period last year. Over 25,000 tourists visited Bhutan in the last 3 months. According to the Department of Tourism, 50% waiver of the Sustainable Development Fee since last year has made Bhutan more affordable for tourists and is an important factor for the rise in tourist number, among other reasons. With close to 15,000 tourist arrivals, March month received the highest number of tourists this year. This includes 2,500 tourists that visited the country during the 4-day Paro Tshechu. Officials with the tourism department said that this is a good sign that the tourism sector is reviving in the country. There's been a substantial increase in awareness among guests and travel agents, thanks to a lot of promotional efforts and media coverage. And these efforts are really starting to gain traction. Bhutan is not a short-lived destination, so people always book their trips many months in advance. She added that Bhutan being listed as one of the top destinations to visit in 2024 in many of the world's top publications has also helped raise the country's profile among tourists. She said that the main factor, nonetheless, is the 50% SDF waiver. The SDF was reduced from 200 US dollar per night per person to 100 US dollar per night per person from September last year. While the total booking for this year's spring is not available, the Department of Tourism generated a total revenue of 9 million US dollar, which is equivalent to 750 million ngultrum in the past three months. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollar for the government. In 2018, the country received more than 300,000 tourists and generated a revenue of over 26 million US dollar to the government from SDF. Namgay Dem, BBS News. The shortage of liquefied petroleum gas or LPG cylinders at the fuel depot in Gedu is not something new. According to the people living nearby, this has forced the people in Gedu, Bongo and nearby gewogs to travel to Phuentsholing to refill their LPG cylinders. Bongo is the biggest gewog in Chukha by size, and the villages are scattered. Like other residents, Tashi Penjo, the Tshogpa of Bongo Phasuma Chiwog, takes the 45-kilometer journey from his village to Gedu to get his LPG cylinders refilled. To his disappointment, he has to go back empty-handed most of the time. And this is the story of almost everyone in the gewog. ཀི་ལོ་མི་ཊར་45་དེ་ཅིག་འོང་། དེ་ད་རུང་ལམ་སོ་ཏྲ་ཡི་ལགས། It is difficult to come to Gedu very often, as the village is located 45 kilometers from Gedu, and also the road is rough. But when we come, we don't get it. I am not sure, but we feel a few individuals are taking more numbers of LPG cylinders. ང་བཅས་ཀྱིས་གེསི་ཀྱི་ཐོབ་ཚུགསཔ་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་ང་བཅས་ནཱ་ལས་ལུ་ང་བཅས་ག་རི་མེད་མི་འདི་ཚུ་མར་ལས་གླ་ཁར་ལེན། For us who don't have vehicles, we have to pay extra transportation charges for LPG cylinders. For example, from Ketokha, we have to pay 250 ngultrum till the depot and 250 ngultrum on the way back. Upon reaching the depot, we don't get LPG cylinders most of the time. And we don't have a place there where we can keep our cylinders, so we have to take them back again to the village. And when we again hear that new stocks have arrived, we go back immediately, but the time we reach the depot, stocks would have finished. རེ་མཇུག་བསྡུ་འབད་རུང་ཏེ་ཡར་ལྷོདཔ་ཅིག་གིས་ཚུགས་ཚུགས་མས་ལགས། ད་ལས་གློག་མེ་ལས་ཟུར་གྱི་ནང་ལུ་དེ་ལས་གེ་དུ་སློབ་གྲྭ་ཆེ་བ་ཏེ་ང་བཅས་ནཱ་སློབ་གྲྭ་ལྟེ་བ་ལེ་ཤ་ཡོད། དེ་བཟུམ་སྦེ་ང་བཅས་ཀྱི་ཕར་ད་ལས་ཀྱི་BPL་བཟོ་གྲྭ་འདི་ཚུ་ནཱ་ཡོད་པའི་འབདཝ་ད་ལུ་མི་རློབས་ཀྱི་གྱངས་ཁ་དེ་ཚུ་ཅིག་མང་སུ་ཅིག་སྦེ། དེ་འབདཝ་ད་མར་ལས་ཀྱི་ཐོབ་ལས་མི་བགོ་བཀྲམ་དེ་ཉུང་སུ་བཟུམ་སྦེ་འཕྲལ་སྐབས་འདི་ང་གིས་ཏེ་ཨ་ནི་སྦེ་མཇལ་དོ། ད་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་ཁོང་ར་གིས་ཏེ་འདི་ནང་ལུ་ཐད་ཀར་ཡོད་པའི་གི་ཏེ་འགོ་དཔོན་འདི་ཚུ་ས་ཅིག་གསུང་གྲོས་གནང་དགོཔ་བཟུམ་སྦེ་མཇལ་ཡི་ལགས། ད་ག་དེ་སྦེ་ཐོབ་ཚད་ཚུ་ཡར་བསྐྱལ་དགོ་པས་ན་མར་ཕབ་དགོ་པས་ན། དེ་འབདཝ་ད་ང་བཅས་རྒེད་འོག་དང་གཅིག་ཁར་ཏེ་འདི་སྐོར་ལས་ཁོང་གིས་ཏེ་བསྟུན་གྲོས་གནམ་མེད་ས་མེད་ཅིག་ཚོགས་ནི་མེད། ཏེ་ང་བཅས་ཀྱིས་ཞུ་བ་བརྒྱུད་དེ་འབད་རུང་ཁོང་གི་ཁ་ཐུག་ལས་ང་བཅས་ལུ་འདི་ལན་གསལ་གནམ་མེད་ས་མེད་ཅིག་ཕུལ་ནི་མིན་འདུག་ལགས། BBS tried to talk to the in charge of Druk Petroleum, the petroleum, oils and lubricants or POL supplier in Gedu, but the person was unavailable for comments. The issue is not limited to gas cylinders alone. People complain that fuel services are also not reliable at the depot. During the recent Meet the Press session, the Industry, Commerce and Employment Minister Namgyal Dorji said that the ministry is aware of such shortages prevalent in various places such as Lhamoizingkha Dungkhag, Trashicholing Dungkhag, Gedu and Tingtibi. ང་བཅས་ཀྱི་མར་སྒེར་གྱི་རུང་ཁོ་ར་གི་དང་འདོད་འདུག། ཁོ་ལུ་ང་བཅས་ཀྱིས་གནང་བ། Among them, as Lhamoizingkha is bustling with economic activities such as boulder export, the population there is peaking and the demand for fuel is increasing. However, Druk Petroleum is the only supplier there, so the ministry has given the approval to an additional private POL dealership. Secondly, we have also approved STCBL to start POL services in Lhamoizingkha. Moreover, the NLC has also decided to lease out the land. This will ease the shortage there. Similarly, for Gedu, Tingtibi and Tashicholing, Druk Petroleum is the only supplier. So if there are other applicants, the government is ready to give approval. དང་འདོད་ཡོད་མི་ཚུ་གིས་ཁོང་ར་གིས་ཞུ་བ་ཡོད་པ་ཅིན་ང་བཅས་གཞུང་གི་ཁ་ཐུག་ལས་གནང་བ་བྱིན་ཆོགཔ་ཨིན། The minister also said the government is also working on issues related to real-time gross settlement, the payment system used by fuel dealerships. He also said the government is also asking India to supply adequate POL products to Bhutan to meet rising demand. Moreover, the minister added that his ministry is investigating seepage problems that occurred in some fuel depots and will address them. For Kinley Dem in Chukha, this is Sonam Yuden for BBS News. The Isuzu pickup truck running on the BS6 engine model in the country seems to be giving the vehicle owners trouble due to issues with the engine. So far, 70 Isuzu BS6 model owners have complained about the vehicle engine giving troubles time and again. Attending to the complaints, the vehicle supplier also began replacing the engines of the Isuzu BS6 model. Customer complaints have continued since the 2022 debut of the Isuzu BS6 model. The complaints have mostly been regarding the vehicle's engine performance. According to the vehicle owners, the engine starts giving problem within the first year of purchase. ང་བཅས་ཀྱི་ཨ་ནི་BS6 Isuzu. It has not even been a year, and the first problem is the exhaust gas recirculation problem, and secondly, there is a back compression problem. EGR problem is okay because the vehicle can at least move, but with the back compression problem, we have to top up engine oil time and again. More than fuel, we have spent more on engine oil. Also, with the back compression problem, our vehicles face pulling problems. སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ང་བཅས་ལུ་ཨ་ནེ་སྦེ་བྱུང་དོ་ཟེར་ཞུ་ནི་ལགས། ཏེ་ནཱ་འོངམ་ད་ར་ཁོང་གིས་ཏེ་ཨི་ཇི་ཨར་གྱི་ཨི་ཤུ་ཨིན་ཟེར། ཨིན་ཇིན་གྱི་ཨི་ཇི་ཨར་ཨི་ཤུ་ཨིན། I've come here time and again to fix my vehicle's EGR issue. After some time, my vehicle's pulling has also been giving problems. Now, my engine and turbo both are not working. Isuzu has promised to replace all the engines for free within the warranty period. So I've come here today. But there are chances that these issues will come up again. ཁོང་ར་གིས་within warranty period ནང་ལུ་replacement འདི་ཚུ་ག་ར་ཕི་རི་ནང་འབད་ནི་ཟེར་སླབ་སྦེ་ནཱ་འབག་འོང་ཡི་ལགས། Close to 240 BS6 model Isuzu pickup truck have been sold so far in the country. Bhutan's Isuzu supplier, Bhutan Hyundai Motors, issued an office order for warranty repairs in February. The supplier based in Thimphu has also replaced the engine of four Isuzu BS6 models so far. Government norms, BS6 norms, we are fitting DPF filter in silencer muffler. But after 3 month or 4 month or maybe after 6 month, the DPF filter is choked by the carbon particle. And for that, we are presently facing some engine related problem like EGR valve choked, DPF blocking problem, and after that, some back compression in engine also we are facing. The service manager added that the same engine model running in other countries has not reported any such issues. To identify and address the issue, the Isuzu team in India, along with technical experts, will be coming to Bhutan this month. During the visit, the team is also expected to assess the diesel quality of Thimphu and check the engine of the BS6 Isuzu model as well. For Tsheyang Tsogyal, Karma Samten Wangda, BBS News. Sambiakha police in Haa have apprehended two men for alleged voluntary manslaughter, tampering of evidence, aiding and abetting, and failure to report a crime. Both of them are in their early 40s and were arrested on Thursday. According to sources, one of the suspects allegedly struck a 39-year-old man with an axe on ribs and legs during a heated argument. The man succumbed to his injuries. The other man allegedly destroyed the deceased's mobile phone and cleaned up the evidence of manslaughter at the scene. Sources said all three were under the influence of alcohol during the time of the incident. It happened earlier last month. The suspects were arrested following the post-mortem report and evidence indicating alleged manslaughter. The deceased and the two suspects are from Samtse and work as caretakers of different farms in Gakiling Gewog. Police are investigating the case. How safe are our data with the public institutions? Some of the most important public offices reported cases of theft and burglary recently. Concerns are growing among the public following burglary incidences at the Thimphu District Court and the Department of Civil Registration and Census Office in Thimphu. The Census Office was robbed of office equipment and documents. It was last Thursday when an unidentified man sneaked into the Department of Census and Civil Registrations Office and reportedly stole a laptop bag along with the laptop, a few documents and pen drives. After the news broke out in the public domain, people started questioning the security of important national data. Some who did not want to appear on camera say that tomorrow it could be a bigger crime that could put the entire national security at risk if proper security measures are not put in place on time. It is very concerning to hear about burglaries occurring in offices. Moreover, it is even more alarming to learn that very important offices are being burglarized. With burglary cases on the rise, it is crucial for police and relevant stakeholders to conduct thorough investigation. མདང་ཞག་ཁམས་ཅིག་ཁར་ང་བཅས་གཞུང་གི་ལས་ཁུངས་ཅིག་ནང་ལས། I recently heard that a laptop and USB drives were stolen from a government office. After hearing about such cases, I'm worried about the safety and security of our personal information. I am also concerned that burglaries at government offices may result in our personal information being hacked and stolen. གཞན་ལུ་མི་ཤི་འོང་ག་ཟེར་མནོ་བའི་གི་དོགས་པ་སྦོམ་ཡོད་ཟེར་ཞུ་ནི། The office that primarily caters to processing citizenship identity cards and collecting biometrics for the national digital identity maintains national census record, family tree, birth and death records, records which dates back to the early 1990s. The Department of Civil Registration and Census has proposed for security guards for the office premises. However, the Royal Civil Service Commission has yet to approve the request. Meanwhile, the Thimphu police have apprehended the suspect who broke into the census office yesterday evening. Police tracked down the suspect using CCTV footage and tip-off from informers. The man reportedly confessed for involvement in four burglary cases and a larceny case. According to the police, they have recovered almost all the stolen items, including the laptop, documents and USB drives stolen from the census office. The stolen items also include a few thousand of cash, sunglasses and mobile phones. Investigation on the case is ongoing. This is Tashi Dekar for BBS News. A recap of the headlines. His Holiness the Je Khenpo launches three Moenlam Chenmo books. Tourist arrival up by almost 100% in first quarter of 2024. And burglary and theft cases in public offices raise security concerns among public. In weather forecast from the National Centre for Hydrology and Meteorology, partly cloudy weather is expected over the country during the next 72 hours, with light rain at isolated places. Gusty wind is likely over the isolated parts of the country during the same period. That brings us to the end of today's news bulletin. To wind up the bulletin, we will leave you with visuals of the National Memorial Chotpö lit in blue to observe the World Autism Awareness Day, which is marked on the 2nd April every year. In the country, five organizations working for persons with disabilities lit the Memorial Chotpö in Thimphu blue to raise awareness and support individuals with autism. Here is the visual. The Bank of Bhutan informs that if you have previously added beneficiaries in mBoB using old BNB and T-Bank account numbers, you are kindly requested to delete those old beneficiaries and add new ones using the updated account numbers. BNB and T-Bank have recently upgraded their systems and shortened their account numbers. They apologize for any inconvenience this may cause. The BOB solicits your trust and cooperation. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. Attend Emaho Wellness Center's yoga workshop in Pelri Thang Gewog, Gelephu from 4th April to 11th. Sessions are led by certified yoga masters from mornings 6 a.m. to 7 a.m., evenings 5:30 p.m. to 6:30 p.m. Experience other programs such as mindfulness meditation classes, spa and herbal healing massage. For details, visit emahowellness.com or find them on Facebook at Emaho Wellness. Contact via WhatsApp or phone at 17953357, 17999924 or 77619720. Join them in embracing wellness. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL Corporate Office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyess@education.gov.bt during office hours. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life. as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Ki Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Nga Lu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021-2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it isn't because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors lah, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know lah, because it is very much integral part of every individual. We all have to get, we all grow up, we change, our bodies change, we get married, we have children, no lah. So then this is something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part lah. So therefore, I think we all need to know what is it lah. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing lah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, no lah. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah. Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything lah. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you're just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skills Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is a mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ, of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise the issue is the issue and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like Renew doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network because each agencies, we all have our own strength la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, and we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, these, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about. It's about, again, the delivery, how you deliver the, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So I cannot say, because of course the study has not been done. That's why I think we really need to do a study lah, a research as to the main cause of, you know, our young people getting into this kind of a, you know, a problem. So I think a research needs to be done lah. That's what I think we are actually want to go for it lah. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had lah, in ReNEW we have had so many cases lah, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they, even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "After, as soon as I give birth, I want to give it on adoption." And then there are a lot of many people lah, couples who want to adopt children. Now the problem is again, in order to, as far as I know, as according to my knowledge, okay lah, that if we have to now give this baby for an adoption, now that adoption procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases lah. So there are so many children who are waiting to be adopted, but then the father is nowhere. So father becomes very important, meba lah. So that's why I think there's something that we really need to do, so no, mela. So we need to do a lot in these cases. Is there a huge number of baby waiting on a list? I'm sure hospitals have, lo, we also have now down in the shelter. But then the apa ri minta tang apa chu gai la tamo la, we're looking for apa. Because then apa has to sign also, meba. Yes, we are ready to do things la be. Yes. So there are so many things that we need to work in me, because the baby is voiceless, baby cannot speak, baby doesn't know what's happening, tamo la. Right. So then that's where, so there are a lot of issues like this lah. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah, because then it's through BBS we'll be able to reach out to even wider mo la, ང་བཅས་ཀྱི་wider, I mean, like, mass, the people. So that's way, I think we've been doing it la. So we've been doing, we've been doing a lot of awareness trainings, packages. We're engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the JDR nang lu. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services nang lu. Out of 1,135, okay la, 74.8% were all female and 23.23 are male and 0.88 by the transgenders la. So you can imagine the, you know, imagine who is going to get that services la. So since we are running out of time, Doctor, any last message you want to pass on to our viewers? Last la. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made la framework where this is in a curriculum or method nang lu, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here, to please kindly accept and then to embrace it, and let's move forward la. Right, right, happy, Doctor. Like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Here are a few tips to help you take care of your mental health. Number one, talk to someone you trust. Talking to someone you trust whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the news with me, Pupkam. In the headlines. His Holiness the Je Khenpo launches three Moenlam Chenmo books. Tourist arrival up by almost 100% in first quarter of 2024. And burglary and theft cases in public offices raise security concerns among public. His Holiness the Je Khenpo launched three Moenlam Chenmo books of Samtse, Dagana and Tsirang districts in Lhuentse today. The books were launched at the ongoing oral transmission on the treasure teachings of Terton Sangye Lingpa at Autsho. The books have been published by the Translation Office of His Holiness the Je Khenpo in collaboration with the administrations of the three districts. As the country aims to double its gross domestic product by 2029, the Ministry of Agriculture and Livestock is looking to contribute 50 billion ngultrum to the economy in the next 5 years. Minister Yonden Phuntsho shared this during a recent Meet the Press session. The government's plans include promoting commercial farming, increasing farmers' income, and utilizing high-tech farming methods, among other initiatives, to achieve the target. Latest figures from the central bank show the country's GDP at almost 230 billion ngultrum. Between 2013 and 2022, the agriculture sector's contribution to GDP, according to figures from the Asian Development Bank, has averaged around 12%, equating to about 20 billion ngultrum of the current GDP. To increase the agriculture sector's contribution to the economy, the Ministry of Agriculture and Livestock plans to promote high-tech farming ventures in the 13th Five-Year Plan. དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི། In the past, we have primarily practiced subsistence farming. Now our focus will shift to large-scale commercial farming, with interventions in joint farming. State-owned organizations such as the Farm Machinery Corporation, in collaboration with youths, especially Desuups, will undertake high-tech commercial farming. ཕཱར་མིང་འདི་ཚུ་ཀོ་མར་ཤཱལ་ཕཱར་མིང་འདི་ཚུ་འབད་ནི་གི། The minister added that the focus is also on promoting market-driven farming practices and initiating collaboration between the Farm Machinery Corporation, the private sector, and youths. ཧའི་ཊེཀ་ཕཱརམ་ནང་ལུ་ང་བཅས། The FMCL possesses experience and machinery for farming, so the government will be initiating a joint venture. Rather than conducting trial projects with machinery, we will utilize technologies that have proven successful. For instance, greenhouses have yielded positive results. Past experiences have shown that government-initiated projects involving private parties or others midway have hindered the success of projects. Therefore, for high-tech farming, we will involve all parties from the onset. ལེགས་ཤོམ་སྦེ་ར་འགོ་བཙུགས། The ministry will focus on high-value agricultural and livestock commodities meant for export and the domestic market in the 13th Five-Year Plan. Efforts will also be made to link schools, institutions, monasteries, and hospitals with high-tech farming ventures. According to the Royal Monetary Authority's 2023 annual report, the agriculture sector accounts for almost 45% of the country's total labor force. Kinzang Lhaden for BBS News. When the construction of Damdum Industrial Park in Samtse started in 2016, businessmen and people in the district anticipated profits and economic development. 8 years on, the industrial park has not seen much progress. Several constructions have been stalled. The Ministry of Industry, Commerce and Employment has also cancelled the leases of 70 promoters so far. The industrial park, which spans across some 350 acres of land, just has a textile unit, a furniture house, disinfectant phenol manufacturer, a pan masala manufacturer, and a coffee production house. Only these industries are fully operational. A significant portion of the industrial area remains vacant and is slowly overgrown with vegetation. Several construction projects in the area have stalled, leaving them idle and incomplete. People say the progress in the industrial area has been slow. Dhamdum Industrial Park चाहिँ अब खोलेर पनि The absence of easy access to credit facilities in the country is a major reason why many promoters are not showing interest in the Dhamdum Industrial Park. ब्याङ्कमा गयो भने मोर्गेज चाहिन्छ। अहिले रिसेन्टको सिनेरियोमा चाहिँ Many promoters are discouraged due to the recent increase in land taxes. Those who were initially enthusiastic about their projects are now uncertain about their businesses. Additionally, the unavailability of loans from financial institutions has hindered many promoters from starting their projects as planned. छैन। लोनहरू, वान्स गभर्मेन्टको लोनहरू। The Department of Industry cancelled leases for 70 promoters. The Minister for Industry, Commerce and Employment said the promoters failed to start their projects. He said the ministry cancelled the lease to invite new promoters to invest and start new industries. ད་རེས་གཞུང་གིས་ནི་འགོ་བཙུགསཔ་ཅིག། Upon taking charge, the new government has asked the relevant departments regarding the park's slow progress. The Prime Minister is aware of the situation. I have plans to visit Samtse and conduct a review and assess the situation firsthand. འགྱོ་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི། Meanwhile, out of the four industries relocated from the Jigmeling Industrial Park in Sarpang to Dhamdum Industrial Park, only one has begun construction. Construction of the industrial park is worth 300 million ngultrum. With additional information from Pasang Dorji, this is Samten Dolkar, BBS News. Going by the figures from the Department of Tourism, the tourism sector is finally witnessing the much-awaited surge in arrivals. Tourist arrival for the first quarter of this year increased by almost 100% compared to the same period last year. Over 25,000 tourists visited Bhutan in the last 3 months. According to the Department of Tourism, 50% waiver of the Sustainable Development Fee since last year has made Bhutan more affordable for tourists and is an important factor for the rise in tourist number, among other reasons. With close to 15,000 tourist arrivals, March month received the highest number of tourists this year. This includes 2,500 tourists that visited the country during the 4-day Paro Tshechu. Officials with the tourism department said that this is a good sign that the tourism sector is reviving in the country. There's been a substantial increase in awareness among guests and travel agents, thanks to a lot of promotional efforts and media coverage. And these efforts are really starting to gain traction. Bhutan is not a short-lead destination, so people always book their trips many months in advance. She added that Bhutan being listed as one of the top destinations to visit in 2024 in many of the world's top publications has also helped raise the country's profile among tourists. She said that the main factor, nonetheless, is the 50% SDF waiver. The SDF was reduced from 200 US dollar per night per person to 100 US dollar per night per person from September last year. While the total booking for this year's spring is not available, the Department of Tourism generated a total revenue of 9 million US dollar, which is equivalent to 750 million ngultrum in the past three months. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollar for the government. In 2018, the country received more than 300,000 tourists and generated a revenue of over 26 million US dollar to the government from SDF. Namgay Dem, BBS News. The shortage of liquefied petroleum gas or LPG cylinders at the fuel depot in Gedu is not something new. According to the people living nearby, this has forced the people in Gedu, Bongo and nearby gewogs to travel to Phuentsholing to refill their LPG cylinders. Bongo is the biggest gewog in Chukha by size, and the villages are scattered. Like other residents, Tashi Penjo, the Tshogpa of Bongo Phasuma Chiwog, takes the 45-kilometer journey from his village to Gedu to get his LPG cylinders refilled. To his disappointment, he has to go back empty-handed most of the time. And this is the story of almost everyone in the gewog. ཀི་ལོ་མི་ཊར་45་དེ་ཅིག་འོང་། དེ་ད་རུང་ལམ་བཟོ་གྲྭ་ཡི་ལགས། ཨ་ནི། It is difficult to come to Gedu very often, as the village is located 45 kilometers from Gedu, and also the road is rough. But when we come, we don't get it. I am not sure, but we feel a few individuals are taking more numbers of LPG cylinders. ང་བཅས་ཀྱིས་གེསི་ཀྱི་ཐོབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་ང་བཅས་ནཱ་ལས་ལུ་ང་བཅས་ག་རི་མེད་མི་འདི་ཚུ་མར་ལས་གླ་ཁར་ལེན། For us who don't have vehicles, we have to pay extra transportation charges for LPG cylinders. For example, from Ketokha, we have to pay 250 ngultrum till the depot and 250 ngultrum on the way back. Upon reaching the depot, we don't get LPG cylinders most of the time. And we don't have a place there where we can keep our cylinders, so we have to take them back again to the village. And when we again hear that new stocks have arrived, we go back immediately, but the time we reach the depot, stocks would have finished. མཇུག་བསྡུ་འབད་རུང་ཡར་ལྷོདཔ་ཅིག་གེསི་རྫོགས་སོང་མས་ལགས། ད་ལས་གློག་མེ་ལས་ཟུར་གྱི་ནང་ལུ་དེ་ལས་གེ་དུ་སློབ་གྲྭ་ཆེ་བ་ཏེ་ང་བཅས་ནཱ་སློབ་གྲྭ་ལྟེ་བ་ལེ་ཤ་ཡོད། དེ་བཟུམ་སྦེ་ང་བཅས་ཀྱི་ཕར་ད་ལས་ཀྱི་བི་པི་ཨེལ་བཟོ་གྲྭ་འདི་ཚུ་ནཱ་ཡོད་པའི་འབདཝ་ད་ལུ་མི་རློབས་ཀྱི་གྱངས་ཁ་ཏེ་སོ་ཅིག་མང་སུ་ཅིག་སྦེ། དེ་འབདཝ་ད་མར་ལས་ཀྱི་ཐོབ་ལས་མི་བགོ་བཀྲམ་འདི་ཉུང་སུ་བཟུམ་སྦེ་འཕྲལ་སྐབས་འདི་ང་གིས་ཏེ་ཨ་ནེ་སྦེ་མཇལ་དོ། ད་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་ཁོང་ར་གིས་ཏེ་འདི་ནང་ལུ་ཐད་ཀར་ཡོད་པའི་གི་ཏེ་འགོ་དཔོན་འདི་ཚུ་ས་ཅིག་གསུང་གྲོས་གནང་དགོཔ་བཟུམ་སྦེ་མཇལ་ཡི་ལགས། ད་ག་དེ་སྦེ་ཐོབ་ཚད་ཚུ་ཡར་བསྐྱལ་དགོ་པས་ན་མར་ཕབ་དགོ་པས་ན། དེ་འབདཝ་ད་ང་བཅས་རྒེད་འོག་དང་གཅིག་ཁར་ཏེ་དེའི་སྐོར་ལས་ཁོང་གིས་ཏེ་བསྟུན་གྲོས་གནམ་མེད་ས་མེད་ཅིག་ཚོགས་ནི་མེད། ཏེ་ང་བཅས་ཀྱིས་ཞུ་བ་བརྒྱུད་དེ་འབད་རུང་ཁོང་གི་ཁ་ཐུག་ལས་ང་བཅས་ལུ་འདི་ལན་གསལ་གནམ་མེད་ས་མེད་ཅིག་ཕུལ་ནི་མིན་འདུག་ལགས། BBS tried to talk to the in charge of Druk Petroleum, the petroleum, oils and lubricants or POL supplier in Gedu, but the person was unavailable for comments. The issue is not limited to gas cylinders alone. People complain that fuel services are also not reliable at the depot. During the recent Meet the Press session, the Industry, Commerce and Employment Minister Namgyal Dorji said that the ministry is aware of such shortages prevalent in various places such as Lhamuyzingkha Dungkhag, Trashicholing Dungkhag, Gedu and Tingtibi. ང་བཅས་ཀྱི་མར་སྒེར་གྱི་རུང་ཁོ་ར་གི་དང་འདོད་འདུག། ཁོ་ལུ་ང་བཅས་ཀྱིས་གནང་བ། Among them, as Lhamuyzingkha is bustling with economic activities such as boulder export, the population there is peaking and the demand for fuel is increasing. However, Druk Petroleum is the only supplier there, so the ministry has given the approval to an additional private POL dealership. Secondly, we have also approved STCBL to start POL services in Lhamuyzingkha. Moreover, the NLC has also decided to lease out the land. This will ease the shortage there, Similarly, for Gedu, Tingtibi and Tashichhoeling, Druk Petroleum is the only supplier. So if there are other applicants, the government is ready to give approval. དང་འདོད་ཡོད་མི་ཚུ་གིས་ཁོང་ར་གིས་ཞུ་བ་ཡོད་པ་ཅིན་ང་བཅས་གཞུང་གི་ཁ་ཐུག་ལས་གནང་བ་བྱིན་ཆོགཔ་ཨིན། The minister also said the government is also working on issues related to real-time gross settlement, the payment system used by fuel dealerships. He also said the government is also asking India to supply adequate POL products to Bhutan to meet rising demand. Moreover, the minister added that his ministry is investigating seepage problems that occurred in some fuel depots and will address them. For Kinley Dema in Chukha, this is Sonam Yuden for BBS News. The Isuzu pickup truck running on the BS6 engine model in the country seems to be giving the vehicle owners trouble due to issues with the engine. So far, 70 Isuzu BS6 model owners have complained about the vehicle engine giving troubles time and again. Attending to the complaints, the vehicle supplier also began replacing the engines of the Isuzu BS6 model. Customer complaints have continued since the 2022 debut of the Isuzu BS6 model. The complaints have mostly been regarding the vehicle's engine performance. According to the vehicle owners, the engine starts giving problem within the first year of purchase. ང་བཅས་ཀྱི་ཨ་ནི་BS6 Isuzu. It has not even been a year, and the first problem is the exhaust gas recirculation problem, and secondly, there is a back compression problem. EGR problem is okay because the vehicle can at least move, but with the back compression problem, we have to top up engine oil time and again. More than fuel, we have spent more on engine oil. Also, with the back compression problem, our vehicles face pulling problems. སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ང་བཅས་ལུ་ཨ་ནེ་སྦེ་བྱུང་དོ་ཟེར་ཞུ་ནི་ལགས། ཏེ་ནཱ་འོངམ་ད་ར་ཁོང་གིས་ཏེ་EGR གི་ཨི་ཤུ་ཨིན་ཟེར། ཨིན་ཇིན་གྱི་EGR ཨི་ཤུ་ཨིན། I've come here time and again to fix my vehicle's EGR issue. After some time, my vehicle's pulling has also been giving problems. Now, my engine and turbo both are not working. Isuzu has promised to replace all the engines for free within the warranty period. So I've come here today. But there are chances that these issues will come up again. ཁོང་ར་གིས་within warranty period ནང་ལུ་replacement འདི་ཚུ་ག་ར་free ནང་འབད་ནི་ཟེར་སླབ་སྦེ་ནཱ་འབག་འོང་ཡི་ལགས། Close to 240 BS6 model Isuzu pickup truck have been sold so far in the country. Bhutan's Isuzu supplier, Bhutan Hyundai Motors, issued an office order for warranty repairs in February. The supplier based in Thimphu has also replaced the engine of four Isuzu BS6 models so far. Government norms, BS6 norms, we are fitting DPF filter in silencer muffler. But after 3 month or 4 month or maybe after 6 month, the DPF filter is choked by the carbon particle. And for that, we are presently facing some engine related problem like EGR valve choked, DPF blocking problem, and after that, some back compression in engine also we are facing. The service manager added that the same engine model running in other countries has not reported any such issues. To identify and address the issue, the Isuzu team in India, along with technical experts, will be coming to Bhutan this month. During the visit, the team is also expected to assess the diesel quality of Thimphu and check the engine of the BS6 Isuzu model as well. For Tsheyang Tshogyel, Karma Samten Wangda, BBS News. Sambekha police in Haa have apprehended two men for alleged voluntary manslaughter, tampering of evidence, aiding and abetting, and failure to report a crime. Both of them are in their early 40s and were arrested on Thursday. According to sources, one of the suspects allegedly struck a 39-year-old man with an axe on ribs and legs during a heated argument. The man succumbed to his injuries. The other man allegedly destroyed the deceased's mobile phone and cleaned up the evidence of manslaughter at the scene. Sources said all three were under the influence of alcohol during the time of the incident. It happened earlier last month. The suspects were arrested following the post-mortem report and evidence indicating alleged manslaughter. The deceased and the two suspects are from Samtse and work as caretakers of different farms in Gakiling Gewog. Police are investigating the case. How safe are our data with the public institutions? Some of the most important public offices reported cases of theft and burglary recently. Concerns are growing among the public following burglary incidences at the Thimphu District Court and the Department of Civil Registration and Census Office in Thimphu. The Census Office was robbed of office equipment and documents. It was last Thursday when an unidentified man sneaked into the Department of Census and Civil Registrations office and reportedly stole a laptop bag along with the laptop, a few documents and pen drives. After the news broke out in the public domain, people started questioning the security of important national data. Some who did not want to appear on camera say that tomorrow it could be a bigger crime that could put the entire national security at risk if proper security measures are not put in place on time. ཡིག་ཚང་ནང་ལས་ཕར་ཨརཝ་ཤོར་ཅི་ཟེརཝ་ད་འདི་གནམ་མེད་ས་མེད། It is very concerning to hear about burglaries occurring in offices. Moreover, it is even more alarming to learn that very important offices are being burglarized. With burglary cases on the rise, it is crucial for police and relevant stakeholders to conduct thorough investigation. ལེགས་ཤོམ་སྦེ་ཞིབ་དཔྱད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། མདང་ཞག་ཁམས་ཅིག་ཁར་ང་བཅས་གཞུང་གི་ལས་ཁུངས་ཅིག་ནང་ལས། I recently heard that a laptop and USB drives were stolen from a government office. After hearing about such cases, I'm worried about the safety and security of our personal information. I am also concerned that burglaries at government offices may result in our personal information being hacked and stolen. གཞན་ལུ་མི་ཤི་འོང་ག་ཟེར་མནོ་བའི་གི་དོགས་པ་སྦོམ་ཡོད་ཟེར་ཞུ་ནི། The office that primarily caters to processing citizenship identity cards and collecting biometrics for the national digital identity maintains national census record, family tree, birth and death records, records which dates back to the early 1990s. The Department of Civil Registration and Census has proposed for security guards for the office premises. However, the Royal Civil Service Commission has yet to approve the request. Meanwhile, the Thimphu police have apprehended the suspect who broke into the census office yesterday evening. Police tracked down the suspect using CCTV footage and tip-off from informers. The man reportedly confessed for involvement in four burglary cases and a larceny case. According to the police, they have recovered almost all the stolen items, including the laptop, documents and USB drives stolen from the census office. The stolen items also include a few thousand of cash, sunglasses and mobile phones. Investigation on the case is ongoing. This is Tashi Dekar for BBS News. A recap of the headlines. His Holiness the Je Khenpo launches three Moenlam Chenmo books. Tourist arrival up by almost 100% in first quarter of 2024. And burglary and theft cases in public offices raise security concerns among public. In weather forecast from the National Centre for Hydrology and Meteorology, partly cloudy weather is expected over the country during the next 72 hours, with light rain at isolated places. Gusty wind is likely over the isolated parts of the country during the same period. That brings us to the end of today's news bulletin. To wind up the bulletin, we will leave you with visuals of the National Memorial Chöd lit in blue to observe the World Autism Awareness Day, which is marked on the 2nd April every year. In the country, five organizations working for persons with disabilities lit the Memorial Chöd in Thimphu blue to raise awareness and support individuals with autism. Here is the visual. The Bank of Bhutan informs that if you have previously added beneficiaries in mBoB using old BNB and T-Bank account numbers, you are kindly requested to delete those old beneficiaries and add new ones using the updated account numbers. BNB and T-Bank have recently upgraded their systems and shortened their account numbers. They apologize for any inconvenience this may cause. The BOB solicits your trust and cooperation. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. Attend Emaho Wellness Center's yoga workshop in Pelri Thang Gewog, Gelephu from 4th April to 11th. Sessions are led by certified yoga masters from mornings 6 a.m. to 7 a.m., evenings 5:30 p.m. to 6:30 p.m. Experience other programs such as mindfulness meditation classes, spa and herbal healing massage. For details, visit emahowellness.com or find them on Facebook at Emaho Wellness. Contact via WhatsApp or phone at 17953357, 17999924 or 77619720. Join them in embracing wellness. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL Corporate Office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyess@education.gov.bt during office hours. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors lah, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know lah, because it is very much integral part of every individual. We all have to get, we all grow up, we change, our bodies change, we get married, we have children, no lah. So then these are something that everybody needs to know. Like, it's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part lah. So therefore, I think we all need to know what is it lah. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, Meva. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, no lah. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah. Your body starts changing, your hormones start changing, and then you get to see so many things around you through movies, or from the books, from the people around you, talking and all, doing things. So they get to learn everything lah. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ, of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah. Everywhere it has. And then, of course, the study says that usually this unintended pregnancies, teenage pregnancies, a lot happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72, two thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I think, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. And we have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens lah. As far as, what you call, social is concerned, you are not accepted in the community. Most lah. And then you don't have that self-esteem is very low. And then from the health point of view, you look at it, fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end lah. And if you talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it lah? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this lah. don't talk low. If you talk about the sexuality in the school, children, we are encouraging children to, you know, to talk about, it is about, again, the delivery, how you deliver the ལགས། So that's the thing ལགས། Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So I cannot say, because of course the study has not been done. That's why I think we really need to do a study, a research as to the main cause of, you know, our young people getting into this kind of a, you know, a problem. So I think a research needs to be done ལགས. That's what I think we are actually want to go for it ལགས. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had ལགས, in Renew, we have had so many cases ལགས, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they, even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "As soon as I give birth, I want to give it on adoption." ཟེར་སླབ་མས་པ། And then there are a lot of many people ལགས, couples who want to adopt children. And the problem is again, in order to, as far as I know, as according to my knowledge, okay ལགས, that if we have to now give this baby for an adoption, now that adoption གི procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases ལགས. So there are so many children who are waiting to be adopted, but then the father is nowhere. So father becomes very important མས་པ་ལགས. So that's why I think there's something that we really need to do ཟེར་མནོཝ་མས་ལགས. So we need to do a lot in these cases. Is there a huge number of baby waiting on a list? I'm sure hospitals have ལགས. We also have now down in the shelter. But then the ཨ་པ་ར་མིན་ད་ང་ཨ་པ་འཚོལ་དགོ་ཨིན་ལགས་ད་སྨོ་ལགས. We're looking for ཨ་པ. Because then ཨ་པ has to sign also མས་པ. Yes, we are ready to do things ལགས་པས. Yes. So there are so many things that we need to work in May, because the baby is voiceless. Baby cannot speak. Baby doesn't know what's happening. Right. སྨོ་ལགས. Right. So then that's where, Right. So there are a lot of issues like this ལགས. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah, because then it's through BBS we were able to reach out to even wider more lah. ང་བཅས་ཀྱི་wider, I mean, like, mass people. So that's why at the end we've been doing it lah. So we've been doing a lot of awareness trainings packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students in colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mode. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made framework where this is in a curriculum or method ནང་ལས, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it, and let's move forward ལགས. Right, no, happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Thank you.